བཟང་པོ། ད་ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་འགོ་འདྲེན་འཐབ་སྟེ་སྦེ་ཏེ་འདི་ལུ་བཙག་འཐུ་ལྷན་ཚོགས་ཀྱིས་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་ནངས་པ་ལུ་ཏེ་ཕུལ་ནི་འགོ་བཙུགསཔ་ཨིན་ཞུ་གེ་ལགས། ད་ད་རིས་ཀྱི་ད་ལྟོ་གི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་བཀྲིས་སྒང་རྫོང་ཁག་འོག་གི་ཏེ་ཁྲིམས་ཤིང་རྐང་པ་ར་གི་འདེམས་ཁོངས་ཀྱི་ནང་ལས་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་སྦེ་ཏེ་རྒྱང་བསྒྲགས་ཞུ་དོ་ཞུ་གེ། དེ་འབདཝ་ལས་བརྟེན་ཏེ་སྦེ་ད་དང་པ་ར་ནཱ་ལས་རིམ་ནང་ལུ་ཏེ་བྱོན་གནང་མི་ཚུ་ནཱ་རྫོང་ཁག་གི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་འོགམ་ཏེ་དྲུང་པ་གིས་གཙོས་པའི་གི་གཞན་གྱི་ང་བཅས་ནཱ་ཁྲིམས་སྲུང་གི་ཁ་ཐུག་ལས་ཏེ་ཆབ་འོག་གི་འགོ་དཔོན་དང་དེ་ལས་ཁྲིམས་སྲུང་གི་འགོ་དཔོན་གཞན་དང་ཏེ་གཞན་ཡང་ཏེ་ཚོགས་པ་གི་རྒྱབ་སྐྱོར་གནང་མི་དང་དེ་ལས་ཚོགས་པ་ནང་ལུ་ཏེ་ཕྱག་ལཱ་མཛད་མི་དེ་ལས་མི་སེར་ཡོངས་དེ་ལས་དེ་བཟུམ་སྦེ་ར་བཙག་འཐུ་གི་འབྲེལ་ཡོད་བརྒྱུད་དེ་སྦེ་བྱོན་མི་ལེ་ཤ་འདུག། ག་ར་ལུ་ནཱ་ལུ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། བྱོན་པ་ལེགས་སོ་ཞུ་ནི། དེ་བཟུམ་སྦེ་ར་ཏེ་ད་ང་བཅས་ཀྱི་ལས་རིམ་འདི་རྒྱང་བསྒྲགས་ཀྱི་ཐོག་ལས་ཕུལ་དོ། རྒྱང་མཐོང་གི་ཐོག་ལས་ཕུལ་དོ། དེ་འབདཝ་ལས་བརྟེན་ཏེ་སྦེ་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ག་ར་ལུ་ང་བཅས་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཞུ་གེ་ལགས། ད་ལས་རིམ་ཕུལ་ས་འདི་འབད་བ་ཅིན་ནཱ་ཁྲིམས་ཤིང་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལས་སྦེ་ཏེ་དེ་སྦེ་ཕུལ་དོ་ཞུ་ནི། ད་ཁྲིམས་ཤིང་སློབ་གྲྭ་ལྟེ་བའི་གི་སྤྱི་དོན་ཁང་འདི་ནང་ལས་སྦེ་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནཱ་ཁོང་ར་སྲིད་ཚོགས་བཞི་གི་ངོ་ཚབ་ཚུ་གི་བར་ན་ལུ་ད་འགོ་འདྲེན་འཐབ་སྟེ་སྦེ་དེ་སྦེ་ཕུལ་དོ་ཞུ་གེ་ལགས། ད་སྒྲིག་གཞི་དང་ལམ་ལུགས་ལུགས་སྲོལ་ག་ནི་མི་ཞུ། ག་ར་གིས་མཁྱེན་ས་དང་གཟིགས་ས་ཨིན། ལོག་ཅི་ལོག་ཞུ་བ་ཅིན་ཐུགས་སུན་འོང་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཕྲང་ཕྲང་ངང་ནཱ་ལས་རིམ་གུ་འགྱོ་ནི། ད་དེ་འབདཝ་ད་ལུ་དང་པ་ར་ང་རའི་ཁ་ཐུག་ལས་ཁོང་ར་སྲིད་ཚོགས་བཞི་གི་ཏེ་ངོ་ཚབ་བཞི་གི་ངོ་སྤྲོད་ཕུལ་དགོཔ་འབདཝ་ཨིན་ལགས། ཏེ་ངོ་སྤྲོད་འདི་ང་རའི་ཁ་ཐུག་ལས་ཕུལ་ནི། ཏེ་ནཱ་བཞུགས་སའི་ས་གོ་འདི་ཁོང་ར་གདམ་ཁ་ཕུལ་ཏེ་སྦེ་གོ་རིམ་བཞིན་དུ་སྦེ་ར་ཏེ་བཞུགས་བཅུག་སྟེ་ཡོད། ད་དང་པ་ར་ས་གོ་དང་པ་འདི་ནང་ལུ་ཏེ་མི་སེར་དམངས་གཙོ་ཚོགས་པའི་ངོ་ཚབ་ཨིན། ངོ་ཚབ་རྡོ་རྗེ་ཆོས་སྒྲོན། ཏེ་ཤེས་ཚད་འབད་བ་ཅིན་མི་མང་བདག་སྐྱོང་གི་ནང་ལུ་གཙུག་ལག་གི་ཤེས་ཚད། དེ་ལས་ཉམས་མྱོང་འདི་ཏེ་ད་ལྷན་རྒྱས་གཞུང་ཚོགས་ཀྱི་བློན་པོ་སྦེ་ཕྱག་ཞུ་དོ་ཞུ་གེ་ལགས། དེ་ལས་ས་གོ་གཉིས་པ་ནང་ལུ་འབད་བ་ཅིན་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་སངས་རྒྱས་བསྟན་འཛིན། ཁོ་རའི་གི་ཤེས་ཚད་འབད་བ་ཅིན་ཏེ་མི་མང་གསོ་བའི་གི་ཚན་རིག་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་གསོ་བའི་འགོ་དཔོན་འོགམ་སྦེ་ཏེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ས་གོ་གསུམ་པ་ནང་ལུ་འབད་བ་ཅིན་འབྲུག་ཕུན་སུམ་ཚོགས་པ་ཏེ་ངོ་ཚབ་འདི་འབད་བ་ཅིན་སྤྱན་སྔ་ཚེ་རིང་། སྤྱན་སྔ་ཚེ་རིང་ལགས། ཁོ་རའི་གི་མཚན་འདི་སྤྱན་སྔ་ཚེ་རིང་། དེ་ལས་ཤེས་ཚད་འབད་བ་ཅིན་ཏེ་སྒོ་ནོར་སྨན་བཅོས་ཀྱི་ནང་ལུ་གཙུག་ལག་འོག་མའི་གི་ཤེས་ཚད་འདུག་ཞུ་གེ་ལགས། གཙུག་ལག་གོང་མའི་གི་ཤེས་ཚད་དགོངསམ་མ་ཁྲེལ། དེ་ལས་དེ་བཟུམ་སྦེ་ཉམས་མྱོང་འབད་བ་ཅིན་ཏེ་རྒྱལ་ཡོངས་ས་ཁ་མཐོ་ས་དང་དེ་ལས་ཞིབ་འཚོལ་ལྟེ་བའི་གི་ནང་ལུ་ཏེ་ལས་རིམ་མདོ་ཆེན་སྦེ་ཏེ་ཕྱག་ཞུ་ནུག་ཞུ་གེ། དེ་ལས་མཇུག་ར་ཏེ་ད་ས་གོ་བཞི་པ་ནང་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨོ་རྒྱན་རྡོ་རྗེ། ཏེ་ཤེས་ཚད་འབད་བ་ཅིན་མི་མང་སྲིད་བྱུས་ཀྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ཏེ་ཕྱི་འབྲེལ་དོན་གཅོད་འགོ་དཔོན་སྦེ་ཏེ་ཕྱི་འབྲེལ་ལྷན་ཁག་ནང་ལུ་ཕྱག་ཞུ་ནུག་ཞུ་གེ་ལགས། ད་ཁོང་ར་ངོ་ཚབ་བཞི་གི་ངོ་སྤྲོད་ང་ར་གིས་ཁོང་ར་གིས་གནང་སྟེ་ཡོད་མི་འདི་ཏེ་ནཱ་ལུ་ཞུ་མི་འདི་དེམ་ཅིག་ཞུ་ནི་ལགས། ད་ང་བཅས་ཀྱིས་ནཱ་མར་ལུ་ད་ཁོང་ར་ངོ་ཚབ་འདི་ཚུ་གི་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་རེ་ཕུལ་ནི་གི་གོ་སྐབས་ཡོད། ད་ང་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་སྐར་མ་གསུམ་གྱི་གོ་སྐབས་ལགས། ལགས། བཀའ་དྲིན་ཆེ་ལགས། ད་རེས་ང་བཅས་ཁྲིམས་ཤིང་རྐང་པར་འདེམས་ཁོངས་འགྲན་བསྡུར་གྱི་ལས་རིམ་ནང་ལུ་ཏེ་ནཱ་ལུ་མགྱོནམ་སྦེ་བྱོན་གནང་མི་དང་པ་ར་རྐང་པར་དང་ཁྲིམས་ཤིང་གི་མི་སེར་དེ་ལས་སྐུ་མགྲོན་ཡོངས་དེ་མ་ཚད་ང་བཅས་རྒྱང་མཐོང་ནང་གཟིགས་མི་སྐུ་མགྲོན་ཡོངས་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་དང་ཏེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་འདི་ཏེ་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱིས་ལོ་ལྔ་གི་རིང་ལུ་ཏེ་གཞུང་སྐྱོང་ནི་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་མི་སེར་གྱིས་ང་བཅས་ལུ་རྒྱབ་སྐྱོར་གནངམ་མ་ཚད་ཏེ་ཁྲིམས་ཤིང་དང་རྐང་པར་མི་སེར་གྱིས་ཏེ་ང་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་གིས་ཁྱེད་ར་མི་སེར་འདི་ཚུ་གི་འཐུས་མི་སྦེ་ང་གིས་ཕྱག་ཞུ་ཡི། ཏེ་དེ་མ་ཚད་ང་གིས་གཞུང་སྐྱོང་ནང་ལུ་ལྷན་རྒྱས་ཞབས་ཏོག་ལྷན་ཁག་གི་ཞབས་ཏོག་ལྷན་ཁག་ནང་ལུ་ཏེ་ང་གིས་གཞུང་སྐྱོང་ནང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་ད་ལྟ་བ་འདི་ད་གཙོ་བོ་ར་ང་བཅས་ར་དབང་ཚད་ཕྱིར་སྤེལ། ཏེ་དབང་ཚད་ཕྱིར་སྤེལ་འདི་གནམ་མེད་ས་མེད་ཁག་ཆེ་དྲགས་སྦེ་ཏེ་ང་བཅས་ཀྱིས་གཟིགསཔ་མས་ཟེར་ཞུ་ནི་ལགས། མཐོངམ་མས་ཟེར་ཞུ་ནི་ལགས། ཏེ་དབང་ཚད་ཕྱིར་སྤེལ་སྒྲིང་སྒྲིང་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་འགྱོ་དགོ་ཟེར་ཞུ་ནི་ལགས། དབང་ཚད་ཕྱིར་སྤེལ་འདི་དམངས་གཙོ་གི་རིང་ལུགས་ཀྱི་གཞི་འགྱམ་ངོ་མ་ཅིག་འདི་ཨིན་ཟེར་ཞུ་ནི་ལགས། ཏེ་དབང་ཚད་ཕྱིར་སྤེལ་འདི་སྒྲིང་སྒྲིང་ཡོད་པ་ཅིན་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་འགྱོ་འོང་ལགས། དམངས་གཙོ་གི་རིང་ལུགས་འདི་སྒྲིང་སྒྲིང་འགྱོ་བ་ཅིན་གཞུང་སྐྱོང་ལེགས་ལྡན་འདི་སྒྲིང་སྒྲིང་འགྱོ་འོང་ལགས། གཞུང་སྐྱོང་ལེགས་ལྡན་འདི་སྒྲིང་སྒྲིང་འགྱོ་བ་ཅིན་མི་སེར་གྱི་ཞབས་ཏོག་འདི་ལེགས་ཤོམ་སྦེ་ཞུ་ཚུགས་ཟེར་ཞུ་ནི་ལགས། ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ལོ་ལྔ་གི་རིང་ལུ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་གྲུབ་འབྲས་ལོ་ལྔ་གི་ནང་ལུ་གྲུབ་འབྲས་ལེ་ཤ་བྱུང་མི་གི་གྲས་ཁ་ལས་ད་ང་བཅས་ཀྱི་དཔལ་འབྱོར་ཡང་ལེགས་ཤོམ་སྦེ་ལེགས་ཤོམ་སྦེ་གྲུབ་འབྲས་བྱུང་ཡི། དེ་མ་ཚད་ང་བཅས་ཀྱི་གསོ་བ་གི་ནང་ལུ་ཤེས་རིག་གི་ནང་ལུ་ཏེ་དེ་མ་ཚད་ལེ་ཤ་ནང་བྱུང་ཡི་ལགས། ཏེ་ང་གིས་ད་ལྟོ་ཞུ་ནི་འདི་ང་བཅས་ཀྱིས་བརྩོན་ཤུགས་ཅིག་སྦོམ་ཅིག་ག་ཏེ་བསྐྱེད་དགོ་ཟེར་བ་ཅིན་ཏེ་ང་བཅས་ཀྱི་སོ་ནམ་དང་གྲོང་གསེབ་གོང་འཕེལ་བཏང་ནི་ལུ་བསྐྱེད་ཡི་ཟེར་ཞུ་ནི་ལགས། ཏེ་སོ་ནམ་དང་གྲོང་གསེབ་ནང་ལུ་ང་བཅས་ག་དེ་སྦེ་གྲུབ་འབྲས་ཐོན་ཡི་ག་ག་ར་མི་སེར་གྱིས་མཁྱེན་ས་ཨིན་ཟེར་ཞུ་ནི་ལགས། ང་བཅས་ཀྱི་མི་སེར་འདི་གྲོང་གསེབ་ནང་ལུ་བརྒྱ་ཆ་འབད་བ་ཅིན་བརྒྱ་ཆ་70་དེ་ཅིག་གྲོང་གསེབ་ནང་ཡོད་ཟེར་ཞུ་ནི་ལགས། ཏེ་གྲོང་གསེབ་ནང་ལུ་དཀའ་ངལ་ལེ་ཤ་ཡོད་ལགས། ནཱ་ལས་གནས་སྤོ་འགྱོ་ཡི་གི་དཀའ་ངལ་ཡོད། ང་བཅས་ར་ཁྱིམ་གུང་སྟོང་འགྱོ་ཡི་གི་དཀའ་ངལ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འཚོ་བ་གནས་སྟངས་འདི་ལེགས་ཤོམ་ཅིག་སྦེ་ང་བཅས་རའི་གྲོང་གསེབ་ནང་ལུ་བཟོ་དགོ་པས་ཟེར་ནི་འདི་གིས་ཏེ་ཨ་ནི་གུ་གཞི་བཞག་སྟེ་བཟོ་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་འཕྲོ་མཐུད་དེ་གིས་སྦེ་ཏེ་ང་བཅས་གཞུང་གིས་ཏེ་དྭངས་གསལ་གྱི་ཐོག་ལས་ང་བཅས་ཀྱི་རྩ་བ་གསུམ་ལུ་ཐ་དམ་ཚིག་གི་ཐོག་ལས་སྦེ་མི་སེར་ལུ་ཕན་པའི་གི་ཏེ་ལས་སྣ་ལེ་ཤ་གི་གྲས་ཁ་ལས་ཏེ་དབང་ཚད་ཕྱིར་སྤེལ་གྱི་གཞི་བཞག་སྟེ་གིས་སྦེ་ཏེ་ང་བཅས་གྲུབ་འབྲས་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཏེ་ད་རེས་ཏེ་ང་བཅས་ཀྱི་བཙག་འཐུ་ཐེངས་གསུམ་པ་འདི་ད་སྦོ་ལོགས་ཁ་ར་རན་ཅི། ཏེ་ཨ་ནི་རནམ་ད་ལུ་ད་མི་སེར་གྱིས་ཏེ་འདི་དབྱེ་བ་ལེགས་ཤོམ་སྦེ་དཔྱད་དེ་གིས་སྦེ་ཏེ་འདི་ད་བཙག་འཐུ་འདི་གྲུབ་ནི་འདི་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ་བཀའ་དྲིན་ཆེ། ད་གསལ་བཤད་འགོ་བཙུགས་གསལ་བཤད་གནང་ནི་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན་ལགས། ལགས་སོ། ད་ད་རེས་ང་བཅས་རའི་ཁྲིམས་ཤིང་གི་འདེམས་ཁོངས་ཀྱི་རྩོད་བསྡུར་གྱི་ལས་རིམ་ནང་ལུ་ད་ཀུན་མཉམ་ཚོགས་པ་གི་ངོ་ཚབ་ང་ར་ཁ་ཐུག་ལས་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ང་ར་ངོ་སྤྲོད་སོ་སོ་མི་ཞུ་ཟེར་ཞུ་ནི་ལགས། ང་བཅས་ཀུན་མཉམ་ཚོགས་པ་འདི་ལྟ་བ་གསུམ་ལུ་གཞི་བཞག་སྟེ་གིས་སྦེ་ད་རེས་ང་བཅས་ར་གི་མང་གཙོ་གི་རིང་ལུགས་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ལྟ་བ་དང་པ་འདི་ང་བཅས་རའི་རྒྱལ་ཁབ་ནང་ལུ་མང་གཙོ་གི་རིང་ལུགས་འགོ་བཙུགས་འབདཝ་ད་ལུ་ད་ངན་ལྷད་འབྱུང་ནི་གི་སྲིད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་གི་ཀུན་མཉམ་ཚོགས་པ་ཁ་ཐུག་ལས་གཙོ་འཛིན་མོ་ར་གི་ལས་འགོ་བཙུགས་ཏེ་གིས་སྦེ་ང་བཅས་འདེམས་ངོ་ག་ར་གིས་ང་བཅས་ཀྱིས་ངན་ལྷད་འདི་མི་འབད་ཟེར་ཞུ་ནི་ལགས། གལ་སྲིད་རོགས་ཀྱིས་འབད་ས་མཐོང་སྟེ་འབད་ས་ཅི་རུང་ཏེ་ངན་ལྷད་འདི་ང་བཅས་ཀྱིས་གདོང་ལེན་འབད་ནི་ཟེར་ཞུ་ནི་ལགས། ད་ང་བཅས་ལྟ་བ་གཉིས་པ་འདི་ང་གིས་ལོ་ལྔ་ཙམ་ཅིག་མེན་ཟེར་ཞུ་ནི་ལགས། ལོ་ལྔ་ཙམ་ཅིག་ནང་ལུ་ང་བཅས་ཀྱིས་སྲིད་ནང་ལུ་བཅའ་མར་གཏོགས་ཏེ་གིས་སྦེ་ཐོབ་ནི་གི་ལཱ་འབད་བ་ཅིན་ཐོབ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀུན་མཉམ་ཚོགས་པ་འདི་རྩ་དང་སྤུ་ལས་ར་ང་བཅས་ཀྱིས་ལོ་ལྔ་ཙམ་ཅིག་མེན་ལོ་10་ལོ་15་ལོ་20་བསྐལ་པ་མ་སྟོང་གི་བར་དུ་ང་བཅས་ཀུན་མཉམ་ཚོགས་པ་འདི་མི་སེར་དང་གཞུང་ལུ་ཕྱག་ཞུ་ནི་གི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ད་ལྟ་བ་གསུམ་པ་འདི་ང་བཅས་ར་གི་ཚོགས་པ་འདི་རང་དབང་གི་ཚོགས་པ་ཨིན་ཟེར་ཞུ་ནི་ལགས། སྲིད་འདི་རང་དབང་ཚོགས་པ་སྦེ་མ་བཞག་པ་ཅིན་མཇུག་མཐའ་མཇུག་ལུ་ང་བཅས་མི་སེར་ལུ་ཕྱག་ཞུ་མི་ཚུགས་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་གཞན་ཁ་ལས་ཏི་རུ་ཡོད་མི་མི་གིས་ང་བཅས་ལུ་ཏི་རུ་ལེན་ཏེ་གིས་སྦེ་སྲིད་འདི་ཚོགས་པ་འདི་གཞི་བཙུགས་འབད་དོ་འབད་བ་ཅིན་གལ་སྲིད་ང་བཅས་ར་ཚོགས་པ་འདི་གཞུང་སྐྱོང་ནི་གོ་སྐབས་ཐོབ་དོ་འབད་བ་ཅིན་འགོ་དང་པ་ང་བཅས་ར་གི་རྒྱབ་སྐྱོར་གནང་མི་འདི་ཚུ་ལུ་ང་བཅས་སྲིད་བྱུས་བརྩམས་ཏེ་གིས་སྦེ་ལས་རིམ་བརྩམས་ཏེ་གིས་སྦེ་ཁོང་ལུ་ང་བཅས་ཀྱིས་ཕྱག་ཞུ་དགོ་ཟེར་ཞུ་ནི་ལགས། དེ་འབདཝ་ད་ར་ང་བཅས་ར་གི་མི་སེར་ལུ་ཕྱག་ཞུ་ནི་གོ་སྐབས་རྩ་དང་སྤུ་ལས་མི་ཐོབ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཉམ་ཚོགས་པ་ཁ་ཐུག་ལས་ལྟ་བ་ཨ་ནི་གསུམ་ལུ་གཞི་བཞག་སྟེ་གིས་སྦེ་ད་རེས་ང་བཅས་ར་གི་གནམ་ལོ་2008་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ང་བཅས་ར་གི་གཙོ་འཛིན་འདི་དྲག་ཤོས་གནས་བརྟན་བཟངམོ་ཏེ་མོ་ར་ཡང་ཧེ་མ་ང་བཅས་ངན་ལྷད་ནང་ལུ་ཕྱག་ཕྱིད་གང་དྲག་ཞུ་བའི་གི་མཐའ་མ་ལུ་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་དོན་ཡོད་པའི་གི་མ་ཚད་ཏེ་མོ་ལུ་བུ་རིགས་རྨགཔ་ཡང་ཡར་ལས་གནང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཉམ་ཚོགས་པ་འདི་ད་ལས་ཕར་ད་ང་བཅས་ར་གཞུང་སྐྱོང་ནི་གོ་སྐབས་ཐོབ་དོ་འབད་བ་ཅིན་ངན་ལྷད་ཟེར་མི་འདི་རྩ་དང་སྤུ་ལས་མི་འབད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གནམ་ལོ་2018་རྒྱལ་ཡོངས་ཚོགས་འདུ་ནང་ལུ་ང་བཅས་ཀུན་མཉམ་ཚོགས་པ་གི་རེ་བ་དང་རེ་ཆེ་འདི་ཚུ་ཡང་ད་ནཱ་ལས་ཕར་ལེ་ཤ་བཀོད་དེ་ཡོད། ད་རེས་དུས་ཚོད་མེད་ལས་བརྟེན་ཏེ་གིས་སྦེ་ཏེ་ཁས་བླངས་གསལ་རི་ཚུ་ཞུ་མི་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ཚུ་གིས་ད་རེས་ཀྱི་གཞུང་འདི་ག་གིས་མི་སེར་ལུ་ཕན་ཐོགས་ནི་མས་ག། ཚོགས་པ་ག་གིས་མི་སེར་ལུ་ཕྱག་ཕྱིད་ཞུ་ནི་མས་ག། འདི་ད་རེས་ང་བཅས་ར་མི་སེར་ཁ་ཐུག་ལས་མནོ་བསམ་དང་ཐུགས་བསམ་བཞེས་ནི་གི་གོ་སྐབས་འདི་རེ་རིན་ཆེ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདེམས་ངོ་ང་ར་ཁ་ཐུག་ལས་ང་བཅས་ར་ཀུན་མཉམ་ཚོགས་པ་ལུ་ཡིད་ཆེས་དང་བརྩི་བཀུར་བསྐྱེད་དེ་གིས་སྦེ་མང་གཙོ་གི་རིང་ལུགས་གདམ་ཁ་རྐྱབ་མི་འདི་མི་སེར་གྱི་ཕྱག་ལུ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་ལོག་སྟེ་གསལ་འདེབས་སྦེ་ཞུ་དོ་ལགས། ང་བཅས་ར་ཀུན་མཉམ་ཚོགས་པ་འདི་ཚོགས་པ་ག་ནི་བ་དྭངས་གསལ་དང་བརྩི་བཀུར་མི་སེར་གྱི་ཕྱག་ཞུ་བཏུབ་པའི་གི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་གསལ་བཤད་ཕུལ་ནི་གི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། ལགས་སོ་ལགས། ད་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཁྱེད་ཚུ་གིས་ནི་ད་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དང་ལྔ་པ་གིས་ཏེ་ང་བཅས་ར་གི་དམངས་གཙོ་རིང་ལུགས་འདི་འགོ་བཙུགས་གནང་ཡི་ཟེར་ཞུ་ནི་ཨིན་ལགས། ད་ད་ལས་ཕར་ང་བཅས་ར་གི་དམངས་གཙོ་རིང་ལུགས་ནང་ལུ་དམངས་གཙོ་རིང་ལུགས་འདི་སྒྲིང་སྒྲི་སྦེ་འགྱོ་དགོ་པ་ཅིན་གཙོ་བོ་ར་ང་བཅས་ཀྱི་མི་སེར་གྱི་ལག་པར་ཨིན་པས་ཟེར་ཞུ་ནི་ཨིན་ལགས། ད་མི་སེར་གྱིས་ དམངས་གཙོ་རིང་ལུགས་ནང་ལུ་འདི་ལེགས་ཤོམ་སྦེ་དྲང་བདེན་གྱི་ཐོག་ལས་སྦེ་ཕྱག་ཞུ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ད་དྲང་བདེན་ཟེརཝ་ད་ལུ་དུས་ཅི་གི་2018ཀྱི་བཙག་འཐུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ལྟ་བ་འབད་བ་ཅིན་འདྲ་མཉམ་དང་དྲང་བདེན་ཨིན། ཏེ་ང་བཅས་ར་གི་ངོ་རྟགས་འབད་བ་ཅིན་ཁྲུང་ཁྲུང་དཀར་མོ་གསུམ་ཨིན་ཟེར་ཞུ་ནི་ལགས། ད་2018ཀྱི་ནང་ལུ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གིས་ཡང་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། བཅའ་མར་གཏོགས་ནི་གི། ད་འདས་པའི་གི་ལོ་10གྱི་ནང་ལུ་ཡང་ནཱ་མི་སེར་ཆ་ཁྱབ་ཀྱིས་མ་བཏུབ་བཏུབ་སྦེ་ང་བཅས་ལུ་འགན་ཁུར་གཞུང་སྐྱོང་ནི་དང་ཏེ་ལྡོག་ཕྱོགས་འབད་ནི་གི་ཏེ་འགན་འཁྲི་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི། ད་ལས་ཕར་འབད་དེ་འབད་ས་ཅི་རུང་ད་མི་སེར་ཚུ་གིས་ད་འགན་འཁྲི་དེ་སྦེ་ར་རྒྱབ་སྐྱོར་གནང་བའི་མནོ་བའི་རེ་བ་ཡོད་ཟེར་ཞུ་ནི། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གཞུང་སྐྱོང་གི་འགན་འཁྲི་རྣམ་གྲངས་འབད་བ་ཅིན་ང་བཅས་ར་གི་ཁས་བླངས་ཟེར་སླབ་འདི་ནཱ་མི་སེར་བུ་གིས་ཏེ་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་ཟེར་སླབ་འདི་ད་དུས་ཅི་2018ཀྱི་དོན་ལུ་ལགས་ཁག་གསུམ་སྦེ་ང་བཅས་ཀྱིས་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། དང་པ་རྒྱལ་ཡོངས་ཀྱི་གཙོ་རིམ། ཏེ་གཉིས་པ་ཁྲོམ་སྡེ་གི་གཙོ་རིམ། གསུམ་པ་གྲོང་གསེབ་ཀྱི་གཙོ་རིམ་ཟེར། ད་རྒྱལ་ཡོངས་ཀྱི་གཙོ་རིམ་ནང་ལུ་ག་ཅི་ཡོད་ག་ཟེར་བ་ཅིན་ད་དང་པ་ར་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་ལགས། དཔལ་འབྱོར་གོང་འཕེལ་མ་བཏང་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་འདི་འདི་ནང་ལུ་གནམ་མེད་ས་མེད་ཉེན་ཁ་སྦོམ་ཡོད་ལགས། དེ་སྦེ་འབད་ནི་གིས་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི་འདི་དང་པ་ཨིན་ཟེར་ཞུ་ནི། ད་གཉིས་པ་ཟེརཝ་ད་ང་བཅས་ར་གཡོག་གི་གོ་སྐབས་བཟོ་བྱིན་ནི་འདི་ལུ་བརྩོན་ཤུགས་བསྐྱེད་དོ་ལགས། དེ་སྦེ་འབད་ནི་འདི་གཡོག་གི་གོ་སྐབས་ད་ལྟོ་ཨ་ལུ་མ་ཐོབ་མི་འདི་ཚུ་གཡོག་གི་གོ་སྐབས་མ་ཐོབ་མི་འདི་ཚུ་ཡང་ང་བཅས་ཀྱིས་གཡོག་ང་བཅས་ཀྱིས་དམིགས་གཏད་འབད་བ་ཅིན་10000་དེ་ཅིག་གི་ང་བཅས་ཀྱིས་འདི་ལུ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི། ད་གྲོང་གསེབ་ཀྱི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག་ལགས། གྲོང་གསེབ་ཀྱི་དཀའ་ངལ་འདི་ཆུ་དང་ཁྱིམ་མ་ལང་མི་གི་དཀའ་ངལ་མས། འདི་ཚུ་ཡང་ང་བཅས་ཀྱིས་ཧིང་སངས་ས་སྦེ་སེལ་ནི་གི་དོན་ལས་གྲོང་གསེབ་མེན་པར་ཁྲོམ་སྡེ་གི་མེན་ལགས། ད་གྲོང་གསེབ་ཀྱི་འདི་ང་བཅས་གནམ་མེད་ས་མེད་ཁག་ཆེ་ལགས། གྲོང་གསེབ་ནང་ལུ་གཙོ་བོ་ར་ང་བཅས་ཀྱི་སོ་ནམ་དང་སྒོ་ནོར་མས། ད་ཨ་ནི་གི་ཐོན་ཤུགས་འདི་ག་དེ་དྲག་དྲག་ང་བཅས་ལུ་བརྩོན་ཤུགས་བསྐྱེད་དེ་གི་སྦེ་ཏེ་འདི་གི་ཚོང་ལམ་འདི་ཚུ་ཧིང་སངས་ས་སྦེ་ང་བཅས་ཀྱིས་བཟོ་སྟེ་གི་སྦེ་མི་སེར་ལུ་སྤྲོད་ནི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་གཞན་ཐོན་སྐྱེད་ཀྱི་སྐོར་ལས་ང་བཅས་ཞུ་དགོཔ་ཅིག་མིན་འདུག་ལགས། ག་ར་སྲིད་ཚོགས་ག་ར་གིས་ཅོག་ར་འཐདཔ་སྦེ་ལགས། ག་རི་ལམ་སེལ་ནི་ཞིང་ལམ་སེལ་ནི་འཐུང་ཆུ་བཀལ་ནི་འདི་ག་ར་ཅོག་ར་གཅིག་སྦེ། དེ་འབདཝ་ད་དུས་ཅི་གི་ནང་ལུ་ང་བཅས་ཀྱིས་དཔལ་འབྱོར་གོང་འཕེལ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་འབྲུག་ཕུན་སུམ་ཚོགས་པ་གིས་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་ང་བཅས་ཕར་བྱིན་ནི་འདི་ཨ་ཙི་ཉུང་སུ་ཅིག་སྦེ་སྔོན་མ་ར་ང་བཅས་ར་གི་ནཱ་འོང་འབབ་འདི་བཟོ་ནི་གི་འདི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འགོ་བཙུགས་ཀྱི་གསལ་བཤད་གནང་ནི་གི་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན། ལགས་སོ། ད་རེས་སྐུ་དངོས་སུ་སྦེ་བྱོན་མི་ང་བཅས་ར་ཁྲིམས་ཤིང་རྐང་པར་གྱི་ཕམ་སྤུན་ཆ་ཡོངས་དང་རྒྱང་མཐོང་རྒྱང་བསྒྲགས་གསན་མི་ཏེ་འབྲུག་པའི་མི་སེར་ཡོངས་དང་ལྷག་པར་དུ་ཏེ་ཁྲིམས་ཤིང་རྐང་པར་གྱི་ཏེ་ཕམ་སྤུན་ཆ་ཡོངས་ལུ་དམིགས་བསལ་གྱི་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་པའི་མི་སེར་མང་ཤོས་ཅིག་གིས་མཁྱེན་ལགས། ང་བཅས་ར་བཟུམ་མའི་གི་ས་གནས་མཐའ་ཟུར་གྱི་གཡུས་ཁྲིམས་ཤིང་རྐང་པར་ལས་ཀྱི་མི་ནགཔ་ཉམ་ཆུང་ཅིག་གི་བུ་གཞི་ང་བཟུམ་ཅིག་ལུ་འབད་བ་ཅིན་ངེ་གི་མི་ཚེ་ནང་ལུ་ངེ་གི་མི་ཚེ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་གི་སྦེ་རོགས་ཡོད་མི་ཚུ་བཟུམ་སྦེ་དྲ་ལམ་ལ་དང་འགྲུལ་ལམ་ལ་སྦེ་སྡོད་ནི་གི་གོ་སྐབས་འདི་ག་ནི་བ་ཉུང་སུ་ཅིག་ལས་བརྒལ་མེད་ཟེར། གནམ་འཇའ་གིན་མེད་པར་གནམ་གྱི་ནུབ་མེད་པར་རྩ་འགེངས་ཏེ་གི་སྦེ་བསམ་པ་ཕྲང་སྟེ་གི་སྦེ་ལཱ་འབད་ད་རུང་ཏེ་འུ་སྡུག་ཉག་ཕྲ་གི་གནས་ལུ་ལུས་དགོ་པས་ཟེར་ཞུ་ནི་ཨིན་ལགས། དུས་ཅི་ང་ར་འབྲུག་མཉམ་རུབ་ཚོགས་པ་གི་ངོ་ཚབ་སྦེ་འབྲུག་མཉམ་རུབ་ཚོགས་པ་གི་གདམ་ངོ་སྦེ་འཛུལ་དགོ་པའི་གི་གནད་དོན་གཙོ་བོ་ར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་ག་ནི་བ་སྦོམ་སུ་སྦོམ་སུ་འགྱོ་ཡོད་མི་གི་དཀའ་ངལ་འདི་སེལ་ནི་སྦེ་ཁྱད་པར་ཉུང་སུ་བཟོ་ནི་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ད་ཡོདཔ་དང་མེད་པའི་གི་བར་ན་གི་ཁྱད་པར་ག་དེ་སྦེ་ཉུང་སུ་བཟོ་ནི་ཨིན་ན་ཟེར་བའི་གི་ཏེ་ཐུགས་ཀྱི་དོགས་པ་བཞེས་མི་རེ་ལེ་ཤ་ར་ཡོད་དོ་འོང་། ད་ཐུགས་ཀྱི་དོགས་པ་བཞེས་མི་ཡོད་པ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གི་ཧོངས་ལས་དཔེ་སྦེ་ཞུ་གེ་ལགས། གཙོ་རིམ་དང་པམ་འདི་ར་ང་བཅས་ཀྱིས་གསོ་བའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་གི་སྲིད་འཛིན་འདི་སེལཝ་ད་ཏེ་གསོ་བའི་ཞབས་ཏོག་འདི་ཁག་ཆེ་མནོ་སྟེ་གི་སྦེ་དྲུང་འཚོ་ཌོག་ཊར་བློ་གྲོས་ཚེ་རིང་ཟེར་མི་འདི་ང་བཅས་ཀྱི་སྲིད་འཛིན་སྦེ་ང་བཅས་བཙག་འཐུ་གྲུབ་མི་འདི་ཏེ་ལྟ་བ་དང་གཞི་རྩ་འདི་ལུ་གཞི་བཞག་སྟེ་གི་སྦེ་བཙག་འཐུ་གྲུབ་གྲུབཔ་ཨིན་ཟེར་ཞུ་ནི་ཨིན་ལགས། ང་བཅས་མི་སེར་ཉམ་ཆུང་ལུ་ཁྲོམ་ཁར་སྡོད་མི་འབད་རུང་གཡུས་ཁར་སྡོད་མི་འབད་རུང་དཀའ་ངལ་ལུ་འཛོལ་ནི་ར་མེད་ལགས། དེ་འབདཝ་ད་ལུ་ནཝ་ཚཝ་ར་ཕོག་འབདཝ་ད་ལུ་ཏེ་ང་བཅས་ཀྱི་སྨན་ཁང་གི་ཞབས་ཏོག་འདི་དུས་ཚོད་ཁར་མ་ཐོབ་པ་ཅིན་ཏེ་དཀའ་སྡུག་འདི་དེ་བ་ལྷག་པའི་གི་དཀའ་སྡུག་མིན་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་ག་དེ་ཅིག་སྦེ་ང་བཅས་འབྲུག་མཉམ་རུབ་ཚོགས་པ་ལུ་དུས་ཅི་གནམ་ལོ་2018ཀྱི་བཙག་འཐུ་ནང་ལུ་ནཱ་བུ་གིས་གོ་སྐབས་གནངམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ཧོངས་ལས་སྨན་བཅོས་ཀྱི་ཞབས་ཏོག་འདི་ནཱ་བུ་ཨེན་ཌོ་སི་ཀོ་པི་རྐྱབ་དགོཔ་ཡོད་རུང་ཨལ་ཊ་ར་སའུནཌ་རྐྱབ་དགོཔ་ཡོད་རུང་ནཱ་བུ་གཤག་བཅོས་ཀྱི་ལས་རིམ་གཤག་བཅོས་རེ་འབད་དགོཔ་ཡོད་རུང་ང་བཅས་ར་གི་ནཱ་གཡུས་ཁ་ལས་ཕར་ལྷོད་ཚུགསཔ་སྦེ་བཟོ་ནི་ཨིན་ཟེར་ཞུ་ནི། དེ་འབདཝ་ད་ལུ་གནད་དོན་གཞན་ཅིག་ཡང་ཡོད་པས་ཟེར་ཞུ་ནི་ལགས། ང་བཅའ་མར་གཏོགས་དགོ་པའི་གི་ང་བཅས་ར་དམངས་གཙོ་རིང་ལུགས་འདི་འགོ་བཙུགས་ཚར་ཞིནམ་ལས་སྲིད་ཚོགས་གཉིས་ལས་བརྒལ་གྱི་བཅའ་མར་གཏོགས་མ་ཚུགས་ཟེར་ཞུ་ནི་ཨིན་ལགས། གཞུང་སྐྱོང་འབད་རུང་ལྡོག་ཕྱོགས་འབད་རུང་ལོ་10གྱི་རིང་ལུ་སྲིད་ཚོགས་གཉིས་ལས་བརྒལ་གྱི་བཅའ་མར་གཏོགས་མ་ཚུགས། ད་སྲིད་ཚོགས་ འདི་གཉིས་ལུ་ར་ང་བཅས་ཀྱིས་གོ་སྐབས་གནངམ་གནང་ས་བཞག་པ་ཅིན་མཐའ་མཇུག་ལུ་ང་བཅས་ར་མི་སེར་ཉམ་ཆུང་གི་མཐའ་དོན་འདི་འགྲུབ་མི་ཚུགས་ཟེར་ཞུ་ནི་ཨིན་ལགས། དམངས་གཙོའི་རིང་ལུགས་ཀྱི་གཞི་འགྱམ་སྒྲིང་སྒྲི་སྦེ་བཟོ་མི་ཚུགས་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་དང་རང་དབང་སྲུང་སྐྱོབ་ཀྱི་གནས་སྟངས་ཚུ་སྒྲིང་སྒྲི་སྦེ་བཟོ་མི་ཚུགས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་དུས་ཅི་གི་བཙག་འཐུ་འདི་ག་ནི་བ་ཁག་ཆེཝ་ཨིནམ། ང་བཅས་མི་སེར་ཉམ་ཆུང་ཚུ་གི་དོན་ལུ་ཁག་ཆེཝ་ཨིནམ། ང་བཅས་ར་རྒྱལ་ཁབ་ཆུང་ཀུ་ལས་ཁར་འབྲུག་པའི་རྒྱལ་ཁབ་ལུ་ཁག་ཆེཝ་ཨིནམ། ནཱ་བུ་གིས་མཁྱེན་ཞིནམ་ལས་ང་བཅས་ཀྱི་གདམ་ཁ་འདི་མ་འཛོལ་བར་སྦེ་མཛད་གནང་ཟེར་ངེ་གི་ཧོངས་ལས་གསོལ་འདེབས་ཞུ་དོ་ལགས། ག་ར་ལུ་ལགས་སོ། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་གྱི་གོ་སྐབས་ཕུལ་ནི་སྦེ་ཡོད་མི་འདི་ཕུལ་ཚར་ཡི་ལགས། ད་ནཱ་ལས་མར་ལུ་ང་བཅས་ཀྱི་དྲི་བཀོད་ཀྱི་ལས་རིམ་ནང་ལུ་ཨིན། དྲི་བཀོད་ཀྱི་ལས་རིམ་ནང་ལུ་དང་པ་ར་ལན་གསུང་མི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཨིན། ཏེ་ད་དྲི་བ་འདི་གོ་རིམ་བཞིན་དུ་སྦེ་བཀོད་ནི་ཨིན་མི་ནང་ལས་དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་བཀོད་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མང་གཙོ་ཚོགས་པ་ཁ་ཐུག་ལས་ཏེ་ང་བཅས་ཀྱི་དབང་ཚད་སྤྱིར་འཕེལ་འདི་ཁོང་ར་གི་ལྟ་བ་འབད་ཞིནམ་ལས་མང་གཙོ་འདི་རིང་ལུགས་འདི་སྒྲིང་སྒྲིང་སྦེ་སོང་ཡི་ཟེར་གསུངས་གནང་ཡི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་མང་གཙོ་གི་རིང་ལུགས་འགོ་བཙུགས་ཏེ་སྦེ་ལོ་10་འགྱོ་ཡི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ནཱ་ད་ངོ་ཚབ་ཀྱིས་སྦེ་འབད་ཞིནམ་ལས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལོ་10་མའི་རིང་ལུ་མང་གཙོ་རིང་ལུགས་འདི་སྒྲིང་སྒྲིང་སོང་ཡི་ག་མ་སོང་ག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་དམངས་གཙོ་གི་རིང་ལུགས་འདི་ད་དམངས་གཙོ་གི་རིང་ལུགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་འདི་ཏེ་དབྱིན་ལོ་2008་ང་བཅས་ལོ་10་ཡར་སོ་ཡི་ཟེར་ཞུ་ནི་ལགས། དེ་འབདཝ་ད་དམངས་གཙོ་གི་རིང་ལུགས་ཀྱི་གཞི་འགྱམ་འདི་ང་བཅས་ཀྱིས་ཧེ་མ་ལས་ར་བཙུགས་ཏེ་ཡོད་ཟེར་ཞུ་ནི་ལགས། འདི་ལོ་གཅིག་དང་གཉིས་ལུ་འོངམ་རྩ་དང་པོ་ལས་ར་མེན་ཟེར། ཧེ་མ་འབྲུག་རྒྱལ་གསུམ་པ་གི་སྐབས་ལུ་ར་དབྱིན་ལོ་1943་ལས་ར་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འདི་འདི་ག་ལས་རྒྱལ་ཡོངས་ཚོགས་འདུ་འདི་འདི་ག་ལས་ར་གཞི་བཙུགས་ཅི་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ང་བཅས་དབང་ཚད་ཕྱིར་སྤེལ་གྱི་ཐོག་ལུ་ཏེ་རྫོང་ཁག་ཡར་རྒྱས་ཚོགས་ཆུང་ཟེར་གཞི་བཙུགས་ཅི་ཟེར་ཞུ་ནི་ལགས། དབྱིན་ལོ་1981་ལུ་ལགས། དེ་ལས་རྒེད་འོག་ཡར་རྒྱས་ཚོགས་ཆུང་ཟེར། ཏེ་དེ་ལས་བརྟེན་ཏེ་གིས་སྦེ་དབྱིན་ལོ་2008་ལུ་འབདན་ཏེ་ང་བཅས་གཞུང་སྐྱོང་འདི་ཚུ་ཡང་དམངས་གཙོ་གི་རིང་ལུགས་སྦེ་ཏེ་མི་སེར་གྱིས་སྦེ་ཏེ་གཞུང་བཙག་འཐུ་གྲུབ་ནི་ཟེར་མི་འདི་ཏེ་ད་རེས་ལོ་ལྔ་འགྱོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལོ་གཅིག་དང་གཉིས་ལུ་འགྱོ་འགྱོཝ་རྩ་དང་པོ་ལས་ར་མེན། ང་བཅས་ར་གི་མི་དབང་རིམ་བྱོན་ཚུ་གི་ཐུགས་ཀྱི་དགོངས་གཏེར་འདི་གོ་ལེ་སྦེ་ང་བཅས་ཀྱི་མི་སེར་འདི་ཚུ་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་གོ་ལེ་སྦེ་ཏེ་དབང་ཚད་འདི་མི་སེར་ལུ་སྤྲོད་དེ་གིས་སྦེ་ཏེ་ནམ་ཅིག་ཟེར་མི་སེར་གྱི་གཞུང་ཟེར་མི་འདི་སྐྱོང་དགོ་ཟེར་མི་འདི་ཏེ་ཧེ་མ་ལས་ར་ཏེ་མི་དབང་རིམ་བྱོན་འདི་ཚུ་གི་ཐུགས་ཀྱི་དགོངས་གཏེར་ཨིན་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་རུང་ང་བཅས་ལོ་ལྔ་འགྱོ་ཡི། ལོ་10་འགྱོ་ཡི། ཏེ་ལོ་10་འགྱོཝ་ད་ལུ་ང་གིས་འབད་བ་ཅིན་ཉམས་མྱོང་ཡང་ལེ་ཤ་འདུག་ཟེར་ཞུ་ནི་ལགས། ཏེ་ང་བཅས་ག་དེ་སྦེ་ཡར་རྒྱས་འགྱོ་ནུག་གོ་ཟེར་ཞུ་བ་ཅིན་ལགས། ཏེ་ད་མི་སེར་ག་ར་གིས་ད་འདི་མ་མཁྱེནམ་མིན་འདུག་ཟེར་ཞུ་ནི་ལགས། མཁྱེནམ་མས་ཟེར། ཏེ་ད་སྲིད་ཚོགས་ནང་ལུ་ཡང་ཏེ་ང་བཅས་བཅའ་མར་གཏོགས་མི་ཏེ་བཅའ་མར་གཏོགས་མི་ད་རེས་འབདཝ་ད་ལུ་སྲིད་ཚོགས་བཞི་ཐོན་ནུག་ཟེར་ཞུ་ནི་ལགས། ཏེ་མི་ངོམ་འབད་རུང་ཡང་ཏེ་མི་ངོམ་ལེ་ཤ་སྦེ་ཏེ་དེ་ནང་བཅའ་མར་གཏོགས་ནི་གི་ཏེ་ད་དང་འདོད་ཡོད་དེ་གིས་སྦེ་ནཱ་ལུ་བྱོནམ་མས། ཏེ་ང་གིས་དེ་སྦེ་མནོ་བསམ་བཏངམ་ད་ལུ་ཏེ་ང་བཅས་སྒྲིང་སྒྲིང་འགྱོ་དོ། ཨིན་རུང་ཡང་ཏེ་ལེ་ཤ་དོ་རུང་ང་བཅས་ཀྱིས་སྒྲིང་སྒྲིང་འགྱོ་དགོཔ། ང་བཅས་ཡོན་ཏན་འདི་ནང་ལས་ཡོན་ཏན་ལེན་དགོཔ། འདི་ནང་ལས་ཉམས་མྱོང་ཐོབ་དགོཔ་ལེ་ཤ་ཡོད་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་ཉམས་རོགས་ཀྱིས་ད་ལྟོ་ལོ་10་གྱི་ནང་ལུ་གྲུབ་འབྲས་ང་བཅས་ར་མི་སེར་དམངས་གཙོ་ཚོགས་པ་གི་གྲུབ་འབྲས་སྦོམ་སྦེ་ར་བྱུང་བའི་གི་ཏེ་དེ་སྦེ་གསུང་བཤད་ཅིག་གནང་སྟེ། ད་ང་ར་གི་བསམ་འཆར་འབད་བ་ཅིན་མི་རང་རྐྱང་གི་བསམ་འཆར་ཨིན་ལགས། ད་འདི་ནང་ལུ་ཏེ་ནཱ་གི་རི་པོརཊ་པར་སྐྲུན་འབད་མི་དང་འཁྲིལ་ཏེ་འབད་བ་ཅིན་འདི་ནང་ལུ་ཡང་ང་ར་གིས་བརྒྱ་ཆ་33་ལས་ཀྱི་གྲུབ་འབྲས་མ་བྱུང་བཟུམ་ཅིག་ཚོར་ཡི་ལགས། འདི་ནང་ལུ་དེ་འབདཝ་ད་ལུ་མང་གཙོ་ཚོགས་པ་གིས་ད་ཁས་བླངས་གསལ་བསྒྲགས་ཀྱི་བ་སླབ་སྦེ་ད་ཁས་བླངས་གསལ་བསྒྲགས་ལུ་ཤུགས་མ་བཏོན་པར་སྦེ་ད་གཞན་མི་གི་ཁས་བླངས་གསལ་བསྒྲགས་མེད་མི་གི་ནང་ལུ་ལེ་ཤ་ཅིག་ར་ང་བཅས་ཀྱི་གྲུབ་འབྲས་སྦོམ་སྦེ་བྱུང་ཡི་ཟེར་བའི་གི་ཡང་ཅིན་འདི་གི་དམིགས་ཡུལ་འདི་འཆར་གཞི་11་པ་ནང་ལུ་གི་དམིགས་ཡུལ་འདི་འགྱུར་བཅོས་ཡར་སོངམ་ཨིན་ན་ཡང་ཅིན་ཁས་བླངས་གསལ་བསྒྲགས་འབད་མི་འདི་ཁག་མ་ཆེཝ་ཨིན་ན་ཨ་ནི་ཅིག་ཨིན་ས་ས་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ལོ་ལྔ་གི་རིང་ལུ་ད་ང་བཅས་ཀྱི་འཆར་གཞི་11་པ་ནང་གི་ད་མ་དངུལ་འབད་བ་ཅིན་ཏེ་མ་དངུལ་འདི་ཐེར་འབུམ་226་ཏེ་འདི་226་ཡོད་ཟེར་ཞུ་ནི་ལགས། 226་ནང་ལས་ཏེ་ང་བཅས་ཀྱིས་ད་རེས་བཟོ་འགྲོ་འདི་ཚུ་ག་ར་བསྡོམས་ཏེ་གིས་སྦེ་རྩིས་རྐྱབ་བལྟཝ་ད་ལུ་ཏེ་ཐེར་འབུམ་224་ཏེ་ཨ་ནི་གི་བཟོ་འགྲོ་བཏང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་འཆར་གཞི་11་པ་ནང་འཁོད་མི་གི་ང་བཅས་ཀྱི་ལས་འགུལ་འདི་ཚུ་འདི་ང་གིས་ཕུད་རྡོག་ཅིག་ཡང་བཀོ་མ་བཞག་ཟེར་ཞུ་ནི་ལགས། ད་རེས་ང་བཅས་ཀྱི་དཔྱེ་བཟུམ་ཅིག་འབད་བ་ཅིན་ད་ ང་བཅས་ཀྱི་གསོ་བ་གི་ཁ་ཐུག་ལས་ཤེས་རིག་གི་ཁ་ཐུག་ལས་ང་བཅས་ར་གི་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ཏེ་འདི་ཚུ་ནང་ག་ར་ཏེ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་སྒྲུབ་སྟེ་ཡོད་ཟེར་ཞུ་ནི་ལགས། ད་འདི་ལས་ཐེབས་ང་བཅས་ཀྱི་ཁས་བླངས་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ར་ཏེ་ང་བཅས་ཀྱིས་ཁས་བླངས་འདི་ཚུ་ཕུལ་མི་སེར་ལུ། འདི་ཚུ་ག་ར་ཁག་ཆེ་ཏོག་ཏོ་ཡོད་པའི་གི་ཁས་བླངས་རྐྱངམ་ཅིག་ཨིན་ཟེར་ཞུ་ནི་ལགས། དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ཤར་དང་ནུབ་ཀྱི་གཞུང་ལམ་འདི་གནམ་མེད་ས་མེད་ང་བཅས་ར་གི་ཤར་ཕྱོགས་རྫོང་ཁག་ལུ་ཕན་མི་གི་ང་བཅས་ཀྱི་ཤར་ཕྱོགས་རྫོང་ཁག་འདི་དཔལ་འབྱོར་ཡར་འཕེལ་འགྱོ་ནི་གི་ཏེ་གནམ་མེད་ས་མེད་ཕན་པའི་གི་ལས་འགུལ་ཅིག་ཨིན། ཟད་འགྲོ་གནམ་མེད་ས་མེད་འགྱོ་བའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། དེ་ཡང་ཡོདཔ་ཅིག་བརྒྱ་ཆ་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་བརྒྱ་ཆ་ལས་བརྒྱ་ཆ་འདི་ང་སྒྲུབ་ཚུགས་ཟེར་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་བརྒྱ་ཆ་80་འདི་སྒྲུབ་ཅི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ཀྱི་རྒེད་འོག་ཆ་མཉམ་ནང་ལུ་ང་བཅས་ཀྱིས་བཙུགས་གནང་བཏང་ཡི་ཟེར་ཞུ་ནི་ལགས། དེ་ཚུ་ག་ར་དེ་ཚུ་ཡང་བརྒྱ་ཆ་ལས་བརྒྱ་ཆ་མ་འགྲུབ། དེ་འབདཝ་ད་བརྒྱ་ཆ་80་ལྷགཔ་90་ལང་མ་ལང་ཅིག་འདི་ང་བཅས་སྒྲུབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་དེ་བཟུམ་སྦེ་ང་བཅས་ཀྱིས་གཞན་མི་ཡོད་མི་འདི་ཚུ་ཡང་ཆམ་ཆེམ་འདི་ཚུ་འདི་ང་ཞུ་ནི་གི་དུས་ཚོད་མིན་འདུག། ཆམ་ཆེམ་གཞན་མི་འདི་ཚུ་ཡང་ག་ར་ང་བཅས་ཀྱིས་མ་དངུལ་གྱི་དཀའ་ངལ་ཡང་མ་བྱུང་། ཏེ་ང་བཅས་ག་ར་ལེགས་ཤོམ་སྦེ་ར་སྒྲུབ་ཚུགསཔ་ཅིག། ཏེ་འདི་འབྲུག་ཕུན་སུམ་ཚོགས་པ་གིས་ཞུཝ་ཨིན་པས། འདི་ག་ནི་མ་འགྲུབ་ཟེར་མི་འདི་ག་ར་མི་སེར་གྱིས་མཁྱེན་ས་ཨིན། ལྟ་རྟོག་པ་འདི་མི་སེར་གྱིས་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་མཇུག་འདི་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ནཱ་མི་སེར་དམངས་གཙོ་ཚོགས་པ་གི་འདེམས་ངོ་གིས་ད་ང་བཅས་ར་གི་དཀའ་ངལ་ཅིག་གྲོང་གསེབ་ཀྱི་གཡུས་ཁ་ལས་ཕར་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་འདུག་ཟེར་མི་འདི་ནཱ་གིས་མཁྱེན་མས་ཟེར་ཞུ་ནི་ཨིན་ལགས། ཏེ་ནཱ་གི་གཙོ་རིམ་འདི་ག་ཅི་སྒྲིག་ནུག་གོ་ཟེར་བ་ཅིན་གྲོང་གསེབ་ཀྱི་གོང་འཕེལ་འདི་ཏེ་གྲོང་གསེབ་འདི་གོང་འཕེལ་བཏང་ནི་གི་ཏེ་གཙོ་རིམ་སྒྲིག་ནུག་ཟེར་ཞུ་ནི་ཨིན་ལགས། ད་ཞིབ་འཚོལ་མཁས་མཆོག་ཚུ་དང་འཁྲིལ་བ་ཅིན་གནམ་ལོ་2050་ལས་ཏེ་བརྒྱ་ཆ་ལས་60 70་དེ་ཅིག་ག་ར་ཏེ་མི་སེར་ཚུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཚུ་ཕར་ཐིམ་ཕུག་ཁྲོམ་བཟུམ་ཅིག་ནང་ཁྲོམ་ཁ་གི་ས་གོ་ཚུ་ནང་ལས་ཕར་བྱོན་ནི་ལྷོད་ནི་མས་ཟེར་ཞུ་ནི་ཨིན་ལགས། ཁྲོམ་ཁ་ལྷོད་པའི་སྒང་ལས་ང་བཅས་ར་ནཱ་མི་སེར་ཅིག་གཡུས་ཁ་ལུ་སྡོད་ནང་དོ་ལཱ་ཁག་སྦེ་ཕར་ཁྲོམ་ཁ་ལྷོད་ཚརཝ་ད་ལུ་ལཱ་དང་གཡོག་མེད་པའི་གི་དཀའ་ངལ་ཐོནམ་མས་ལགས། ལཱ་དང་གཡོག་ཅིག་ཐོབ་ཅི་ཟེརཝ་ཅིག་ར་དོ་རུང་ཁང་གླ་བཏབ་མ་ཚུགས་པའི་དཀའ་ངལ་འདུག་ལགས། ཁང་གླ་འདི་ལོ་གཅིག་བ་ལོ་གཅིག་ཡར་སེང་འགྱོ་འབདཝ་ད་ལུ་ད་དཀའ་ངལ་འདི་ངོ་མ་ང་བཅས་ནཱ་གྲོང་གསེབ་ནང་མེད་པ་ཅིན་མ་འོངས་པ་གི་གནས་སྟངས་འདི་གཟིགསཔ་འདྲཝ་ཅིག་འབད་བ་ཅིན་ཁྲོམ་ཁ་ཨིན་པས་ཟེར་ཞུ་ནི་ལགས། ནཱ་བུ་གིས་ད་དམངས་གཙོ་ཚོགས་པ་གི་གཞུང་གིས་འདས་པའི་ལོ་ལྔ་ནང་ལུ་ཁང་གླ་ཕབ་ནི་གི་ལས་རིམ་ག་དེ་སྦེ་བརྩམས་ཅི་ག། ཡང་ཅིན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་ལས་རིམ་ག་དེ་སྦེ་སྒྲིག་ཅི་ག། ཨ་ནི་ཅིག་ཡང་ཅིན་འདས་པའི་ལོ་ལྔ་ནང་ལུ་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ག་དེ་སྦེ་མཛད་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཨ་ནི་འདི་ང་བཅས་ག་ར་གི་ཚ་གྱང་ཨིན་ཟེར་ཞུ་ནི་ལགས། ང་བཅས་ཀྱི་གྲོང་གསེབ་འདི་ད་ལྟོ་གྲོང་གསེབ་ནང་ལུ་མི་བརྒྱ་ཆ་འདི་བརྒྱ་ཆ་ལས་བལྟ་བ་ཅིན་བརྒྱ་ཆ་70་འདི་ང་བཅས་གྲོང་གསེབ་ནང་ར་ཡོད་ཟེར། ཨིན་རུང་ཡང་ང་བཅས་ར་གི་ཆོས་ཡོན་ཏན་བལྟ་མི་ན་གཞོན་འདི་ཚུ་ག་ར་ཏེ་གཡུས་སྤང་སྟེ་གི་སྦེ་ཏེ་ཕར་ཁྲོམ་ཁ་ནང་འཛུལ་འགྱོ། ཏེ་ཁྲོམ་ཁ་ནང་ལུ་ལཱ་གཡོག་ཐོབ་མི་ཡང་ཡོད། ལཱ་གཡོག་མ་ཐོབ་མི་ཡང་ཡོད། ཁོང་ལེགས་ཤོམ་སྦེ་ཚོང་ལཱ་རྐྱབ་མི་ཡང་ཡོད། ཚོང་ལཱ་མ་རྐྱབ་མི་ཡང་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྲིད་བྱུས་ངོ་མ་འདི་ར་ད་ང་བཅས་ཀྱི་གྲོང་གསེབ་འདི་གོང་འཕེལ་ག་དེ་དྲག་དྲག་བཏང་པ་ཅིན་གོ་སྐབས་གནམ་མེད་ས་མེད་གྲོང་གསེབ་ནང་ཡོད་ཟེར་ཞུ་ནི་ལགས། སོ་ནམ་ནང་ལུ་ཡོད། སྒོ་ནོར་ནང་ལུ་ཡོད་ལགས། ད་རེས་ང་བཅས་ར་གི་གྲོང་གསེབ་འདི་ད་རེས་ཀྱི་ག་ར་གིས་ད་གཟིགས་ས་དང་མཁྱེན་ས་ཨིན། ང་བཅས་ཀྱི་གྲོང་གསེབ་ནང་ལུ་ཞབས་ཏོག་ང་བཅས་ར་གི་མཁོ་ཆེ་བའི་གི་ཞབས་ཏོག་བི་ཇི་ལི་གློག་མེ་ཨིན་དགོ་རུང་འདྲ། ང་བཅས་ར་གི་འཁོར་ལམ་ཨིན་དགོ་རུང་འདྲ། འཐུང་ཆུ་ཨིན་དགོ་རུང་འདྲ། ག་ར་ལེགས་ཤོམ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་གྲོང་གསེབ་ནང་ལུ་ཏེ་ང་བཅས་སོ་ནམ་གྱི་ལཱ་འབད་ནི་ཟེར་རུང་ད་འཕྲུལ་ཆས་ང་བཅས་ཀྱི་པ་ཝར་ཊི་ལར་འདི་ཡོདཔ་ཅིག་2000་ལང་མ་ལང་ཅིག་ཏེ་ག་ར་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་ཆོས་ཡོན་ཏན་བལྟ་མི་གི་ང་བཅས་ན་གཞོན་འདི་ཚུ་གིས་སྤྲོ་བ་ཅིག་མི་ལེན་ག་ཟེར། ཏེ་ཁོང་གིས་ཁྲོམ་ནང་ལས་ཕར་ཡང་སྤྲོ་བ་ལེན་འོང་། དེ་འབདཝ་ད་ང་བཅས་ཀྱི་གྲོང་གསེབ་ནང་ལུ་ཡང་སྤྲོ་བ་མི་ལེན་ག་ཟེར། ང་བཅས་ཀྱིས་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་གྲོང་གསེབ་ཀྱི་གོང་འཕེལ་འདི་ག་དེ་ཅིག་དྲག་དྲག་འབད་ནི་གི་དེ་ནང་ལུ་སྲིད་བྱུས་ཡོད་ཟེར་ཞུ་ནི་ལགས། ད་ཁྲོམ་ནང་ལུ་དཀའ་ངལ་སྦོམ་ཤོས་ཅིག་ཁྱིམ་མེད་པའི་གི་དཀའ་ངལ་ཡོད་ལགས། འདི་ཚུ་ང་བཅས་ར་གཞུང་གཡོགཔ་ཨིན་དགོ་རུང་འདྲ། སྒེར་སྡེ་ནང་ཨིན་དགོ་རུང་སྒེར་སྡེ་ནང་ལཱ་འབད་མི་ཨིན་དགོ་རུང་འདྲ། འཛིན་སྐྱོང་ནང་ཨིན་དགོ་རུང་འདྲ། ང་བཅས་ཀྱི་ཁྱིམ་འདི་ཁང་གླ་འདི་ག་ནི་བ་མཐོ་བ་ལུ་ཏེ་ང་བཅས་ཀྱིས་ད་རེས་ཀྱི་ཁས་བླངས་འབད་དེ་གི་སྦེ་ད་མི་སེར་མི་ངོམ་རེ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 ་ལུ་ང་བཅས་རའི་མགུ་ཏོ་ལུ་ཁྱིམ་དགོ་ནི་འདི་ཁག་ཆེ། ད་འདི་གནས་སྐབས་འདྲཝ་མ་འདྲཝ་བཀལ་ཏེ་གི་སྦེ་མི་ག་ར་ལུ་ཁྱིམ་ཡོདཔ་བཟོ་ནི་གི་ཏེ་ང་བཅས་སྲིད་བྱུས་གཙང་མ་གིས་མ་ཚད་ང་བཅས་ལག་ལེན་འཐབ་ནི་ཨིན་ཟེར་ང་བཅས་འདི་ཁས་བླངས་དེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཁོང་ར་སྲིད་ཚོགས་གཞན་མི་གསུམ་གྱི་ངོ་ཚབ་ཀྱི་ཁ་ཐུག་ལས་དྲི་བ་བཀོད་དེ་སྦེ་ཏེ་ད་མི་སེར་དམངས་གཙོ་ཚོགས་པའི་གི་ལན་གསུང་ནི་གི་གོ་སྐབས་འདི་ཕུལ་ཚར་ཡི་ལགས། ད་ནཱ་ལས་མར་ལུ་གོ་རིམ་དང་འཁྲིལ་འགྱོ་བ་ཅིན་ལན་གསུང་ནི་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན། ད་དྲི་བ་འདི་ཚུ་ང་སྲིད་ཚོགས་གཞན་མི་གསུམ་གྱི་ཁ་ཐུག་ལས་གོ་རིམ་བཞིན་དུ་སྦེ་ར་བཀོད་བཅུག་གེ་ཞུ་ནི་ལགས། ད་དང་པ་ར་ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་གཅིག་ལགས། ལགས་ལགས། འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་ད་ཅི་ནཱ་ལུ་ཞུ་དེས་ལགས། ད་ ད་ཀུན་མཉམ་ཚོགས་པ་འདི་ད་ལོ་ལྔ་གི་དོན་དག་ལས་མེན། ལོ་བཅུ་ཐམ་གྱི་དོན་དག་ལས་མེན། ལོ་བཅུ་ཕྲག་བཅུ་ཕྲག་གི་དོན་དག་ལས་ཨིན་ཟེར་དེ་དེ་དེ་སྦེ་ར་ཨིན་ཟེར་ཞུ་ནི་ལགས། ད་སྲིད་དོན་ཚོགས་པ་ག་ར་ང་བཅས་ར་དུས་ཨ་རྟག་ར་ཏེ་མི་སེར་གྱི་ཕྱག་ཞུ་མི་ཨིན་ཟེར་ཞུ་ནི། ད་ངེ་གི་དྲི་བ་འདི་ད་ང་བཅས་ར་ཁྲིམས་ཤིང་དང་རྐང་པར་གྱི་གནས་སྟངས་བལྟ་སྟེ་གི་སྦེ་ཏེ་ད་ང་བཅས་ཀྱི་མི་སེར་མང་ཤོས་ཅིག་ར་ད་གནས་སྤོ་སྟེ་ཕྱི་ཁར་འགྱོ་མི་ད་ཨ་ནི་ད་བཀག་ཐབས་ཅིག་ད་ཁྱེད་ར་གི་ཁས་བླངས་ནང་ཡོད་པ་ཅིན་ཁས་བླངས་ནང་ག་ཅི་བཟུམ་ཡོད་ག། ཏེ་ཁས་བླངས་ནང་མེད་པ་ཅིན་ཏེ་ག་ཅི་གི་གནས་སྐབས་སྒྲིག་དགོ་པས་ག། ཏེ་ཨ་ནི་གི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་བ་འདི་ཐད་ཀར་དུ་ང་བཅས་ར་གི་རྒེད་འོག་གཉིས་ཀྱི་ཏེ་འདི་ནང་ལུ་གཞི་བཞག་སྟེ་གི་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ཀུན་མཉམ་ཚོགས་པ་ཁ་ཐུག་ལས་ང་བཅས་ར་གྲོང་གསེབ་ནང་ལས་ཕར་གནས་སྤོ་སྟེ་གི་སྦེ་ཕྱི་ཁར་འགྱོ་མི་འདི་ནཱ་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཚ་གྱང་སྦོམ་ཤོས་ཅིག་ཨིན་ལགས། དེ་འབད་དེ་འབད་ཟེར་ཅི་རུང་ང་བཅས་ཤར་ཕྱོགས་བཀྲ་ཤིས་སྒང་ནང་ལུ་དེ་བཟུམ་མའི་གི་དཀའ་ངལ་འདི་སྦོམ་སྦེ་ཐོན་ཏེ་ར་ཡོད་ཟེར་ཞུ་ནི་ལགས། གལ་སྲིད་ང་བཅས་ར་ཀུན་མཉམ་ཚོགས་པ་འདི་གཞུང་སྐྱོང་ནི་གོ་སྐབས་ཐོབ་འགྱོ་བ་ཅིན་ང་བཅས་ར་མི་སྡེ་ནང་ལུ་ཁྲོམ་བཟུམ་ཅིག་སྦེ་ང་བཅས་མཐུན་རྐྱེན་འདི་ཚུ་མ་ཚང་ཚང་སྦེ་བཙུགས་དགོཔ་གནམ་མེད་ས་མེད་ཁག་ཆེ་ལགས། འདི་ཚུ་ང་བཅས་ཀྱིས་ནཱ་བཀལ་ད་པ་ཅིན་མི་སེར་ལ་ལུ་གིས་ཁྲོམ་པ་འདི་ང་བཅས་གྲོང་གསེབ་ནང་ག་ཡོད་ཟེར། གྲོང་གསེབ་ནང་ལུ་ཁྲོམ་བཟུམ་སྦེ་ར་ང་བཅས་འཚོ་ཡོད་ཟེར་མི་འདི་ཁོང་ར་གི་སེམས་ཁར་ལུ་ཤར་འོང་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་ན་གཞོན་གྱི་མས་ལགས། ན་གཞོན་དཔེ་ཆ་ལ་ལུ་ཀི་ལཱསི་10 ཐམ་ད་ལ་ལུ་12་ད་གཡོག་གི་གོ་སྐབས་འདི་ཁྲོམ་ཁ་ལས་རྐྱངམ་ཅིག་སྦེ་ནོར་ཏེ་གི་སྦེ་ཏེ་ཁྲོམ་ཁ་ལུ་འགྱོ་མི་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཀུན་མཉམ་ཚོགས་པ་ཁ་ཐུག་ལས་གོ་སྐབས་འདི་ཐོབ་འགྱོ་བ་ཅིན་ང་བཅས་ར་གི་ས་གནས་ང་བཅས་ར་གི་གྲོང་གསེབ་ནང་ལས་ཕར་ང་བཅས་བཟོ་གྲྭ་ཁྲི་ཁང་ཆུང་ཀུ་རེ་བཙུགས་ཏེ་གི་སྦེ་ང་བཅས་ར་ས་འདི་ཚུ་ན་གཞོན་འདི་ཚུ་ལུ་དུས་ཚོད་བཟོ་སྟེ་གི་སྦེ་ང་བཅས་ར་གི་ཀུན་མཉམ་ཁ་ཐུག་ལས་ཁོང་ལུ་རྒྱབ་སྐྱོར་འབད་ནི་ཟེར་ཞུ་ནི་ལགས། ཁྲོམ་ལུ་ཡོད་པའི་གི་མཁོ་ཆས་འདི་ཚུ་ང་བཅས་ར་གི་གྲོང་གསེབ་ནང་ལུ་བཙུགས་ད་པ་ཅིན་ང་བཅས་ར་མི་ག་ར་འབད་དེ་འབད་ཟེར་ཅི་རུང་ཁྲོམ་དང་ང་བཅས་གྲོང་གསེབ་འདི་དབྱེ་བ་མེད་པར་སེམས་ལུ་ཚོར་བཅུག་ནི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་གལ་སྲིད་ང་བཅས་ར་ཀུན་མཉམ་གྱི་ཐོབ་འགྱོ་བ་ཅིན་ང་བཅས་ར་རྐང་པར་དང་ཁྲིམས་ཤིང་གི་མི་སྡེ་ནང་ལུ་ང་བཅས་ར་མཁོ་ཆས་ཀྱི་ལས་རིམ་མི་སྡེ་ལུ་ཕན་ཐོགས་པའི་གི་ཁྲོམ་བཟུམ་སྦེ་སེམས་ཁ་ལས་ཚོར་ནི་གི་ང་བཅས་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་དང་འཁྲིལ་ཏེ་གི་སྦེ་ར་ང་བཅས་ཀུན་མཉམ་ཚོགས་པ་གི་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པ་གི་མ་གཞི་ནཱ་གཙོ་འཛིན་འདི་ངན་ལྷད་ཀྱི་ཧེ་མ་འགོ་ཁྲིདཔ་ཅིག་འབད་ནི་འདི་གིས་ཨིནམ་འདྲས་ལགས། ད་ངན་ལྷད་འདི་ལུ་གནམ་མེད་ས་མེད་གཙོ་བོ་བཏོན་མི་ཅིག་མ་གཞི་ང་བཅས་ག་ར་མཁྱེན་ལགས། ངན་ལྷད་ཟེར་མི་འདི་ང་བཅས་ཀྱི་གནས་གཞི་སྡུག་དྲགས་ཅིག་ཨིན་མས་ལགས། ང་བཅས་ཀྱི་རྒྱལ་ཁབ་ནང་ལུ། ད་ཨ་ནི་འབདཝ་ད་ལུ་ངན་ལྷད་ཟེརཝ་ད་ལུ་ང་བཅས་ཀྱི་ད་ཏི་རུ་གི་ངན་ལྷད་ཅིག་དང་དེ་ལས་ཆགས་སྡང་ཕྱོགས་རིས་ཀྱི་ངན་ལྷད་ཧམ་པ་གཉིས་སྦེ་ང་ར་གི་མི་རང་རྐྱ་གི་བསམ་འཆར་ཨིན། དེ་སྦེ་དགོངསམ་མས། ད་ཏི་རུ་གི་ཐད་ཁར་ལྷོདཔ་ད་ལུ་དེ་ནང་ལུ་ལམ་ལུགས་འདི་ཚུ་ལེ་ཤ་འདུག་ལགས། ད་ག་དེམ་ཅིག་སྦེ་ཀུན་མཉམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ཆགས་སྡང་ཕྱོགས་རིས་ཀྱི་ངན་ལྷད་བཀག་ནི་གི་ཏེ་ཐབས་ཤེས་འདི་ཚུ་ག་དེ་སྦེ་ར་བརྩམ་དོ་ག་འདི་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ངོ་ཚབ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ། ང་བཅས་ར་ཀུན་མཉམ་ཚོགས་པ་གི་ལྟ་བ་དང་པ་འདི་ར་ངན་ལྷད་འདི་ང་བཅས་ཚོགས་པ་གིས་མི་འབད་ཟེར་མི་འདི་ང་བཅས་ར་གིས་དཀོན་མཆོག་གསུམ་དཔང་བཙུགས་ཏེ་ར་ཞུ་དོ་ལགས། ལྷག་པར་དུ་ང་བཅས་ར་གིས་རོགས་ཀྱིས་འབད་ས་མཐོང་རུང་ང་བཅས་ཀྱིས་གདོང་ལེན་འབད་ནི་ཟེར། ད་ང་བཅས་ལྟ་བ་དང་པ་འདི་ཨིན་ལགས། འདི་དང་འཁྲིལ་ཏེ་གི་སྦེ་ད་ངན་ལྷད་ཀྱི་ཐད་ཁར་ལྷོདཔ་ད་ལུ་ཏི་རུ་གི་ངན་ལྷད་དང་གཞན་ང་བཅས་ར་གི་དབང་བཙོང་ང་བཅས་ར་གི་ཅིག་གཡོ་སྒྱུ་ཏེ་གནམ་མེད་ས་མེད་བཙོང་སྟེ་གི་སྦེ་འབད་བའི་གི་ངན་ལྷད་ལེ་ཤ་འདུག་ལགས། ཨིན་དེ་འབད་ས་ཅི་རུང་ང་བཅས་ར་གི་ཀུན་མཉམ་ཚོགས་པ་ཁ་ཐུག་ལས་ང་བཅས་ར་གི་མི་སེར་འདི་ཚུ་ག་ཅི་མནོཝ་སྨོ་ཟེར་བ་ཅིན་ངན་ལྷད་འབད་བའི་སྒང་ལས་གནམ་མེད་ས་མེད་ཀྱི་མི་བཟུང་སྟེ་གི་སྦེ་བཙོན་ནང་བཙུགས་མི་ལུ་སྟབས་བདེ་མ་བདེ་བཟོ་ཙམ་ཅིག་མི་སེར་གྱིས་དེ་སྦེ་ཐུགས་བསམ་བཞེས་མས་ལགས། རྩ་དང་སྤུ་ལས་མེན་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ངན་ལྷད་འདི་བཀག་སྟེ་གི་དེ་ལས་ང་བཅས་མི་སེར་ལུ་གོ་བརྡ་སྤྲོད་དགོ་པས་ལགས། ཅིག་དཔེ་སྦེ་འབད་བ་ཅིན་ང་བཅས་ར་གི་ཟམ་བཟོ་ནི་མས། ཟམ་འདི་ནང་ལུ་ཏི་རུ་ས་ཡ་10་ཐམ་འདུག་ལགས། ཏེ་ལ་ལུ་གིས་བར་ན་ལས་ཏི་རུ་ཨིན་ཇི་ནིར་གྱིས་བཟའ་ཀོན་ཊེཀ་ཊར་གྱིས་བཟའ་མཇུག་མཐའ་མཇུག་ལུ་མི་སེར་ལུ་ཕན་ཐོགས་པའི་གི་ཟམ་འདི་སྒྲིང་སྒྲིང་རྐྱབ་མ་ཚུགས་པས་ལགས། ཨ་ནི་བཟུམ་ཅིག་སྦེ་མཇུག་མཐའ་མཇུག་ལུ་གནོདཔ་འདི་ག་ལུ་འབྱུངམ་སྨོ་ཟེར་བ་ཅིན་ང་བཅས་ལུ་མི་སེར་ལུ་ཨིན་མས་ལགས། ཨ་ནི་འདི་ཚུ་ང་བཅས་གོ་རིམ་སྒྲིག་སྟེ་གི་སྦེ་ཏི་རུ་འབུམ་10་ཐམ་བཏང་པ་ཅིན་10་ཐམ་ར་མར་ཟམ་འདི་བཟོ་ཚུགསཔ་སྦེ་སྤུས་ཚད་དང་ལྡན་ཏོག་ཏོ་བཟོ་ནི་གི་ང་བཅས་ཁས་བླངས་ཕུལ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ངན་ལྷད་འདི་ག་དེ་དྲག་དྲག་ང་བཅས་རྒྱལ་ཁབ་ནང་ལུ་མ་ཕབ་འབད་ནི་གི་ང་བཅས་ཀུན་མཉམ་ཚོགས་པ་ཁ་ཐུག་ལས་ཡང་ལས་ཡང་དུ་ང་བཅས་ལྟ་བ་དང་པ་ཨིན། མི་སེར་ལུ་གོ་བརྡ་དེ་སྦེ་ར་སྤྲོད་དོ། ང་བཅས་ར་ཀུན་མཉམ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ངན་ལྷད་འདི་རྩ་དང་སྤུ་ལས་ང་བཅས་སེལ་ལས་འགོ་བཙུགས་ཏེ་གི་སྦེ་མར་འདེམས་ངོ་ཚུན་ཚོད་ག་གིས་ཡང་མི་འབད་ཟེར་མི་འདི་འདེམས་ངོ་ང་ར་ཁ་ཐུག་ལས་ད་རེས་མི་སེར་མང་ལུ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་མཇུག་འདི་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རའི་ཚོགས་རྒྱན་བཙུགས་ནི་གི་དབང་ཚད་འདི་གསེར་ཁྲི་རྩ་བ་ལས་ཏེ་རིན་མེད་སྟོང་པ་སྦེ་གནང་བའི་གི་ཏེ་རིན་ཐང་མེད་པའི་གི་ནོར་བུ་རིན་པོ་ཆེ་ཨིན་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་བཙག་འཐུ་གི་སྐབས་ལུ་ད་ང་བཅས་ར་མི་སེར་ཉམ་ཆུང་ཚུ་ད་ང་བཅས་ར་འདེམས་ངོ་ཚུ་གིས་ཚོགས་རྒྱན་ལྷངམ་ད་ལུ་ཏི་རུ་གི་ཐོག་ལས་ཏི་རུ་ལག་ལེན་འཐབ་པའི་གི་ཐོག་ལས་ཏེ་ངན་ལྷད་ཨ་ཙི་རེ་བྱུང་བའི་གི་ང་བཅས་ཀྱི་གནས་ཚུལ་སྔོན་མ་གི་བཙག་འཐུ་ནང་ཡང་གོ་ཡི། དུས་ཅི་གི་བཙག་འཐུ་ནང་ཡང་དེ་སྦེ་མི་འགྱོ་ག་ཟེར་བའི་གི་ཚ་གྱང་འདི་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཚ་གྱང་སྦོམ་ཤོས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ག་དེ་ཅིག་སྦེ་འབྲུག་ཀུན་མཉམ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་བཙག་འཐུ་དང་འབྲེལ་བའི་གི་ངན་ལྷད་འདི་ག་དེ་སྦེ་རྩ་མེད་བཏང་ནི་ཨིན་ན་ཨ་ནི་གི་སྐོར་ལས་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ཨ་ནི་འདི་ང་བཅས་ཀུན་མཉམ་ཚོགས་པའི་རྐྱངམ་གཅིག་གི་ཚ་གྱང་མེན་ལགས། ང་བཅས་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཏེ་ཚ་གྱང་སྦོམ་ཤོས་ཅིག་ཨིན་ལགས། ང་བཅས་ར་གི་བཙག་འཐུ་འདི་རནམ་ད་ལུ་མི་གིས་ཏི་རུ་བཟོ་ནི་གི་དུས་ཚོད་རན་ཅི་ཟེར་མི་འདི་ཏེ་མི་གིས་ལ་ལུ་གིས་སླབ་མཐོང་ཡི་ལགས། དེ་ནང་དོན་ཉིད་ལས་ང་བཅས་ཀྱི་ཚོགས་རྒྱན་འདི་ད་བཙོང་དོ་བཟུམ་སྦེ་ཚོང་བཟུམ་སྦེ་ཡར་སོང་ནུག་ལགས། ང་བཅས་རྒྱལ་ཁབ་ནང་ལུ་དེ་རྩ་དང་པོ་ལས་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཚོགས་རྒྱན་བཙུགས་ནི་འདི་ལོ་ལྔའི་བར་ན་ལུ་ང་བཅས་ཀྱི་འགོ་ཁྲིདཔ་བཙག་འཐུ་འབད་ནི་འདི་མི་སེར་གྱི་ཆ་ལུ་ཨིན་ཟེར་ཞུ་ནི་ལགས། ཚོགས་པ་འདི་མི་སེར་ལུ་ག་གིས་ཕྱག་ཞུ་ལེགས་ཤོམ་ཞུ་ནི་མས་ག། རྒྱལ་ཁབ་ལུ་ཤ་ག་གིས་འཚང་ནི་མས་ག། ང་བཅས་མི་སེར་གྱིས་གདམ་འཐུ་རྐྱབ་ནི་མི་སེར་གྱི་ཆ་ལུ་ཨིན་ལགས། དེ་འབདཝ་ད་ལུ་མི་གཅིག་གཉིས་གསུམ་གྱི་དབང་ལུ་ཤོར་ཏེ་གི་སྦེ་ཏི་རུ་གི་དབང་ལུ་ཤོར་ཏེ་གི་སྦེ་རྒྱུ་དང་ཅ་ལ་ལུ་དབང་ལུ་ཤོར་ཏེ་གི་སྦེ་ཚོགས་རྒྱན་འདི་མི་རྒྱལ་ཁབ་ལུ་ཕན་མ་ཐོགས་པའི་མི་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་འབད་བ་ཅིན་རྒྱལ་ཁབ་ཀྱི་མང་གཙོ་གི་རིང་ལུགས་འདི་ད་ལྟོ་ཡང་སྒྲིང་སྒྲིང་མིན་འདུག་ལགས། ད་ལས་ཕར་འབད་དེ་འབད་ས་ཅི་རུང་མང་གཙོ་གི་གཞི་འགྱམ་འདི་སྒྲིང་སྒྲིང་འགྱོ་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། གལ་སྲིད་ང་བཅས་ར་གི་ཀུན་མཉམ་ཚོགས་པ་གིས་དེ་བཟུམ་མའི་གི་ང་བཅས་ར་གཞུང་སྐྱོང་གོ་སྐབས་ཐོབ་པ་ཅིན་ང་བཅས་ར་བཙག་འཐུ་དང་འབྲེལ་བའི་གི་ངན་ལྷད་འདི་ང་བཅས་ར་གི་གཙོ་རིམ་དང་པ་སྒྲིག་སྟེ་གི་སྦེ་བཙག་འཐུ་རིམ་མ་རིམ་པའི་གི་ནང་དུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་དེ་གི་སྦེ་ཨ་ནི་འབད་བ་ཅིན་ཁྲིམས་ཨ་ནི་བཟུམ་ཨིན་ཟེར་མི་འདི་ང་བཅས་ར་གིས་གཙོ་རིམ་སྒྲིག་སྟེ་གི་སྦེ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་ལགས། དེ་འབདཝ་ད་ལུ་ང་བཅས་ཀུན་མཉམ་ཚོགས་པ་རྐྱངམ་གཅིག་གི་འགན་ཁུར་མེན། ང་བཅས་ར་འབྲུག་པའི་མི་སེར་རེ་རེ་བཞིན་དུ་གིས་ཚོགས་རྒྱན་འདི་རང་མོས་རྣམ་དག་གི་སྒོ་ལས་སྦེ་བཙུགས་ཏེ་གི་སྦེ་གཞུང་སྐྱོང་ནི་གི་ཚོགས་པ་འདི་ཧིང་སངས་ས་གཙང་ཏོག་ཏོ་དྭངས་གསལ་འགན་འཁྲི་འབག་ཚུགས་པའི་གི་ཚོགས་པ་འདི་འདུག་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་ཀུན་མཉམ་ཚོགས་པ་གི་ལས་ཁུངས་ལས་སྡེ་མ་འདྲཝ་ལེ་ཤ་འདུག་ལགས། བཙག་འཐུ་ལྷན་ཚོགས་འདུག། ང་བཅས་ར་གི་ལྷན་ཁག་19 འདུག། དེ་ཚུ་ག་ར་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་ང་བཅས་བྱ་སྒོའི་རིམ་པ་ཁྲིམས་ལུགས་འདྲ་མི་འདྲ་བཙུགས་ཏེ་གི་སྦེ་ང་བཅས་ཀྱིས་ད་ལས་ཕར་ང་བཅས་ར་2013 ལུ་ཚོགས་རྒྱན་འདི་ངན་ལྷད་མེད་པའི་གི་ཚོགས་རྒྱན་བཟུམ་ཅིག་སྦེ་བཙུགས་ནི་གི་སྦེ་ང་བཅས་ཀྱིས་འཆར་གཞི་བརྩམ་ནི་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ལགས། ད་གོ་རིམ་དང་འཁྲིལ་ཅིག་སྦེ་འགྱོཝ་ད་ལུ་ང་བཅས་ཀྱི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ད་དྲི་བ་གསུང་ནི་གི་ལན་གསུང་ནི་གི་གོ་སྐབས་འདི་ཕུལ་ཚར་ཡི། ཏེ་དྲི་བ་འདི་སྲིད་ཚོགས་གསུམ་གྱི་ཁ་ཐུག་ལས་བཀོད་ནི་གི་གོ་སྐབས་ཕུལ་ཚར་ཡི། ད་དྲི་བ་ལན་གསུང་ནི་གི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན། ད་དྲི་བ་བཀོད་ནི་འདི་ནངས་པ་རིམ་པ་བཞིན་དུ་སྦེ་ཞུ་ནི་ཨིན་མི་ནང་ལས་དང་པ་ར་མི་སེར་དམངས་ཚོགས་པའི་ངོ་ཚབ་ཀྱི་དྲི་བ་ལགས། ལགས། ད་ང་བཅས་ཀྱི་གཙོ་རིམ་དང་པ་ཅིག་ད་རེས་ཀྱི་གཞུང་སྐྱོངམ་ད་ལུ་ཏེ་ག་ཅི་ནང་ལུ་འཁོད་ཅི་གོ་ཟེར་བ་ཅིན་ང་བཅས་ཀྱི་ཤེས་རིག་འདི་ཏེ་ལེགས་ཤོམ་ལེགས་ཤོམ་བཟོ་ནི་གི་དོན་དག་ལས་སྦེ། ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སློབ་གྲྭ་ལྟེ་བ་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་ཡི་ལགས། ཏེ་ད་རེས་ཡང་ང་བཅས་སློབ་གྲྭ་ལྟེ་བ་གི་ཁང་ནང་ཨིན་པས། ཏེ་ང་བཅས་སློབ་ཕྲུག་གི་ཤེས་རིག་གི་སྤུས་ཚད་ལེགས་ཤོམ་འགྱོ་དགོ་པ་ཅིན་ཏེ་ང་བཅས་སློབ་གྲྭ་ལྟེ་བ་གུ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་དེ་སྦེ་གཙོ་རིམ་སྒྲིག་ཅི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་ང་བཅས་ཀྱིས་ད་རེས་སློབ་གྲྭ་ལྟེ་བ་63དེ་ཅིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ད་ཡུན་བརྟན་མེད་པའི་གི་ཏེ་བདེ་སྲུང་འདི་ལེ་ཤ་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། ཏེ་ད་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་པ་ཅིན་ད་སློབ་གྲྭ་ལྟེ་བ་འདི་ཚུ་ཏེ་ཡུན་བརྟན་སྦེ་ལུས་མི་ཚུགས་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྒོ་བསྡམ་ནི་ཨིན་ན་ཏེ་འདི་འཕྲོ་མཐུད་དེ་ར་ཏེ་མཛད་འོང་ག། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་མི་སེར་དམངས་གཙོ་ཚོགས་པ་གིས་ད་འཕྲོ་མཐུད་དེ་ར་གཞུང་སྐྱོང་ནི་གི་ཐོབ་པ་ཅིན་ཏེ་ང་བཅས་ཁ་ཐུག་ལས་འདི་འདི་ཧེང་སྐལ་ང་བཅས་ཀྱིས་བརྩོན་ཤུགས་བསྐྱེད་དེ་གིས་སྦེ་ང་བཅས་ཧེང་སྐལ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་འདི་གིས་ག་དེ་སྦེ་ཡུན་བརྟན་ལུ་རིང་རིང་ཚུགས་ནི་ཨིན་ན་འདི་ག་དེ་སྦེ་གྲ་སྒྲིག་ཐབས་ལམ་ག་དེ་སྦེ་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ད་ལྟོ་ཚུན་ཚོད་ཀྱི་བར་ན་ཏེ་སེན་ཊྲལ་སི་ཀུལ་སློབ་གྲྭ་ལྟེ་བ་ཟེར་གྱི་བྱིའུ་ཅིག་ཡོད་ལགས། འདི་ནང་ལུ་ད་མ་གཞི་ང་བཅས་ར་གི་ད་ལྟོ་གཞུང་གི་འདས་པའི་གི་གཞུང་དམངས་གཙོ་ཚོགས་པ་གིས་བཙུགས་ཏེ་གིས་གནམ་མེད་ས་མེད་བཀའ་དྲིན་ཆེ་ལགས། དེ་འབདཝ་ད་ལུ་དམིགས་ཡུལ་འདི་ཡང་གནམ་མེད་ས་མེད་ལེགས་ཤོམ་ཨིན་ལགས། ང་བཅས་ར་མི་ཉམ་ཆུང་གི་ཨ་ལུ་འདི་ཚུ་ཏེ་ཟད་འགྲོ་བཏང་མ་ཚུགས་མི་འདི་ཚུ་ཟད་འགྲོ་བཏང་དཔེ་ཆ་ཆོས་ཡོན་ཏན་ལྟ་བཅུག་ནི་གི་དོན་འདི་གནམ་མེད་ས་མེད་ལེགས་ཤོམ་ཨིན་ལགས། འདི་ག་ར་གི་སེམས་ཁར་བརྗེད་པ་ཕངས་པའི་གི་ཏེ་དམིགས་གཏད་ཨིན་པས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་གིས་གོ་དོ་བཟུམ་འབད་བ་ཅིན་འདི་སྐྱིད་སྡུག་ཨ་ཙི་ཅིག་མ་མཉམ་ཟེར་ཞུ་ནི་ཨིན་ལགས། སྐྱིད་སྡུག་ད་ང་བཅས་ར་གི་སློབ་གྲྭ་ག་དེ་ཅིག་ཡོད་ལགས། སེན་ཊྲལ་སི་ཀུལ་ལགས། ད་ལྟོ་ཕྱེད་ཀ་ཕྱེད་ཀ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20དེ་ཅིག་ར་མིན་འདུག་ལགས། ང་བཅས་ཀྱི་སློབ་གྲྭ་ལྟེ་བ་འདི་འབྲུག་རྒྱལ་ཁབ་ནང་ལུ། ད་ང་བཅས་ར་གི་འབྲུག་རྒྱལ་ཁབ་སློབ་གྲྭ་ལྟེ་བ་ནང་བཙུགས་མི་འདི་འབྲུག་རྒྱལ་ཁབ་ཀྱི་མི་སེར་ཨིན་ན། གཞན་མི་འདི་ཚུ་འབྲུག་པའི་གི་མི་སེར་མེན་མས་ག། འདི་ང་བཅས་ཀྱིས་དབྱེ་བ་ཕྱེ་དགོཔ་འདི་ཁག་ཆེ། འདྲ་མཉམ་དང་དྲང་བདེན་རྩ་དང་སྤུ་ལས་ར་མ་འགྱོ་ཟེར་ཞུ་ནི། ད་ང་བཅས་འབྲུག་ཕུན་སུམ་ཚོགས་པ་ཐོབ་པ་ཅིན་ཏེ་རྩ་དང་སྤུ་ལས་ར་ང་བཅས་ཀྱིས་སྒོ་བསྡམ་ནི་གི་སྲིད་བྱུས་མེད་ལགས། ཧེང་སྐལ་ང་བཅས་ར་གིས་དེ་བ་དྲག་སྦེ་ང་བཅས་ད་ལྟོ་རུང་ནཱ་འབྲུག་མི་སེར་དམངས་གཙོ་ཚོགས་པ་གིས་ཁྱིམ་འདི་ཚུ་མ་བཏུབ་བཏུབ་སྦེ་རྐྱབ་བཞག་ནུག་ལགས། འདི་ནང་ན་ལུ་སློབ་དཔོན་དང་ཤེས་ཡོན་འདི་ཚུ་ག་དེ་སྦེ་ལེགས་བཅོས་འབད་དགོཔ་ཨིན་ན་ང་བཅས་ལེགས་ཤོམ་སྦེ་ར་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། ད་ང་བཅས་ཀྱིས་སྒོ་བསྡམ་ནི་རྩ་དང་སྤུ་ལས་ར་མེད། དེ་འབདཝ་ད་ལུ་ཅིག་ད་མ་བཏུབ་མི་འདི་ང་བཅས་སློབ་གྲྭ་ལྟེ་བ་འགོ་བཙུགསཔ་ཅིག་ད་མཐའ་ཟུར་གྱི་སློབ་གྲྭ་འདི་ཚུ་སྒོ་བསྡམ་སྦེ་གནམ་མེད་ས་མེད་སེམས་ཕངས་སི་སི་ཅིག་འབད་བ་ཅིན་ཕར་རྐང་སྤར་གྱི་ཁྲལ་ཕུ་འབད་ས་ལུ་འདུག་ལགས། ཅིག་ད་དབུ་བཟོ་རོང་ལུ་འདུག་ལགས། སློབ་གྲྭ་ལྟེ་བ་སྒོ་བསྡམ་མི། ཨ་ནི་ཚུ་གནམ་མེད་ས་མེད་ང་བཅས་ར་གི་སེམས་ཀྱིས་གནམ་མེད་ས་མེད་བཟོད་མ་ཚུགས་པའི་གི་སྡུག་བསྔལ་བཟུམ་ཅིག་སྦེ་ཁོང་ར་གིས་ཨ་ནི་སྦེ་དེ་སྦེ་མྱོང་སྡོད་ནུག་ཟེར་ཞུ་ནི་ལགས། ཏེ་ལེགས་བཅོས་འདི་ལེགས་བཅོས་འབད་དགོ་ལགས། ང་བཅས་སྒོ་བསྡམ་ནི་མེན་ལགས། ད་ལྟོ་ཚུན་ཚོད་ཟད་འགྲོ་གནམ་མེད་ས་མེད་བཏང་ནུག་ལགས་ང་བཅས་ཀྱིས། ད་འདི་ང་བཅས་སྒོ་བསྡམ་ནི་རྩ་དང་སྤུ་ལས་ར་མེད། ད་ནཱ་བུ་གིས་དོགས་པ་བཞེས་ར་མ་དགོ། ང་ཧེང་སྐལ་ང་བཅས་ཀྱིས་ཡར་རྒྱས་བཏང་ལེགས་བཅོས་འབད་ནི་ལགས། མ་འདྲཝ་ཅིག་སྦེ་ར་བཟོ་ནི་ལགས་ནཱ་ལུ། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་ང་བཅས་གྲོང་གསེབ་ནང་ལུ་རང་མགོ་རང་འདྲོངས་བཟོ་ནི་ཟེར་ཡར་རྒྱས་བཏང་ནི་ཟེར་དེ་སྦེ་གསུངམ་མས་ལགས། ང་བཅས་རའི་གྲོང་གསེབ་ནང་ལུ་ད་ལྟོ་ཚུན་ཚོད་བར་ན་ལུ་ང་བཅས་རའི་ཧེ་མ་གཞུང་འདི་ཚུ་གིས་དཔེ་སྦེ་ཞུ་བ་ཅིན་པ་ཝར་ཊི་ལར་ལགས། དེ་ལས་ང་བཅས་ར་གི་མི་སྡེ་ནང་ལུ་སོ་ནམ་ཚོང་ཁང་ཟེར་ལེ་ཤ་བཙུགས་ནུག་ལགས། འདི་ཚུ་གིས་ང་བཅས་གྲོང་གསེབ་ལུ་ཕན་ཐོགས་པའི་གི་མཁོ་ཆས་ཅིག་ཨིན་མས་ལགས། དེ་འབདཝ་ད་ལུ་འབྲུག་ཕུན་སུམ་ཚོགས་པ་ཁ་ཐུག་ལས་གནས་སྐབས་དང་ཟབ་ག་ཅི་བཏོན་ཏེ་གིས་སྦེ་ཏེ་གྲོང་གསེབ་ཡར་རྒྱས་བཏང་ནི་ཨིན་ན་ཟེར་བའི་གི་ང་ར་ཁ་ཐུག་ལས་ཏེ་དོགས་སེལ་སྦེ་ཞུ་དོ་ཟེར་ཞུ་དོ་ལགས། ད་ང་བཅས་ཀྱི་གཙོ་རིམ་དང་པ་ནང་ལུ་དཔལ་འབྱོར་གོང་འཕེལ་བཏང་ནི་ཟེར་ད་ཅི་ང་ཞུ་ཡི་ལགས། ད་དཔལ་འབྱོར་གོང་འཕེལ་བཏང་ནི་འདི་ང་བཅས་ཀྱི་ཁྲོམ་དང་ཏེ་འདི་ནང་ལུ་རྩ་དང་སྤུ་ལས་ར་འོས་འབབ་ཅིག་མེད་ལགས། གཙོ་བོ་ར་ང་བཅས་གྲོང་གསེབ་ནང་ལུ་ཨིན་ཟེར་ཞུ་ནི། ད་ང་བཅས་ལས་མི་སེར་གྱི་མི་རློབས་བལྟ་བ་ཅིན་བརྒྱ་ཆ་65ལས་ཡར་ཅིག་ང་བཅས་ཀྱི་གྲོང་གསེབ་ནང་སྡོད་མི་ཨིན་ཟེར་ཞུ་ནི། ད་གྲོང་གསེབ་ནང་སྡོད་མི་ཆ་ཁྱབ་ག་ར་སྐྱིད་སྡུག་གི་གནམ་མེད་ས་མེད་སྐྱིད་སྡུག་ཕོག། ད་དཀའཝ་སྤྱད་སྡོད་མི་གི་འདུག་ལགས། ད་ང་བཅས་ཀྱི་ང་ར་གི་སེམས་ཁར་མི་རང་རྐྱང་གི་བསམ་འཆར་ཨིན་ལགས། ད་ང་བཅས་ལོ་30 40གི་སྔོན་མ་གི་ཏེ་ལམ་ལུགས་འདི་ཚུ་སོ་ནམ་གྱི་ལམ་ལུགས་འདི་ཚུ་ད་ལྟོ་ཡང་ང་བཅས་ར་གིས་ཏོག་ཙི་ཅིག་འབག་སྟ་རེ་ཅིག་བཀོག་སྦེ་ཨ་ནི་སྦེ་ར་འདུག་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ག་ར་དེང་སང་གི་ལམ་ལུགས་ཁྲིམས་ང་བཅས་ཀྱི་འཕྲུལ་ཆས་འདི་ཚུ་མ་བཏུབ་བཏུབ་སྦེ་བཀྲམ་སྤེལ་འབད་དེ་གིས་ཏེ་འཕྲུལ་ཆས་ཟེརཝ་ད་ང་བཅས་ཀྱི་གཞུང་གིས་སྦེ་བཀྲམ་སྤེལ་རྩ་དང་སྤུ་ལས་ར་མེད། གོང་ཚད་མར་ཕབ་ཀྱིས་བརྒྱ་ཆ་50དང་80གི་བར་ན་ལུ་ཏེ་རང་སོ་སོ་གི་གུང་པ་རེ་རེ་ལུ་འཕྲུལ་ཆས་སྤྲོད། འཕྲུལ་ཆས་ཀྱི་སྦེ་ལམ་འདི་ང་བཅས་ཀྱིས་ལག་ལེན་འཐབ་ནི་གི་བཟོ་ནི་ཨིན་ཟེར་ཞུ་ནི། དེ་མ་ཚད་ང་བཅས་ར་གི་གྲོང་གསེབ་ནང་ལུ་སྒོ་ནོར་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ང་བཅས་ར་གི་འབོར་ཆེ་ཏོག་ཏོ་ཡོད་མི་འདི་ཚུ་ཡང་ང་བཅས་ཀྱིས་ད་ལ་ལུ་ཅིག་གི་ནང་ལུ་གཞུང་གིས་ཉོ་ནི་ཟེར་འདུག། གཞུང་གིས་མི་ཉོ་ལགས། ང་བཅས་ཀྱིས་ཚོང་ལམ་འདི་ཤ་ར་ར་སྦེ་བཏང་སྟེ་ང་བཅས་ཀྱིས་ཚོང་ལམ་བཟོ་ནི་གི་ཏེ་འདི་ནང་ལུ་མ་ད་ཀེ་བ་ནཱ་ཁྲིམས་ཤིང་རྐང་སྤར་འབད་བ་ཅིན་ཀེ་བ་གི་མས། ཀེ་བ་གི་ཁྱིམ་འདི་ཚུ་མ་བཏུབ་བཏུབ་སྦེ་ང་བཅས་ར་བཞག་ནི་གི་སྲིད་ཏོང་ཏོ་སྦེ་བཞག་ནི་གི་ཟླཝ་དྲུག་བདུན་དེ་ཅིག་གི་ང་བཅས་ར་ཁེ་སི་སི་གི་ནང་ལུ་སྲིད་གྲོས་ཀྱི་ནང་ལུ་བཞག་སྟེ་གིས་སྦེ་འདི་ནང་ལུ་ཕེཀ་ཊི་རི་བཙུགས། པོ་ཊེ་ཊོ་ཅིབས་ཟེར། ད་ལྟོ་བལྟ་བ་ཅིན་ག་ར་མང་ཤོས་ར་མར་ལས་འོངམ་མས་ལགས། ང་བཅས་པོ་ཊེ་ཊོ་ཅིབས་ཟེར་མི། ད་ཨ་ནི་ང་བཅས་ཀྱི་ནཱ་ལས་ཐོན་མི་གི་འདི་རང་བཞིན་སྐྱེ་ལྡན་དང་ལྡན་པའི་གི་ནེ་ཅུ་རལ་ཟེར་སླབ་མས་པ་ལགས། ཨོར་གེ་ནིག་ཟེར། ད་ཨ་ནི་ཚུ་ཡོདཔ་སྦེ་ལགས། ང་བཅས་ཀྱི་རྒྱ་གར་གྱི་ཨབ་གྷ་ནི་སི་ཐན་པ་ཀི་སི་ཐན་ནང་ལས་ཕར་ཚོང་འབྲེལ་འཐབ་ནི་གི་གནམ་མེད་ས་མེད་གོ་སྐབས་ཡོད་ལགས། ཨ་ནི་འདི་ཚུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ལམ་ལུགས་ཚོང་འབྲེལ་འཐབ་ནི་གི་ལམ་ལུགས་འདི་ཚུ་ཨ་ནི་སྦེ་སྒྲིག་སྟེ་གིས་སྦེ་ང་བཅས་མི་སེར་ལུ་ཏེ་ཕུལ་ནི་ཨིན་ཟེར་ཞུ་ནི་ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཧོངས་ལས་སོ་ནམ་གྱི་ཐོན་སྐྱེད་ཚུ་ཉོ་ར་ཉོ་ནི་ཨིན་ལགས། དེ་འབདཝ་ད་ངེ་གི་དྲི་བ་འདི་འདི་མེན་ཟེར་ཞུ་ནི་ཨིན་ལགས། ད་དྲི་བ་འདི་ནཱ་གི་གཙོ་རིམ་འདི་དཔལ་འབྱོར་གོང་འཕེལ་ཡར་རྒྱས་བཏང་བའི་གི་ཐོག་ལས་རང་མགོ་རང་འདྲོངས་བཟོ་ནི་ཟེརཝ་མས། ད་རང་མགོ་རང་འདྲོངས་བཟོ་བ་ལུ་ད་དཔལ་འབྱོར་གོང་འཕེལ་གྱི་མགྱོགས་ཚད་འདི་ད་འདས་པའི་ལོ་10གྱི་རིང་ལུ་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ལེགས་ཤོམ་སྦེ་མ་འགྱོ་མི་འདི་ག་ཅི་ཨིནམ་ཟེར་བ་ཅིན་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་མང་སུ་ཅིག་སྦེ་ཐོན་ཏེ་ཡོད། འདི་ཞིབ་འཚོལ་ཚུ་ནང་ལས་ད་དེང་སང་གི་ཞིབ་འཚོལ་ཚུ་ནང་ལས་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཨིན་མས། དེ་འབདཝ་ད་ལུ་འདྲ་མཉམ་མེད་པའི་གི་གནས་སྟངས་ལོ་ལྔ་ལྔ་དེ་རེ་10དེ་རེ་དེ་སྦེ་ཕྱག་ལས་གནང་སྟེ་ར་འབད་རུང་འདྲ་མཉམ་མེད་པའི་གི་གནས་སྟངས་འདི་བཟུམ་ཅིག་དཀའ་ངལ་ཅིག་ཐོན་མི་ཨིན་པས། ཨ་ནི་འབདཝ་ད་ལུ་དུས་ཅི་ལས་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་འདྲ་མཉམ་དང་དྲང་བདེན་འདི་ཡོདཔ་དང་མེད་པའི་བར་ན་གི་ཁྱད་པར་འདི་ག་དེ་སྦེ་ཉུང་སུ་བཟོ་ནི་ཨིན་ན་ཨ་ནི་གི་ཐབས་ལམ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། འདི་ཡང་ང་བཅས་ད་ང་བཅས་ཀྱི་ལྟ་བ་ད་མ་གཞི་ནཱ་འབྲུག་མཉམ་རུབ་ཚོགས་པ་གི་ལྟ་བ་ཡང་ཡོདཔ་དང་མེད་པ་གི་ཁྱད་པར་བཟོ་ནི་མེད་པ་ལགས། ང་བཅས་ཀྱིས་ཡང་འདྲ་མཉམ་དང་དྲང་བདེན་གཅིག་ར་ཅོག་ར་གཅིག་སྦེ་ང་བཅས་ཀྱིས་མཐོངམ་མས་ཟེར་ཞུ་ནི་ལགས། འདྲ་མཉམ་དང་དྲང་བདེན། ད་གཙོ་བོ་ར་ང་བཅས་ཀྱི་ཡོདཔ་དང་མེད་པའི་གི་ཁྱད་པར་འདི་ང་བཅས་ཀྱིས་ག་དེ་དྲག་དྲག་ཧེ་མ་ང་བཅས་ར་ལོ་ལྔ་དེ་ཅིག་གཞུང་སྐྱོང་འབད་བའི་སྐབས་སུ་ལུ་འདྲ་མཉམ་དང་དྲང་བདེན་འབྲུག་ཕུན་སུམ་ཚོགས་པ་གིས་ག་ར་མཁྱེན་ལགས། ང་ ང་བཅས་ཀྱི་པར་ཊི་གི་རྒྱབ་སྐྱོར་པ་ཨིན་ཟེར་རྩ་དང་སྤུ་ལས་མ་བཞག་པས་ལགས། འདི་འདི་ང་སྲིད་ནང་བཅའ་མར་མ་གཏོགས། ཨིན་རུང་ར་ང་བཅས་ཀྱིས་ཁོང་ཚུ་གི་གྲུབ་འབྲས་འདི་ཚུ་བལྟཝ་ད་ལུ་ད་ང་བཅས་ཀྱིས་ཆགས་སྡང་ཕྱོགས་རིས་ཀྱི་ཐོག་ལས་རྩ་དང་སྤུ་ལས་ར་འབད་འབདཝ་མིན་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ད་ལྟོ་ལྡོག་ཕྱོགས་ལོ་ལྔ་དེ་ཅིག་ལྡོག་ཕྱོགས་ཀྱི་འགན་འཁྲི་འབག་པའི་སྐབས་སུ་ལུ་ཡང་ཆགས་སྡང་ཕྱོགས་རིས་ག་ནི་ཡང་མེདཔ་སྦེ་ཧིང་སངས་ས་སྦེ་གནམ་མེད་ས་མེད་དྲང་བདེན་གྱི་ཐོག་ལས་སྦེ་ཕྱག་ཞུ་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་འབྲུག་ཕུན་སུམ་ཚོགས་པ་ད་ལས་ཕར་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་རུང་ར་ང་བཅས་ཀྱིས་འདྲ་མཉམ་དང་དྲང་བདེན་འདི་རྩ་བ་གཞི་ཨ་ནི་ལགས། འདི་ང་བཅས་ཀྱི་ལྟ་བ་རྒྱལ་ཁབ་ཀྱི་ལྟ་བ་འཛམ་བུ་གླིང་གི་ད་སྲིད་ཚོགས་ཀྱི་ལྟ་བ་འདི་བཟུམ་སྦེ་མེན་ལགས། ང་ཆོས་དང་ལྡན་པའི་གི་ལྟ་བ་ཨིན་ལགས། འདྲ་མཉམ་དང་དྲང་བདེན་ཟེར་མི་འདི་ཏེ་ག་ཏེ་ལས་ཡང་མི་འཐོན་ཟེར་ཞུ་ནི། ད་ག་ཅི་ལཱ་འབད་དེ་འབད་ས་ཅི་རུང་མི་སེར་གྱི་སྐྱིད་སྡུག་ཅིག་བལྟ་ནི་འབད་དེ་འབད་ས་ཅི་རུང་ང་བཅས་ཀྱི་ད་གཞུང་གཡོག་གི་སྐྱིད་སྡུག་ཅིག་བལྟ་ནི་འབད་དེ་འབད་ས་ཅི་རུང་འདྲ་མཉམ་དང་དྲང་བདེན་ཟེར་མི་འདི་ང་བཅས་ཀྱིས་རྩ་དང་སྤུ་ལས་ར་བཀོ་མ་བཞག་པར་སྦེ་ང་བཅས་ཀྱིས་ཆགས་སྡང་ཕྱོགས་རིས་མེད་པར་ཏེ་མི་སེར་སྤྱིར་བཏང་མི་སེར་རྒྱལ་ཁབ་ཀྱི་མི་སེར་ག་ར་ལུ་ཕྱག་ཞུ་ནི་ཨིན་ཟེར་བའི་གི་ང་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་གསུམ་ཞུ་ནི་གོ་སྐབས་སྲིད་ཚོགས་གསུམ་གྱི་ཁ་ཐུག་ལས་ཕུལ་ཡི་ལགས། ཅོག་ར་འཐདཔ་ར་ཕུལ། ད་མཇུག་ར་ད་ལན་གསུང་ནི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། དྲི་བ་འདི་དང་པ་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་སྦེ་ལགས། ལགས་སོ་ལགས། ད་ང་བཅས་ཀྱི་ལས་རིམ་འདི་ག་ཅི་བརྩམས་ཏེ་འབད་རུང་ར་ཏེ་མ་པ་འདི་གཞི་འདི་ད་ཡོདཔ་དང་མེད་པའི་གི་བར་ན་ལུ་ཏེ་འདི་མཉམ་ཏོག་ཏོ་བཟོ་ནི་གི་ལས་རིམ་ར་ཨིན་ཟེར་ཞུ་ནི་ལགས། ག་ར་གིས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཐབས་དང་གནས་སྐབས་བརྟེན་ཏེ་གིས་སྦེ་ང་བཅས་གྲོང་གསེབ་ལུ་ལ་ལུ་དགོངས་ཡངས་བཏང་དགོཔ་ཐོནམ་མས་ལགས། ཏེ་ཨ་ནི་འབད་ནི་གིས་མི་སེར་དམངས་གཙོ་ཚོགས་པ་གིས་ང་བཅས་ཀྱི་མེ་རླུང་འདི་ལགས། ང་བཅས་ཀྱི་བི་ཇི་ལི་འདི་ཡུ་ནིཊ་100་དགོངས་ཡངས་བཏང་ཡི་ལགས། གྲོང་གསེབ་འདི་ཚུ་ལུ། ཏེ་འདི་ཚུ་ག་ར་གནམ་མེད་ས་མེད་ཁག་ཆེ་བའི་གི་ཨིན་པས་ཟེར། ཏེ་ང་གིས་འབྲུག་མཉམ་རུབ་ཚོགས་པ་གི་ནང་ལུ་ཏེ་དགོངས་ཡངས་མཐོང་ཅི་ཟེར་ཞུ་ནི་ལགས། ཏེ་ང་བཅས་ར་གློག་རིག་ཨིན་ཊར་ནེཊ་ཀྱི་ཞབས་ཏོག་སྤྲོད་ནི་གི་དོན་དག་ལས་ཏེ་ཝའི་ཕའི་ཟེར་མི་འདི་ཏེ་དགོངས་ཡངས་སྦེ་ཕུལ་ནི་ཟེར། ཏེ་ཨ་ནི་འབདཝ་ད་ལུ་ད་ཝའི་ཕའི་གི་དགོངས་ཡངས་འབད་མི་དང་དེ་ལས་ང་བཅས་ར་གི་ཡུ་ནིཊ་100་ཏེ་གློག་མེ་གི་དགོངས་ཡངས་ཕུལ་མི་འདི་གིས་ཏེ་འདི་ཚུ་འདི་གཉིས་ཀྱི་ཁྱད་པར་དང་ཏེ་འདི་གཉིས་ཀྱི་ང་བཅས་ཀྱི་ཡོདཔ་དང་མེད་པའི་གི་བར་ན་ཏེ་ག་དེ་སྦེ་ང་བཅས་ཀྱིས་མཉམ་ཚུགསཔ་ག་ཏེ་ཨ་ནི་གི་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། ད་གློག་མེ་གི་མཐུན་རྐྱེན་ལུ་བརྟེན་ཏེ་གིས་སྦེ་ཡོདཔ་དང་མེད་པའི་བར་ན་གི་ཁྱད་པར་ག་དེ་སྦེ་ཉུང་སུ་སྦེ་བཟོ་ཚུགསཔ་ཅིག་ག་གི་སྐོར་ལས་ངེའི་ཧོངས་ལས་ཞུ་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་འདས་པའི་ལོ་ལྔ་ནང་ལུ་ཏེ་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་སྦོམ་སུ་ཅིག་སྦེ་ཡར་སོ་ཡི་ཟེར་མི་འདི་ཞིབ་འཚོལ་ཚུ་ནང་ལས་ཕར་པར་སྐྲུན་འབད་མི་ཚུ་ནང་ལས་ཐོན་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཕི་རི་ཝའི་ཕའི་ཟེར་ཏེ་ཝའི་ཕའི་ད་ལྟོ་ཨིན་ཊར་ནེཊ་གི་ཞབས་ཏོག་ནཱ་བུ་གིས་མ་མཁྱེན་པ་ཅིན་ནཱ་བུ་ཝི་ཅེཊ་དང་ཕེསི་བུཀ་དང་འདི་ཚུ་ལག་ལེན་འཐབ་ནི་གི་དོན་ལས་ཨིན་ཊར་ནེཊ་དགོ་པས་པ་ལགས། ཡོངས་འབྲེལ་གྱི་ཞབས་ཏོག་དགོ་པས་པ་ལགས། ད་ཝའི་ཕའི་འདི་སྟོང་པ་སྦེ་འབད་བ་ཅིན་འདི་ཡོངས་འབྲེལ་གྱི་ཞབས་ཏོག་འདི་ནཱ་བུ་གིས་འཐུས་སྤྲོད་མ་དགོ་པར་སྟོང་པ་སྦེ་ཐོབ་ཟེར་ཞུ་ནི། ནཱ་བུ་གི་ནེཊ་པེཀ་དང་ཌེ་ཊ་པེ་ཀེཇ་ཚུ་མ་དགོ་པར་སྦེ་སྟོང་པ་སྦེ་ཐོབ་ཚུགས་པའི་གི་ཞབས་ཏོག་ཅིག་ཨིན་ཟེར་ཞུ་ནི་ལགས། འདི་གིས་ང་བཅས་ར་གི་མི་སེར་ཉམ་ཆུང་ཚུ་ལུ་ག་དེ་སྦེ་ཕན་ཐོགསཔ་ཨིན་ན། ད་རོགས་ཡོད་མི་ཚུ་འདི་ད་ཝའུ་ཅར་བཙུགས་དགོ་རུང་ནེཊ་པེཀ་བཙུགས་དགོ་རུང་ག་དེ་ལས་འབག་དགོཔ་མས་ལགས། ཏི་རུ་ང་བཅས་མི་སེར་ཉམ་ཆུང་ལ་ལུ་ཏི་རུ་50་ཡང་ཝའུ་ཅར་བཙུགས་ནི་གི་མེད་པའི་གི་དཀའ་ངལ་ཡོད། བཙུགས་མ་ཚུགས་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཨ་ཕི་ཚུ་ལུ་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགས་པ་ཅིན་ཞབས་ཏོག་འདི་ལུ་བརྟེན་ཏེ་གིས་སྦེ་དཔེ་ཆ་ཅིག་བལྟ་དགོ་རུང་ང་བཅས་ཀྱིས་གློག་བརྙན་ཅིག་བལྟ་དགོ་རུང་ང་བཅས་ཀྱིས་ད་ཞབས་ཏོག་སྣ་ཚོགས་ང་བཅས་ཀྱིས་ལག་ལེན་འཐབ་པའི་གི་ཐོག་ལས་ཌའུན་ལོཌ་ཅིག་འབད་དགོ་རུང་ག་ཅི་ར་འབད་དགོ་རུང་འདི་གནམ་མེད་ས་མེད་འཕྲུལ་རིག་དང་འཕྲུལ་རིག་གི་ཞབས་ཏོག་ཅིག་ཨིན་པས། འདི་ང་བཅས་ར་འབྲུག་རྒྱལ་ཁབ་ནང་མེན་ཟེར་ཕྱི་རྒྱལ་ཁབ་ག་ཏེ་ལས་ར་ཕར་ར་འབད་རུང་ཏེ་གློག་རིག་གི་ཞབས་ཏོག་ཅིག་ཡོད་པ་ཅིན་ཨིན་ཊར་ནེཊ་གི་ཞབས་ཏོག་ཅིག་ཡོད་པ་ཅིན་ཕི་རི་ཝའི་ཕའི་ཡོད་པ་ཅིན་ང་བཅས་ར་མི་སེར་ཉམ་ཆུང་ཚུ་ལུ་ཏི་རུ་ཝའུ་ཅར་བཙུགས་མ་དགོ་པའི་གི་དཀའ་ངལ་སེལ་ནི་མས་ཟེར་ཞུ་ནི། ཨ་ནི་འདི་གིས་ཐད་རི་བ་རི་ང་བཅས་ཀྱི་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་ཉུང་སུ་བཟོ་མི་ཚུགས་ག་མནོ་ཅི་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་གི་དྲི་བ་མཉམ་རུབ་ཚོགས་པ་ལུ་ཤེས་རིག་དང་འབྲེལ་བའི་གི་དྲི་བ་ཨིན་ཟེར་ཞུ་ནི་ལགས། ད་ཁོང་ར་གི་ཁས་བླངས་ནང་ལུ་ག་དེ་སྦེ་འཁོད་དོ་སྨོ་ཟེར་བ་ཅིན་ད་སློབ་གྲྭ་10་ལས་ང་བཅས་ཀྱི་གཞུང་གི་ཆོས་རྒྱུགས་འདི་རྐྱབ་མ་དགོ་པར་ཏེ་ད་ལས་ཕར་བཟོ་ནི་ཟེར་མི་འདི་ཁོང་ར་ཁས་བླངས་འབད་ནུག་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ང་ར་གི་དོགས་སེལ་འདི་སློབ་གྲྭ་སློབ་རིམ་10་པ་ལས་གཞུང་གི་ཆོས་རྒྱུགས་མ་རྐྱབ་འགྱོ་བ་ཅིན་ཨ་ལུ་གི་ཤེས་རིག་གི་སྤུས་ཚད་ལུ་མི་གནས་ག་ཟེར་བའི་གི་དང་པ་ཨིན་ལགས། གཉིས་པ་འདི་ཨ་ལུ་གི་ཡོན་ཏན་འདི་ཆོས་རྒྱུགས་མེད་ད་དཔེ་ཆ་གནམ་མེད་ས་མེད་མི་ལྟ་ཟེར་བའི་གི་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་སྤུས་ཚད་ལུ་ཐོ་མི་ཕོག་ག་ཟེར་བའི་གི་ང་ར་ཁ་ཐུག་ལས་ཏེ་དོགས་སེལ་ཨ་ནི་ཨིན་ཟེར་ཞུ་ནི་ལགས། ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། དང་པ་ར་ང་ར་ཕམ་ཉམ་ཆུང་ཅིག་གི་བུ་ཚུ་ཅིག་སྦེ་འབདཝ་ད་སློབ་རིམ་12་པ་མཇུག་བསྡུ་ཞིནམ་ལས་ང་ར་ཀོ་ལེཇ་ནང་འགྱོ་མ་ཚུགས་པའི་གི་དཀའ་ངལ་ཐོབ་ཐོབ་ཀྱི་ད་ན་ཟུག་འདི་ད་ལྟོ་བར་ན་ཡོད་ཟེར་ཞུ་ནི་ལགས། ད་དྲི་བ་འདི་དྲིཝ་ད་ལུ་ང་ཅིག་ར་ཨ་ཕི་འདི་བཏང་ཡི་ཟེར་ཞུ་ནི་ལགས། ཀི་ལཱསི་10་མཇུག་བསྡུ་ཞིནམ་ལས་11་གུ་འགྱོཝ་ད་ལུ་ཀཊ་ཨོཕ་པོའིནཊ་མེད་པས། སྐུ་གི་ཚད་གཞི་མེདཔ་སྦེ་བཟོ་ནི་ཟེརཝ་ད་ལུ་དང་པ་ར་ནཱ་ད་སྐུ་མགྲོན་ཡོངས་ལུ་ཞུ་དགོ་པས། འདི་ནཱ་བུ་གིས་ད་དགོ་པས་ག་མི་དགོ་པས་ག་ཟེར་གྱི་དྲི་བ་འདི་ནཱ་བུ་ལུ་བཀོད་དོ་ཟེར་ཞུ་ནི་ལགས། ང་གིས་འདི་དགོ་ར་དགོ་ཟེར་ཞུ་ནི། ད་ཤེས་རིག་གི་སྤུས་ཚད་ལུ་ཐོ་མི་ཕོག་ག་ཟེར་བའི་གི་དྲི་བ་ཨིན་པས། སྤུས་ཚད་ལུ་ཐོ་མི་ཕོག་ཟེར་ཞུ་ནི་ཨིན་ལགས། སློབ་རིམ་12པ་ཚུན་ཚོད་ད་12པ་མཇུག་བསྡུ་ཞིནམ་ལས་མཐོ་རིམ་སློབ་གྲྭ་ནང་འགྱོ་དགོ་པ་ལུ་འདི་གི་ཚད་གཞི་ཅིག་ཡོད་པས་ལགས། ཀཊ་ཨོཕ་པོའིནཊ་ཅིག། ད་སློབ་རིམ་15ནང་ལུ་འགྱོ་མ་ཚུགས་མི་འདི་གིས་ད་ཤེས་རིག་གི་སྤུས་ཚད་འདི་ཐོ་ཕོག་པ་ཅིན་ད་སློབ་རིམ་12པ་ཚུན་ཚོད་ལྟ་མི་ཚུ་གིས་ད་དཔེ་ཆ་འདི་ལེགས་ཤོམ་སྦེ་མ་ལྷབ་ཨིན་ན་ཟེར་ཞུ་ནི་ཨིན་ལགས། འདི་ཅོག་ར་འཐད་ཟེར་ཞུ་ནི་ཨིན་ལགས། སྤུས་ཚད་གུ་ཐོ་མི་ཕོག་ཟེར་ཞུ་ནི་ཨིན་ལགས། གྱངས་ཁ་མང་སུ་རེ་ད་སྤུས་ཚད་གུ་ཐོ་ཕོག་པས་ཟེརཝ་ད་འདི་ད་ང་འདི་མནོ་བསམ་བཏང་མི་ཚུགས་པས་ཞུ་ནི། ག་ཅི་སྨོ་ཟེར་ན་ད་ང་བཅས་ཕམ་ཉམ་ཆུང་ཚུ་ཨིན་ལགས། ཀོ་ལེཇ་མ་ཐོབ་པའི་གི་ཨ་ལུ་ཚུ། ཕམ་ཉམ་ཆུང་གི་ཨ་ལུ་ཚུ་ལུ་ལོ་གཉིས་ར་འབད་རུང་གོ་སྐབས་ཐེབས་སྤྲོད་ཚུགས་པས་ལགས། གོ་སྐབས་འདི་ལུ་བརྟེན་ཏེ་གིས་མི་ཚེ་གཅིག་ནང་ལུ་ཁྱད་པར་བཟོ་ཚུགས་པའི་གི་གོ་སྐབས་ལེན་ཚུགསཔ་འོང་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ཤེས་རིག་གི་སྤུས་ཚད་གུ་ཐོ་མི་ཕོག། ཧེང་སྐལ་ར་ང་བཅས་ར་མི་སེར་ཉམ་ཆུང་ལུ་ད་མི་ཚེ་གི་གནས་སྟངས་ཡར་དྲག་བཏང་ཚུགས་པའི་གི་གོ་སྐབས་ཅིག་ཨིན་པས་ཟེར་མནོ་སྟེ་གིས་སྦེ་ཁས་བླངས་གསལ་བསྒྲགས་ནང་ལུ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ནཱ་བུ་ག་ར་གིས་ད་ཁས་བླངས་གསལ་བསྒྲགས་འདི་ང་བཅས་ར་འབྲུག་མཉམ་རུབ་ཚོགས་པ་གཞུང་སྐྱོང་གི་ས་གོ་ནང་ལུ་བསྐྱལ་ཞིནམ་ལས་ཞབས་ཏོག་འདི་བཟུམ་ཐོབ་ཚུགས་པའི་གི་སྨོན་ལམ་བཏབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་ལགས། ལགས་བཀའ་དྲིན་ཆེ། ད་དྲི་བ་གི་མཇུག་ར་ང་ལུ་ཨིན་པས་ཟེར་ཞུ་ནི། འདི་གནམ་མེད་ས་མེད་སྐལ་བ་བཟང་ཡི། ང་ར་ནཱ་དྲི་བ་མཉམ་རུབ་ཚོགས་པ་གི་མཉམ་རུབ་ལུ་འདྲི་ནི་གི་གོ་སྐབས་ཐོབ་མི་འདི་ལུ་ལགས། ད་ངེ་གི་དྲི་བ་འདི་ད་ཁས་བླངས་གསལ་བསྒྲགས་ནང་ལུ་ང་བཅས་ར་ཞི་གཡོགཔ་ནཱ་མ་པ་ང་བཅས་ར་མི་སེར་དང་གཅིག་ཁར་འབྲེལ་བ་མེད་ལགས། ཞི་གཡོགཔ་གི་སྐོར་ལས་ཨིན་པས། ཞི་གཡོགཔ་གི་ཏོ་ལོབ་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་ཟླཝ་གཅིག་གི་ནང་འཁོད་ལུ་མ་གཞི་ཨིང་སྐད་ནང་འབད་བ་ཅིན་ཕོརཊ་ནའིཊ་ལི་ཟེར་སླབ་མས་པ་ལགས། ཏེ་ཧབ་ཏ་གཉིས་ཀྱི་ནང་ལུ་ཚར་གཅིག་གཞུང་གཡོག་ང་བཅས་གཞུང་གི་ལཱ་འབད་མི་ཆ་ཁྱབ་ཀྱི་ཏོ་ལོབ་འདི་སྤྲོད་ནི་ཟེར་ཨིན་པས། ད་ནཱ་པར་སྐྲུན་འབད་བའི་སྐབས་སུ་ལུ་འདི་ནང་ལུ་ཧབ་ཏ་གཅིག་གི་ནང་འཁོད་ལུ་ཏེ་གཞུང་གཡོགཔ་གི་ཏོ་ལོབ་འདི་སྤྲོད་ནི་ཨིན་ཟེར་བའི་གི་ཨ་ནི་སྦེ་འདུག་ལགས། ད་དེ་གི་རྒྱབ་ཁུངས་ད་དམིགས་ཡུལ་འདི་ག་ཅི་སྦེ་ཨིན་ན། ཡང་ཅིན་ད་ལྟོ་གི་ཏོ་ལོབ་སྤྲོད་མི་གི་ལམ་ལུགས་འདི་ག་ཅི་སྦེ་མ་བཏུབ་ཨིན་ན། ཡང་ཅིན་འདི་ནང་ལུ་དཀའ་ངལ་ཅིག་ནཱ་གི་མཉམ་རུབ་ཚོགས་པའི་ཁ་ཐུག་ལས་དཀའ་ངལ་ཅིག་མཇལ་མཇལཝ་མེན་ན་ཟེར་བའི་གི་འདི་ནང་ལུ་དཀའ་ངལ་ག་ཅི་ཡོདཔ་ཨིན་ན། ཏེ་ད་ལྟོ་གི་འབད་བ་ཅིན་མ་བཏུབ་ག་ཅི་འདུག་ག། ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཕུན་སུམ་ཚོགས་པའི་འདེམས་ངོ་ལུ། ད་ང་བཅས་ཞི་གཡོགཔ་ད་ལྟོ་རྒྱང་མཐོང་གཟིགས་བཞུགས་མི་ཚུ་གིས་ག་དེ་ཅིག་ཡང་མཁྱེན་ལགས། ཞི་གཡོགཔ་གི་ཏོ་ལོབ་འདི་ཉུང་སུ་ཅིག་ལས་བརྒལ་མེད། ཁང་གླ་འདི་མངམ་སྦེ་སྤྲོད་དགོ་པས། ཉོ་དགོཔ་ཅ་དགོཔ་ལེ་ཤ་ཐོན། བྱིན་དགོཔ་འདི་ཚུ་ཡང་ལེ་ཤ་ཐོན་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་གི་ལམ་ལུགས་དང་འཁྲིལ་བ་ཅིན་ང་བཅས་ཀྱི་ཏོ་ལོབ་འདི་ཟླཝ་བཞི་དང་ལས་བརྒལ་མི་ཐོབ་ཟེར་ཞུ་ནི་ཨིན་ལགས། ཟླཝ་མ་ཤི་ཚུན་ཚོད་སྒུག། ཟླ་བཞི་ཅིག་ང་བཅས་ཀྱི་ཏོ་ལོབ་འདི་ག་ར་ཏེ་འཛུལ་ས་གི་ས་གོ་ཅིག་ནང་ལས་ཕར་འཛུལ། བཏང་དགོ་ས་ཅིག་ནང་ལས་ཕར་བཏང་འབདཝ་ད་ལུ་དོ་རུང་ཟླཝ་གཅིག་དཀའ་ངལ་ཐོནམ་མས་ཟེར་ཞུ་ནི་ཨིན་ལགས། ང་བཅས་རའི་ཞི་གཡོགཔ་ཚུ་ལགས། ང་ར་ཞི་གཡོགཔ་འབད་ནི་གིས་འདི་དཀའ་ངལ་ག་བ་ཡང་ལྷག་སྦེ་ང་གིས་ཤེས་ཟེར་ཞུ་ནི་ཨིན་ལགས། ཕམ་ཉམ་ཆུང་གི་བུ་གཞི་ཨིན་པའི་གི་ཞི་གཡོགཔ་ང་བཟུམ་ཚུ་གི་དཀའ་ངལ་ཨིན་ཟེར་ཞུ་ནི་ཨིན་ལགས། དེ་ད་ང་བཅས་ཀྱིས་ཧབ་ཏ་གཉིས་རེ་དེ་རེ་གི་བར་ན་ལུ་ཏེ་ཏོ་ལོབ་འདི་ཚར་རེ་སྤྲོད་ཚུགས་པ་ཅིན་ད་ཏོ་ལོབ་འདི་ཤི་གི་ཅིག་ཏོག་མེད་པ་ལགས། ང་བཅས་ཀྱིས་ཏོ་ལོབ་ཅོག་ར་འཐདཔ་སྦེ་སྡོད་འོང་ལགས། མ་འདྲཝ་འདི་ག་ཅི་ཨིནམ་ཟེར་བ་ཅིན་ཟླཝ་མ་ཤི་ཚུན་ཚོད་སྒུག་མ་དགོ་པས། ཧབ་ཏ་གཉིས་ཀྱི་བར་ན་ལུ་ད་ཁག་ཆེ་བ་རེ་ཐོན་པ་ཅིན་ཏི་རུ་འདི་ལག་ལེན་འཐབ་ཚུགས་པས། ང་བཅས་ཀྱིས་བཟོ་བ་ཅིན་ང་བཅས་རའི་ཞི་གཡོགཔ་ཚུ་ལུ་འདི་གིས་མི་ཕན་ག་ཟེར་བའི་གི་མནོ་བསམ་ཅིག་བཏང་སྟེ་གིས་འདི་དཀའ་ངལ་ང་བཅས་ར་ཕམ་ཉམ་ཆུང་གི་བུ་གཞི་ཨིན་པའི་གི་ཞི་གཡོགཔ་ཚུ་ལུ་ཕན་ཐོགས་ནི་མས་ཟེར་བའི་གི་མནོ་བསམ་ལེགས་ཤོམ་ཅིག་བཏང་སྟེ་གིས་སྦེ་བསམ་པ་ལེགས་ཤོམ་ཅིག་བསྐྱེད་དེ་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ལགས། ད་ང་བཅས་ཀྱིས་ད་ལྟོ་འགོ་བཙུགས་ཀྱི་གསལ་བཤད་གནང་ཞིནམ་ལས་དེ་གུ་ལུ་སྐར་མ་30གི་གསལ་བཤད་གནང་། དེ་ལས་དྲི་བ་འདི་ཚུ་བཀོད་ནི་གི་གོ་སྐབས་གོ་རིམ་དང་པ་འདི་ད་ཅི་ང་ར་གིས་འདི་ཨིན་ཟེར་ཞུ་ཡི། འདི་ཚུ་ང་བཅས་ནཱ་མར་ལུ་རིམ་པ་བཞིན་དུ་སྦེ་འགོ་འདྲེན་འཐབ་སྟེ་སྦེ་གོ་སྐབས་ག་ར་ལུ་ཕུལ་ཚར་ཡི་ལགས། ལས་སྣེ་ག་རའི་ཁ་ཐུག་ལས་གསུང་ཚར་ཡི། ད་གོ་རིམ་གཉིས་པ་ནང་འབད་བ་ཅིན་ང་བཅས་ཨ་ནི་རྩ་ཚན་གཅིག་གུ་ལུ་དོན་ཚན་བཞི་བཞག་སྟེ་སྦེ་ཡོད། ད་ཨ་ནི་དོན་ཚན་རེ་རེ་བཞིན་དུ་གདམ་ཁ་གནང་ཞིནམ་ལས་ཁོང་རའི་ཁ་གཞི་དང་འཁྲིལ་ཏེ་སྦེ་གདམ་ཁ་གནང་ཞིནམ་ལས་ད་ཨ་ནི་གུ་གསལ་བཤད་སྐར་མ་3གནང་ནི་ལགས། གསལ་བཤད་སྐར་མ་3གནང་། དེ་ལས་ཨ་ནི་གསལ་བཤད་གནང་མི་འདི་ལུ་གཞན་མི་སྲིད་ཚོགས་གསུམ་གྱི་ངོ་ཚབ་ཀྱི་ཁ་ཐུག་ལས་དྲི་བ་རེ་རེ་བཀོད། དེ་ལུ་ལན་སྐར་མ་2་2རེ་དེ་གསུང་ནིའི་གོ་སྐབས་དེ་ཚུ་རིམ་པ་བཞིན་དུ་སྦེ་ར་ཕུལ་ནི། དེ་ནཱ་བཞུགས་སའི་ས་གོ་དང་འཁྲིལཝ་ད་ལུ་དང་པ་ར་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ཨིན་ལགས། ཨང་གྲངས་གསུམ་ཁར་བཞག་གནང་ལགས་ང་ལུ། ཨང་གསུམ། ལགས། ད་དང་པ་ར་རྩ་ཚན་འདི་ག་ཅི་བཞག་ནུག་གོ་ཞུ་དོ་ཅིག། དབུལ་ཕོངས་ཟེར་བཞག་ནུག་ལགས། དབུལ་ཕོངས། ད་དབུལ་ཕོངས་ཀྱི་འོག་ལུ་ད་ལྟོ་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་དོན་ཚན་ག་ཅི་གདམ་ཁ་རྐྱབ་སྟེ་གནང་ཡི་གོ་ཞུ་དོ་ཅིག། དོན་ཚན་གསུམ་པ་འདི་མས། དོན་ཚན་གསུམ་པ་འདི་རང་སོའི་ལག་གཡོག་བཟོ་ནི་ནང་སེམས་ཤུགས་བསྐྱེད་བཅུག་ནི་ཟེར་མས་ལགས། རང་སོའི་ལག་གཡོག་བཟོ་ནི་ནང་ལུ་སེམས་ཤུགས་བསྐྱེད་བཅུག་ནི། ད་ང་བཅས་ཀྱི་དབུལ་ཕོངས་དཀའ་ངལ་སེལ་ནི་འདི་ང་བཅས་ག་ར་གི་ཏེ་འགན་ཁུར་ཨིན། ཏེ་འདི་གནམ་མེད་ས་མེད་ང་བཅས་ཀྱི་ལས་འགུལ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ལས་འགུལ་ཨིན་ཟེར་ཞུ་ནི་ལགས། ད་དབུལ་ཕོངས་ཀྱི་དཀའ་ངལ་འདི་ང་བཅས་ཀྱིས་ད་ཞིབ་དཔྱད་རྐྱབ་ད་ལུ་ང་བཅས་ཀྱིས་ཞིབ་དཔྱད་རྐྱབ་རྐྱབ་ཡོད་ཟེར་ཞུ་ནི་ལགས། དབུལ་ཕོངས་ཀྱི་དཀའ་ངལ་སེལ་ནི་གི་ཐབས་ལུ། ད་དབུལ་ཕོངས་འདི་ང་བཅས་ཀྱི་མང་ཤོས་ཅིག་ར་ཏེ་གྲོང་གསེབ་ནང་ཡོད་པའི་གི་ཡོད་ཟེར་ཞུ་ནི་ལགས། གྲོང་གསེབ་ནང་ལུ་ཏེ་དབུལ་ཕོངས་ཀྱི་དཀའ་ངལ་འདི་མ་པ་ཨིན་ནི་འདི་ང་བཅས་ར་གི་ལས་སྣ་འདི་ཚུ་ང་བཅས་ར་གི་ད་རེས་འཆར་གཞི་དང་འདི་ཚུ་ག་ར་འབདཝ་ལས་བརྟེན་ཏེ་གིས་སྦེ་དབུལ་ཕོངས་འདི་ལོ་ལྔ་གི་ནང་ལུ་བརྒྱ་ཆ་12ལས་ཏེ་བརྒྱ་ཆ་8ཚུན་ཚོད་འདི་ཕབ་སྟེ་ཡོད་ཟེར་ཞུ་ནི་ར། ཨིན་རུང་ཡང་ང་བཅས་ཀྱི་དབུལ་ཕོངས་འདི་དཀའ་ངལ་སྦོམ་ཨིན། ཏེ་ད་འདི་ཐབས་ལམ་གཅིག་འདི་ང་བཅས་ར་གི་སེལཕ་ཨེམ་པོལོའི་མེནཊ་ང་བཅས་ར་གིས་རང་གིས་རང་གཡོག་འཚོལ་ནི་གི་ཨིན་པས་ཟེར་ཞུ་ནི་ལགས། ད་གཡོག་གི་གོ་སྐབས་མ་ཐོབ་ད་ལུ་ཏེ་དེ་ཡང་དབུལ་ཕོངས་ཅིག་ལུ་ར་འགྱུར་ནི་ཟེར་ཞུ་ནི་ལགས། ང་བཅས་ཀྱི་ན་གཞོན་འདི་ཚུ་ཆོས་ཡོན་ཏན་དང་ཏེ་ཁོང་ར་གཡོག་ཅིག་འཚོལ་བར་འགྱོ་འབདཝ་ད་ལུ་ཏེ་གཡོག་མེད་པ་ཅིན་ཏེ་དབུལ་ཕོངས་ཀྱི་ཏེ་དཀའ་ངལ་འདི་འབྱུང་ར་འབྱུང་ཟེར་ཞུ་ནི། ཏེ་ད་གཡོག་གི་དཀའ་ངལ་འདི་ང་བཅས་ཀྱིས་ག་ར་གིས་མནོ་བསམ་བཏངམ་མས། ང་བཅས་ར་ཆོས་ཡོན་ཏན་ཚར་ཅིག་བལྟ་ཞིནམ་ལས་ཏེ་ང་བཅས་ཀྱི་གཡོག་འདི་ག་ར་ང་བཅས་ར་ཡིག་ཚང་ནང་ལས་ཡོད་ཟེར་ཏེ་དེ་སྦེ་ང་བཅས་རའི་ཚོར་སྣང་ནང་ལུ་དེ་སྦེ་འདུག་ལགས། ཏེ་དེ་འབདཝ་ད་ལུ་ད་མང་ཤོས་ཅིག་ར་ད་གཡོག་འདི་ག་ཏེ་འདུག་གོ་ཟེར་བ་ཅིན་ང་བཅས་ར་གིས་རང་གི་གཡོག་འདི་རང་གིས་བཟོ་ནི། ཏེ་ཨ་ནི་གཞུང་གི་ཁ་ཐུག་ལས་ཏེ་གོ་སྐབས་གནམ་མེད་ས་མེད་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་རང་གི་གི་ལཱ་འགོ་བཙུགས་དགོ་པ་ཅིན་ཏེ་མ་དངུལ་ང་བཅས་ར་གི་ལོན་འདི་ཚུ་ག་དེ་སྦེ་ལོན་ག་དེ་སྦེ་ཐོབ་ནི་ཨིན་ན། དེ་ནང་ལུ་ལས་སྣ་མ་འདྲཝ་ག་དེ་སྦེ་ཡོདཔ་ཨིན་ན། རང་གི་སྦྱོང་བརྡར་ག་དེ་སྦེ་བྱིན་མི་ཨིན་ན། སྦྱོང་བརྡར་ཡང་ལེ་ཤ་ར་ཏེ་བྱིན་ཏེ་ཡོད་ཟེར་ཞུ་ནི་ལགས། རང་གི་གཡོག་ཏེ་གཞན་གྱི་རྒྱལ་ཁབ་ཀྱི་དཔེ་བལྟ་བ་ཅིན་གཡོག་འདི་མང་ཤོས་ཅིག་ར་ང་བཅས་ར་རང་གིས་རང་གི་གཡོག་སྒེར་གྱི་གཡོག་རང་གི་གཡོག་ནང་ལུ་འབད་དེ་གིས་སྦེ་ཏེ་རང་གི་མི་ཚེ་འདི་དེ་སྦེ་སྐྱོང་མི་ཟེར་ཞུ་ནི། ཏེ་ད་རེས་ང་བཅས་ཀྱི་འབྲུག་ལུ་ཡང་ཏེ་ད་གཡོག་ཆོས་ཡོན་ཏན་བལྟ་ཞིནམ་ལས་གཡོག་འདི་ད་ཡིག་ཚང་ནང་ལུ་ཡང་ཅིན་འབདན་ང་བཅས་ཞི་གཡོགཔ་ནང་མེན་པར་ད་གཡོག་འདི་རང་གིས་འཚོལ་ནི་འདི་ཏེ་གནམ་མེད་ས་མེད་དུས་ཚོད་རན་ཡང་རན་ཆི་ནུག། ཏེ་གཞུང་གིས་གོ་སྐབས་ལེ་ཤ་བཟོ་སྟེ་ཡོད། ཏེ་སྐྱིན་འགྲུལ་ལེན་ནི་གི་གོ་སྐབས་ཡང་ཡོད། ཏེ་ལས་སྣ་བཀྲམ་སྟེ་གི་ཡོད། ཕར་ང་བཅས་ཀྱི་གྲོང་གསེབ་ནང་ལས་ཕར་སོ་ནམ་དང་སྒོ་ནོར་ནང་ལས་ཕར་ཡང་གནམ་མེད་ས་མེད་ཀྱི་གོ་སྐབས་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ད་ལྟོ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱིས་རྩ་དོན་རྩ་ཚན་དབུལ་ཕོངས་ཟེར་བའི་གི་འོག་ལུ་རྩ་དོན་ལགས་དོན་ཚན་འདི་རང་སོའི་ལག་གཡོག་བཟོ་ནི་ནང་ལུ་སེམས་ཤུགས་བསྐྱེད་བཅུག་ནི་ཟེར་བའི་གི་དོན་ཚན་གདམ་ཁ་གནང་སྟེ་གི་སྦེ་གསལ་བཤད་སྐར་མ་3 གྱི་རིང་ལུ་གནང་ཡི། ད་འདི་ལུ་དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་ཨ་ནི་རྩ་དོན་འདི་ལུ་རིགས་བསྒྲེས་ཏེ་གི་སྦེ་དྲི་བ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་གཡོག་གི་དཀའ་ངལ་འདི་ཏེ་ག་དེམ་ཅིག་ཡོད་ག་ག་ར་གིས་མཁྱེན་ཟེར་ཞུ་ནི་ལགས། ད་ད་རེས་ཀྱི་རྩ་དོན་ནང་ལུ་རང་སོ་གི་གཡོག་བཟོ་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་མས་ལགས། ད་དེ་འབདཝ་ད་ལུ་ད་རེས་ང་བཅས་ར་གི་དམངས་གཙོ་ཚོགས་པ་གིས་ད་སྦྱོང་བརྡར་དང་དེ་ནང་དོན་གཉིས་ལས་ཐབས་དང་གནས་སྐབས་ལེ་ཤ་སྒྲིག་སྟེ་ཡོད་ཟེར། དེ་འབདཝ་ད་ལུ་ང་ར་ཁ་ཐུག་ལས་དོགས་སེལ་འདི་ང་བཅས་ར་གཞུང་ཁ་ཐུག་ལས་གཡོག་འདི་ཡིག་ཚང་ནང་ལཱ་འབད་ནི་རྐྱངམ་ཅིག་ལུ་ཨ་ལུ་འདི་ཚུ་གི་ཤུགས་བསྐྱེད་མས་ཟེར་ཞུ་ནི་ལགས། དེ་འབདཝ་ད་ལུ་དམངས་གཙོ་ཚོགས་པ་ཁ་ཐུག་ལས་སྦྱོང་བརྡར་དང་དེ་ལས་ལོན་ང་བཅས་ར་སྐྱིན་འགྲུལ་འདྲ་མ་འདྲཝ་ལེ་ཤ་བྱིན་ནི་ཡོད་ཟེར། དེ་འབདཝ་ད་ང་ར་གི་དོགས་སེལ་འདི་ཨ་ལུ་འདི་ཚུ་གིས་ཨ་ནི་བཟུམ་མའི་གི་གཡོག་ནང་ལུ་བཅའ་མར་གཏོགས་ནི་འོང་དོ་ག་མི་འོང་དོ་ག། ད་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་ཀྱི་གཡོག་བུ་ཚུ་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་ག་ར་གིས་ཡོད། ཏེ་ག་ར་ཕམ་དང་ག་ར་དེ་གི་ཚ་གྱང་སྦོམ་སྦེ་ར་ལངས་ཏེ་ཡོད་ཟེར་ཞུ་ནི་ལགས། ད་དེ་ཡོདཔ་ད་ལུ་ཏེ་ང་ར་གིས་ད་ཧེ་མ་ལོ་21་15་གི་བར་ན་དང་ད་རེས་ཀྱི་བར་ན་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་བལྟ་བ་ཅིན་ཏེ་ང་བཅས་ན་གཞོན་གྱི་ཏེ་ང་བཅས་ཀྱིས་ཨ་རྟག་ར་སླབ་ཨིན་པས་ལགས། ན་གཞོན་གྱི་ཏེ་ལཱ་ཆུང་ཀུ་ཏེ་ཁོང་ར་གི་ལཱ་འདི་ཕར་ཡིག་ཚང་ནང་ལས་མ་གཏོགས་ཅིག་ཏེ་ཆུང་ཀུ་ང་བཅས་ར་ལག་རྩལ་དང་འབྲེལ་བའི་གི་གཡོག་འདི་ཁོང་གིས་གནམ་མེད་ས་མེད་སྤྲོ་བ་མི་ལེན་པས་ཟེར། ཏེ་དེ་སྦེ་མ་པ་ཨིན་ནི་འདི་སྤྱིར་བཏང་འདི་ཏེ་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་འདི་སྤྲོ་བ་ལེན་མི་མིན་འདུག། ཏེ་ཨིན་རུང་ཡང་ང་བཅས་ཀྱིས་ད་རེས་དེ་སྦེ་བལྟཝ་ད་ལུ་ཏེ་ད་མང་ཤོས་ཅིག་གིས་ད་ང་བཅས་ཀྱི་ན་གཞོན་འདི་ཚུ་ཡང་ད་ཧ་གོ་སྟེ་གིས་སྦེ་སྤྲོ་བ་ལེན་མི་འདུག་ཟེར་ཞུ་ནི་ལགས། དཔྱེ་བཟུམ་ཅིག་སྦེ་འབད་བ་ཅིན་ང་བཅས་ཀྱི་ལག་རྩལ་གྱི་སྦྱོང་བརྡར་སྤེལ་ཁང་ལགས། ཊི་ཝེཊ་ཟེར་ཊི་ཊི་ཨའི་ཟེར་ལེ་ཤ་ཡོད་ལགས། དེ་ཁར་དེ་ནང་ལས་སྦྱོང་བརྡར་འབད་དེ་གིས་སྦེ་མཐར་འཁྱོལ་མི་འདི་ཚུ་གིས་ཏེ་དེ་གི་གཡོག་ནང་མི་འཛུལ་ལགས། དཔྱེ་བཟུམ་ཅིག་འབད་བ་ཅིན་དུང་ཅུང་ཅོག་ཧོ་རྐྱབ་ནི་གི་ཏེ་བཟོ་འབད་ནི་གི་ཏེ་འདི་ཚུ་ནང་ལུ་ལཱ་སྤྲོ་བ་ལེན་ར་མི་ལེན་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ཏེ་འདི་ཚུ་མང་ཤོས་ཅིག་གིས་འདི་སྤྲོ་བ་ལེན་ཏེ་གིས་སྦེ་ཁོང་གིས་འདི་གི་ལཱ་འདི་གོ་སྐབས་ལེན་ཏེ་གིས་སྦེ་ཏེ་འབད་ས་མཐོང་ཅི། ཏེ་ད་རེས་ནཱ་ཁོང་ར་བཟོ་སྐྲུན་ནང་ལུ་ཏེ་བཟོ་སྐྲུན་ནང་ལུ་ཁག་འབག་ནང་ལུ་བལྟཝ་ད་ལུ་ཏེ་འདི་བཟུམ་མའི་གི་གཡོག་མ་ཐོབ་པའི་གི་ཏེ་ང་བུ་ཚུ་ཕུད་རྡོག་ཅིག་མ་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལཱ་འདི་ད་གཡོག་གི་ང་བཅས་གཡོག་གི་དཀའ་ངལ་སེལ་དགོ་པ་ཅིན་ཏེ་ཐབས་ལམ་གཅིག་རྐྱངམ་ཅིག་མེན་ཟེར་ཞུ་ནི་ལགས། ཐབས་ལམ་དབྱེ་ཁག་སྒྲིག་སྟེ་གིས་སྦེ་ལགས། ང་ ང་བཅས་ཀྱིས་ད་ལ་ལུ་ང་བཅས་ཕྱི་ཁར་འགྱོ་ནི་གི་ལ་ལུ་ང་བཅས་ར་ནང་འཁོད་ནང་ལུ་ལག་རྩལ་དང་འབྲེལ་བའི་གི་གཡོག་ལ་ལུ་རང་གིས་རང་གཡོག་བཟོ་ནི་གི་ལ་ལུ་ཁོང་ར་སྒེར་སྡེ་ནང་ལུ་གློག་བཟོ་ནི་དབྱེ་ཁག་སྒྲིག་དབྱེ་ཁག་མ་འདྲཝ་མ་འདྲཝ་སྦེ་སྤེལ་ཏེ་གི་སྦེ་ཏེ་དེ་སྦེ་བཟོ་སྟེ་ར་ཡོད། ཏེ་ད་མ་པ་གོ་སྐབས་བརྒྱ་ཆ་ལས་བརྒྱ་ཆ་ལས་མ་ལེན་རུང་ཏེ་ང་བཅས་ཀྱི་ན་གཞོན་འདི་ཚུ་གིས་ད་ལེན་ནི་གི་འགོ་བཙུགས་ཅི་ཟེར་ཞུ་ནི་ལགས། སོ་ནམ་ནང་ལུ་ཡང་འགོ་བཙུགས་ཅི་ཟེར་ཞུ་ནི་ལགས། ཁོང་ར་གིས་ད་སོ་ནམ་གྱི་ལཱ་འབད་ནི་ནང་ལུ་ཡང་ཏེ་འདི་སྤྲོ་བ་ལེན་ནི་འགོ་བཙུགས་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་ལགས། ལགས་སོ་ལགས། ད་ང་བཅས་ཀྱི་དབུལ་ཕོངས་འདི་མང་ཤོས་ར་ང་བཅས་ཀྱི་གྲོང་གསེབ་ནང་ལས་མེད་པ་ལགས། ད་ད་ལྟོ་གི་གནས་སྟངས་འབད་བ་ཅིན་དབུལ་ཕོངས་ཀྱི་གནས་སྟངས་འདི་བརྒྱད་དང་ཚག་གཉིས་དེ་ཅིག་གུ་ང་བཅས་ཀྱི་གྲོང་གསེབ་ནང་ཡོད་ཟེར་ཨིན་པས། ད་གྲོང་གསེབ་ནང་གི་དབུལ་ཕོངས་འདི་གཙོ་བོ་ར་ང་བཅས་ར་གི་ད་གྲོང་གསེབ་ནང་ལུ་ལཱ་འབད་མི་མེད། ད་ཡ་ཆོས་ལྟ་མི་ཀི་ལཱསི་10་ཆུང་ནི་རེ་ད་ང་བཅས་ཀྱི་ཨ་ལུ་འདི་ཚུ་ཕར་ཁྲོམ་ཁ་ལས་ཕར་བཤལ་འགྱོ། ད་ཨ་ནི་འབདཝ་ད་ལུ་སྟབས་མ་བདེཝ་ང་བཅས་ཀྱི་སོ་ནམ་དང་སྒོ་ནོར་ལུ་སེམས་ཤུགས་བསྐྱེད་བཅུག་ནི་གི་སྟབས་མ་བདེཝ་སྦོམ་གནམ་མེད་ས་མེད་གདོང་ལེན་སྦོམ་ཅིག་སྦེ་ར་ང་གིས་འདི་དེ་སྦེ་མཐོང་ཅི་ཟེར་ཞུ་ནི། ད་ག་དེམ་ཅིག་སྦེ་ནཱ་མི་སེར་དམངས་གཙོ་ཚོགས་པ་གིས་ད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ཨ་ནི་ཀི་ལཱསི་10་ཡང་ཅིན་ཆུང་ནི་ལ་ལུ་15་འབད་མི་འདི་ཚུ་ད་སོ་ནམ་དང་སྒོ་ནོར་ཐོན་ཤུགས་ཡར་རྒྱས་བཏང་ནི་གི་དོན་ལུ་སེམས་ཤུགས་བསྐྱེད་ནི་གི་ཐབས་ལམ་འདི་ཚུ་ད་ག་དེ་སྦེ་ར་ནཱ་གིས་སེལ་ནི་ཨིན་ན། ག་དེ་སྦེ་ར་ད་སེམས་ཤུགས་བསྐྱེད་བཅུག་ནི་ཨིན་ན། ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ད་གཅིག་འདི་ང་བཅས་ཀྱི་གྲོང་གསེབ་ནང་ལུ་སོ་ནམ་གྱི་ལཱ་ནང་ལུ་ཏེ་བརྩོན་ཤུགས་བསྐྱེད་བཅུག་དགོ་པ་ཅིན་ང་བཅས་ཀྱི་ཆོས་ཡོན་ཏན་ཡོད་མི་གི་ན་གཞོན་འདི་ད་དང་ཕུ་བཟུམ་སྦེ་སྟ་རེ་ཏོག་ཙེ་འབག་སྟེ་གི་སྦེ་འདི་ཁོང་གིས་སྤྲོ་བ་མི་ལེན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་འཕྲུལ་ཆས་ཀྱི་ཐོག་ལས་ད་འཕྲུལ་གྱི་ཐོག་ལས་པ་ཝར་ཊི་ལར་གྱི་ཐོག་ལས་འབད་བ་ཅིན་ཏེ་སྤྲོ་བ་ལེན་འོང་ཟེར་ཞུ་ནི། ད་སྤྲོ་བ་ལེན་ནི་གི་འགོ་ཡང་བཙུགས་ཅི། ད་ཅི་ང་ཞུ་དོ་བཟུམ་སྦེ་ཨིན། ད་ཡོདཔ་ཅིག་ང་བཅས་ར་གི་ན་གཞོན་ཟེརཝ་ད་ལུ་ཀི་ལཱསི་10་11་ལྟ་མི་ཡང་མེན། ཁོང་ར་གི་གཙུག་ལག་གི་ཤེས་ཡོན་སྦྱང་མི་འདི་ཚུ་གིས་ཏེ་འདི་ནང་ལུ་སྤྲོ་བ་ལེན་ཏེ་གི་སྦེ་ཏེ་སོ་ནམ་གྱི་ལཱ་འབད་དེ་གི་སྦེ་འདི་ནང་ལུ་གཡོག་གི་གོ་སྐབས་ལེན་ཏེ་ཡོད་ཟེར་ཞུ་ནི་ལགས། ད་གཅིག་འདི་ཏེ་ང་བཅས་གཞུང་གི་ཁ་ཐུག་ལས་ར་གཞུང་གི་སྲིད་བྱུས་ཀྱི་ཁ་ཐུག་ལས་ད་ཁོང་གི་འཚོ་བ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་ང་བཅས་ཀྱི་ཐོན་ཤུགས་རྐྱངམ་ཅིག་མེན་ལགས། སོ་ནམ་ལཱ་འབད་དེ་གི་སྦེ་ཁོང་ར་ཐོན་ཤུགས་འདི་ཚུ་ལེགས་ཤོམ་འགྱོ་ནི་རྐྱངམ་ཅིག་མེན་པར་ཏེ་འདི་ཚུ་ང་བཅས་ཀྱི་ད་ཚོང་འབྲེལ་དང་འཐབ་ཚུགས་པའི་གི་གོ་སྐབས་ཅིག་བཟོ་དགོ་ཟེར་ཞུ་ནི་ལགས། མར་ཀེ་ཊིང་ཟེར་ཚོང་འབྲེལ་གྱི་ཐབས་ཚོང་འབྲེལ་འཐབ་ནི་གི་དོན་ལུ། ཏེ་ཨ་ནི་འདི་གཞུང་གིས་ད་ག་ཏེ་ལས་བཙོང་མ་ཚུགས་པ་ཅིན་གཞུང་གིས་འབད་རུང་ཉོ་དགོ་ཟེར། ཏེ་ང་བཅས་ཀྱི་ཁས་བླངས་ནང་ལུ་འདི་ད་མི་སེར་གྱིས་ཏེ་ང་བཅས་ཀྱི་ན་གཞོན་འདི་ཚུ་གིས་སོ་ནམ་གྱི་ལཱ་ནང་ལུ་སྤྲོ་བ་ལེན་ཏེ་གི་སྦེ་ཁོང་ཐོན་ཤུགས་འདི་ལེགས་ཤོམ་སྦེ་ཐོན་ཏེ་གི་སྦེ་བཙོང་ཚུགས་ས་དགོ་མེན་པ་ཅིན་ཏེ་ང་བཅས་གཞུང་གིས་ཉོ་དགོ་ཟེར་ཏེ་ཨ་ནི་བཟུམ་མའི་ཐབས་ལམ་སྒྲིག་སྟེ་ཡོད། དེ་མ་ཚད་ཏེ་ང་བཅས་ཀྱི་ད་ཐོན་ཤུགས་དཔྱེ་བཟུམ་ཅིག་འབད་བ་ཅིན་ནཱ་རྐང་པ་དང་ཁྲིམས་ཤིང་ཨིན་པས། ང་བཅས་ཀྱི་ཀེ་བ་ཐོན་མས། ཏེ་འདི་བཟུམ་མའི་གི་ང་བཅས་ཨེ་མ་ཐོན་མས། ཏེ་རེ་ཅིག་ཁར་མར་བསམ་གྲུབ་རྫོང་ཁར་འབག་འབདཝ་ད་ལུ་བཙོང་ཚུགས་མིན་འདུག་ཟེར་སླབ་མས། མི་ཉོ་ཡི་ཟེར་གོང་མི་ཐོབ་པས། ཏེ་ཨ་ནི་གི་ཐབས་ལམ་འདི་ང་བཅས་ཀྱི་མཛོད་ཁང་འདི་གོང་མ་ཐོབ་པའི་སྐབས་ལུ་མཛོད་ཁང་ནང་བཞག་ནི་གི་ཏེ་བཙོང་ར་མ་ཚུགས་པ་ཅིན་གཞུང་གིས་ཉོ་ནི་སྦེ་ཏེ་ཨ་ནི་སྦེ་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ད་དོ་རུང་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ལགས། ད་རང་རང་སོ་སོ་གི་ལཱ་གཡོག་བཟོ་ནི་གི་དོན་ལས་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་འདི་ང་བཅས་འབྲུག་མཉམ་རུབ་ཚོགས་པ་གིས་ཁས་བླངས་གསལ་བསྒྲགས་སོ་ནམ་གྱི་ཐོན་སྐྱེད་ཚུ་གཞུང་གིས་ཉོ་ནི་ཨིན་ཟེར། དེ་གོང་ཚད་སོ་ནམ་གྱི་ཐོན་སྐྱེད་ཀྱི་གོང་ཚད་འདི་ལོ་གཅིག་གི་ཧེ་མ་ལས་ར་ཁྱབ་བསྒྲགས་འབད་དེ་གིས་ཉོ་ནི་ཨིན་ཟེར་ང་བཅས་ཁས་བླངས་གསལ་བསྒྲགས་ཡོད་ལགས། ད་ཨ་ཕི་འདི་ང་བཅས་ཀྱིས་ཁས་བླངས་གསལ་བསྒྲགས་སྒྲུབ་ཚུགས་པ་ཅིན་རང་སོ་གི་ལཱ་གཡོག་འདི་བཟོ་ཚུགསཔ་འོང་ཟེར་མནོཝ་མས་ལགས། གཙོ་བོ་ར་ཏི་རུ་འདི་ཡོད་པ་ཅིན་འོང་འབབ་ར་ཐོབ་ཚུགས་པ་ཅིན་ཏེ་སེམས་ཤུགས་འདི་འབྱུང་ཚུགསཔ་འོང་ཟེར་མནོཝ་མས་ལགས། ནཱ་གི་ཐུགས་འཆར་ལས་འབད་བ་ཅིན་དེ་འབདཝ་ད་ངེ་གི་དྲི་བ་འདི་འདི་མེན་ལགས། སེམས་ཤུགས་བསྐྱེད་བཅུག་ནི་གི་དོན་ལས་རིག་རྩལ་དང་ལག་རྩལ་དང་ལྕོགས་གྲུབ་ཅིག་ཡོད་དགོཔ་འོང་ཟེར་ཞུ་ནི་ཨིན་ལགས། ད་ཤེས་རིག་གི་རྩ་གཞུང་དང་འབྲེལ་བའི་གི་ཏེ་ཐབས་ལམ་དང་འདི་ལེགས་བཅོས་འབད་དགོཔ་དང་འདི་ཚུ་ཏེ་ག་དེ་སྦེ་ར་མཛད་དགོཔ་བཟུམ་སྦེ་ཏེ་ཚོརཝ་མས་ག་ཟེར་གི་དྲི་བ་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་ཀྱི་སོ་ནམ་ལས་ཐོན་པའི་གི་ལཱ་སོ་ནམ་ལས་བརྟེན་པའི་གི་ལཱ་འདི་ཚུ་ག་ར་ང་བཅས་ར་གིས་བཟའ་ནི་རྐྱངམ་ཅིག་མནོ་བསམ་བཏངམ་མེན་པ་ལགས། ང་བཅས་ར་གི་གདུབ་གསུམ་གྱི་ལྟོ་བཟའ་ནི་རྐྱངམ་ཅིག་ལགས། ད་ད་རེས་ལས་ཕར་འབད་བ་ཅིན་ང་བཅས་ཀྱིས་བརྩོན་ཤུགས་བསྐྱེད་ནི་གི་དོན་དག་ལས་ད་སོ་ནམ་གྱི་ལཱ་འདི་ཚོང་འབྲེལ་ཨིན་ཟེར་ད་འདི་བཟོ་སྐྲུན་ཨིན་ཟེར་ཨིན་ཌསི་ཊི་རི་ཨིན་ཟེར་བཟོ་དགོ་པས་པ་ལགས། ཏེ་ཨ་ནི་བཟོ་ནི་གི་དོན་དག་ལས་ཏེ་སྦྱོང་བརྡར་འདི་དགོ་ར་དགོ་ཟེར་ཞུ་ནི་ལགས། ཏེ་སྦྱོང་བརྡར་འདི་ང་བཅས་ར་གི་ལཱ་འདི་ཡང་ད་རེས་ཀྱི་དེང་སང་གི་འཕྲུལ་ཆས་ཀྱི་ཐོག་ལུ་སྦེ་ཏེ་ང་བཅས་ར་གི་ འདི་ནང་ལུ་ལཱ་འབད་ཐངས་འདི་ཚུ་ཡང་དེང་སང་གི་རོགས་ཀྱིས་དཔྱད་བལྟ་སྟེ་གི་སྦེ་ཏེ་ཆུ་ག་དེ་སྦེ་ཆུ་ཡུར་འདི་ཚུ་ག་དེ་སྦེ་བཟོ་དགོཔ་ཨིན་ན། འདི་ནང་ལུ་ལག་ལེན་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན། འདི་ཚུ་ག་ར་སྦྱོང་བརྡར་འདི་དགོ་ར་དགོ་ཟེར་ཞུ་ནི་ལགས། ད་སྦྱོང་བརྡར་འདི་འདི་གིས་མ་ཚད་ང་བཅས་ར་ཚོང་འབྲེལ་འཐབ་པ་ཅིན་ཏེ་ཨ་ནི་ཚོང་འབྲེལ་གྱི་ལམ་ལུགས་ག་དེ་སྦེ་འཐབ་ནི་ཨིན་ན། ང་བཅས་ཀྱི་མར་ཀེ་ཊིང་ཏེ་འདི་ག་དེ་སྦེ་འབད་དགོཔ་ཨིན་ན། ཏེ་འདི་ཚུ་ཡང་ཁག་ཆེ་ར་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱི་ལོ་ལྔ་གི་ནང་ལུ་ང་བཅས་སོ་ནམ་གྱི་སྡེ་ཚན་ལེ་ཤ་བཟོ་ཡི་ལགས། ཀོ་ཨོ་པ་རེ་ཊིབ་ཟེར་སྒོ་ནོར་གྱི་སྡེ་ཚན་བཟོ་ཡི། ཚོད་བསྲེ་གི་སྡེ་ཚན་བཟོ་ཡི། ཏེ་ཐོན་མི་འདི་ཚུ་ག་ར་མར་ལ་ལུ་སློབ་གྲྭ་ནང་ལུ་གན་ཡིག་བཟོ་སྟེ་གི་སྦེ་ཏེ་ང་བཅས་སོ་ནམ་པ་གི་ཐོན་མི་འདི་ཕར་སློབ་གྲྭ་གིས་ཉོ་དགོ་ཟེར། ཏེ་ཨ་ནི་བཟུམ་མའི་གན་ཡིག་བཟོ་སྟེ་གི་ཏེ་ཨ་ནི་བཟུམ་མའི་གི་ང་བཅས་ར་གཞན་མི་གི་ལཱ་གཡོག་བཟུམ་སྦེ་གཞན་མི་གི་ལཱ་བཟུམ་སྦེ་གཞན་མི་གི་ཚོང་ལཱ་བཟུམ་སྦེ་ཏེ་ང་བཅས་སོ་ནམ་གྱིས་ཏེ་ཐོབ་ནི་གི་གོ་སྐབས་ཡོད་པ་ཅིན་ཏེ་འདི་བརྩོན་ཤུགས་འདི་བསྐྱེད་འོང་ཟེར་ང་ར་གིས་དེ་སྦེ་མནོཝ་མས་ལགས། ཨིན་རུང་ཡང་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་སྲིད་བྱུས་ལེགས་ཤོམ་བཟོ་དགོཔ། འདི་ནང་ལུ་སྟབས་བདེཝ་མ་བདེཝ་སེལ་ནི་གི་ཏེ་ལེ་ཤ་ཡོད་ཟེར་ཞུ་ནི། ལགས། ད་ད་ལྟོ་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་རྩ་དོན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ཚར་ཡི་ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་ཅིག་གདམ་ཁ་གནང་། ལགས། དྲི་བ་བཞི་པ་ལགས། ལགས། རྩ་ཚན་དབུལ་ཕོངས་ཟེར་བའི་གི་འོག་ལུ་དོན་ཚན་ག་ཅི་གདམ་ཁ་གནང་ཡི་གོ་ཞུ་དོ་འབད་བ་ཅིན་དབུལ་ཕོངས་རྩ་མེད་བཏང་ནི་ཟེར་འདུག་ལགས། དབུལ་ཕོངས་རྩ་མེད་བཏང་ནི། ལགས་སོ། བཀའ་དྲིན་ཆེ་ལགས། ད་ང་ར་གི་དྲི་བ་འདི་དབུལ་ཕོངས་རྩ་མེད་བཏང་ནི་ཟེར། ཏེ་ང་བཅས་རའི་རྒྱལ་ཁབ་འདི་མི་རློབས་ཆུང་ཀུ་ཅིག་ར་ཨིན་ལགས། ང་བཅས་ཀྱི་འབུམ་བདུན་ལང་མ་ལང་ལགས། ཏེ་ང་བཅས་ཀྱི་མི་མང་ཤོས་ཅིག་ང་བཅས་རའི་བརྒྱ་ཆ་ལས་བཅད་པ་ཅིན་ད་65་གི་བར་ན་ལུ་གྲོང་གསེབ་ནང་ལུ་སྡོད་མི་ཙང་ཙང་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་ངོ་མ་འདི་ར་ང་བཅས་ར་མི་སེར་འདི་ཚུ་རང་མགོ་རང་འདྲོངས་བཟོ་ནི་ཟེར། མི་སེར་འདི་ཚུ་རང་མགོ་རང་འདྲོངས་སྡོད་ཚུགས་པ་ཅིན་རྒྱལ་ཁབ་འདི་རང་བཞིན་གྱིས་ཤུགས་ཐོན་འོང་ཟེར། དེ་འབདཝ་ད་ལུ་ང་བཅས་ར་གི་འཆར་གཞི་བརྩམ་མི་གི་ནམ་དུས་ནང་ལུ་མི་སྡེ་དཔལ་འབྱོར་འདྲ་མཉམ་གྱི་འཆར་གཞི་བརྩམས་ཏེ་གི་སྦེ་མི་སེར་ལུ་ཞབས་ཏོག་ཞུ་དགོ་ཟེར་མི་འདི་ཏེ་ང་བཅས་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་དབུལ་ཕོངས་ཀྱི་དཀའ་ངལ་འདི་སེལ་ནི་གི་ཐབས་ལམ་ལེ་ཤ་འདུག་ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ར་གི་མི་སྡེ་ནང་ལུ་ཨིན་མས། དེ་ཚུ་ལུ་ང་བཅས་ཀྱིས་ཁོང་ར་གི་ལཱ་འབད་མི་གི་ཐོན་ཁུངས་འདི་ཤུགས་སྦེ་བཏོན་བཅུག་ནི། དཔེ་འབད་བ་ཅིན་ང་བཅས་ར་གྲོང་གསེབ་ནང་ལུ་ཨིན་མས། ཟླཝ་གཅིག་ཁོང་ར་གིས་ལཱ་འབད་དེ་གི་སྦེ་ལོ་ཐོག་འདི་བསྡུ་རནམ་ད་ལུ་རི་དྭགས་སེམས་ཅན་གྱིས་རྨེབ་བཏང་སྟེ་གི་སྦེ་ལོ་སང་ཕོད་ལུ་བཟའ་ནི་མ་ལང་པའི་དཀའ་ངལ་ཐོན་ཏེ་འདུག་ལགས། དེ་ཚུ་ཡང་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་མི་སེར་འདི་ཚུ་ལུ་ང་བཅས་ཀྱིས་ལོ་ཐོག་ག་ཅི་བཏབ་ཅི་ག་ག་དེམ་ཅིག་བཏབ་ཅི་ག་འདི་ཚུ་ག་ར་ལོག་བསྡུ་ཚུགསཔ་སྦེ་ང་བཅས་ར་གིས་བཟོ་དགོཔ་གནམ་མེད་ས་མེད་ཁག་ཆེ་ལགས། ང་བཅས་ར་གི་བཟའ་ནི་ལམ་ཅིག་མེད་པ་ཅིན་དེ་ཡང་ང་བཅས་དབུལ་ཕོངས་དཀའ་ངལ་སེལ་མི་ཚུགས་ཟེར་ཞུ་ནི་ལགས། གཅིག་ང་བཅས་ར་གི་བཟའ་ནི་གི་ག་ཅི་ར་ཡོད་དེ་འབད་ས་ཅི་རུང་ང་བཅས་ར་གཟུགས་ཁ་ལུ་ཕན་མ་ཐོགས་པའི་གི་བཅུད་ཅན་མེད་པ་ཅིན་དེ་ཡང་ང་བཅས་ར་གནམ་མེད་ས་མེད་དཀའ་ངལ་འབྱུང་ལགས། ཨ་ནི་འབད་ནི་འདི་གིས་ང་བཅས་ར་དབུལ་ཕོངས་དཀའ་ངལ་སེལ་ནི་འདི་ང་བཅས་ར་གི་སྤྱི་ཚོགས་ལས་མར་ང་བཅས་ར་གི་མར་ས་གནས་གཞུང་སྐྱོང་ཚུན་ཚོད་ང་བཅས་ར་གི་འབྲེལ་བ་ཡོད་པའི་གི་འགོ་དཔོན་ང་བཅས་ར་གི་ས་གནས་གཞུང་དང་གཅིག་ཁར་ལུ་ལགཔ་མཐུན་ཏེ་གི་སྦེ་མི་སེར་ལུ་འདི་དཀའ་ངལ་སེལ་ད་པ་ཅིན་འདི་གིས་ག་ཅི་འབད་དགོཔ་འདུག་ག་ཟེར། མི་སེར་ལུ་དབུལ་ཕོངས་དཀའ་ངལ་འདི་མར་ཕབ་དགོ་པ་ཅིན་ང་བཅས་ར་གི་གཞུང་སྐྱོང་དང་ང་བཅས་ར་ས་གནས་གཞུང་བར་ན་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་མི་སེར་ལུ་སོ་ནམ་གྱི་ལཱ་འབད་ཐངས་ཀྱི་ལམ་ལུགས་གསརཔ་ག་ཅི་བཟུམ་ཅིག་བཏོན་པ་ཅིན་ཁོང་ལུ་མཐུན་རྐྱེན་འོང་ནི་མས་ག་ཟེར། ཏེ་ང་བཅས་ཀྱི་འཇམ་ཚོགས་པ་གིས་ཐོབ་དྲགས་འབད་བ་ཅིན་ང་བཅས་ཀྱི་གཙོ་བོ་ང་བཅས་ཀྱི་ལྟ་བ་འདི་ཡང་རང་མགོ་རང་འདྲོངས་ཨིན། དེ་དང་འཁྲིལ་ཏེ་གི་སྦེ་ང་བཅས་ར་གི་ཐོན་ཁུངས་ཀྱི་ཡར་རྒྱས་བཏང་སྟེ་གི་སྦེ་ང་བཅས་ར་གི་མི་སྡེ་ནང་ལུ་དབུལ་ཕོངས་དཀའ་ངལ་འདི་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། ད་དབུལ་ཕོངས་རྩ་མེད་བཏང་ནི་ཟེར་བའི་གི་དོན་ཚན་གྱི་ཐོག་ལུ་གསལ་བཤད་གནང་ཡི། དེ་བཟུམ་སྦེ་ར་ད་དྲི་བ་འདི་དང་པ་མི་སེར་དམངས་གཙོའི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ད་ང་བཅས་ཀྱིས་ལོ་གཅིག་ཁ་ལས་ད་དབུལ་ཕོངས་ཀྱི་དཀའ་ངལ་འདི་སེལ་དགོ་པས་ཟེར་ཞུ་ནི་ལགས། ཏེ་ལོ་གཅིག་ཁ་ལས་ཏེ་ང་བཅས་ར་གི་རང་བཞིན་གནས་སྟངས་ང་བཅས་ར་གི་ཧེ་མ་གི་ལམ་ལུགས་སྲོལ་འདི་ཏེ་གནམ་མེད་ས་མེད་བདག་འཛིན་འབད་དགོཔ་ཅིག་ཏེ་ང་བཅས་ར་གི་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་རྫས་འགྱུར་མེད་པའི་གི་ཐོན་ཁུངས་ཟེར་ཨོར་གེ་ནིཀ་ཟེར་ང་བཅས་ཀྱིས་ད་གནམ་མེད་ས་མེད་དར་ཁྱབ་འབད་དེ་གི་སྦེ་ཏེ་གནམ་མེད་ས་མེད་སྤྲོ་བ་ཏེ་བསྐྱེད་དེ་གི་སྦེ་ར་ང་བཅས་འདི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨོར་གེ་ནིཀ་ཟེར་སླབ་པའི་སྒང་ལས་གནམ་མེད་ས་མེད་ཐོན་ཤུགས་གནམ་མེད་ས་མེད་མངམ་མེད། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་ཏེ་ག་དེ་སྦེ་སེལ་ཚུགས་པ་ཟེར། ཏེ་ལོགས་གཅིག་ཁ་ལུ་ང་བཅས་ར་གིས་རང་ལུགས་ཀྱི་བདག་འཛིན་འབད་ཏེ་གནམ་མེད་ས་མེད་མངམ་སྦེ་ཐོན་ནི་མེད། ཏེ་ལོགས་གཅིག་ཁ་ལུ་ཏེ་དབུལ་ཕོངས་ཟེརཝ་ད་ལུ་ང་བཅས་བཟའ་ནི་འཐུང་ནི་མེད་པ་ཨིན་པས། ཏེ་ཨ་ནི་འབདཝ་ད་ལུ་ཨ་ནི་གཉིས་ག་དེ་སྦེ་ད་མཐུན་ཏེ་གི་སྦེ་ཏེ་ཨ་ནི་གཉིས་ག་དེ་སྦེ་སེམས་བསམ་འཆར་ཅིག་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་རྒྱལ་ཁབ་འདི་ནང་ལུ་མི་མང་ཤོས་ཅིག་ང་བཅས་གྲོང་གསེབ་ནང་སྡོད་མི་ཙང་ཙང་ཨིན་ལགས། ད་རེས་ཏོག་ཙི་བཀོ་སྟེ་གི་སྦེ་ཏེ་ང་བཅས་ར་ཁོང་ར་གི་ཕོགས་འདི་དེ་སྦེ་བླངས་ཏེ་གི་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གི་འབད་ཞིནམ་ལས་གཡུས་སྒོ་ནང་ལས་ཕར་ང་བཅས་ར་གི་ས་ཞིང་ས་སྟེང་འདི་ཚུ་ལོ་ཐོག་མ་བཏབ་པར་ས་ལེ་ཤ་འདུག་ལགས། དཔེ་སྦེ་ཞུ་བ་ཅིན་ང་བཅས་ཧེ་མ་ང་བཅས་ར་གཡུས་ཁ་ནང་ལུ་འདི་ས་ག་ར་ང་བཅས་ཀྱིས་ལོ་ཐོག་བཏབ་སྟེ་གི་སྦེ་འདི་ཡང་མ་ལང་པར་ང་བཅས་ཀྱིས་རྩིས་རིག་བཟུམ་སྟེ་གི་སྦེ་འབད་བའི་གི་ནམ་དུས་ཅིག་ཨིན་ལགས། འདི་ད་རེས་ལྷོདཔ་ད་ལུ་ང་བཅས་རྒྱལ་ཁབ་གོང་འཕེལ་འགྱོ་མི་སེར་གྱི་ལྟ་བ་ལྟ་རྒྱ་མཐོང་རྒྱ་ལེ་ཤ་མཐོང་པའི་སྒང་ལས་ཁོ་ར་གི་ཁྱིམ་ཐབ་ཀྱི་ས་ཡང་ང་བཅས་ཀྱིས་ལོ་ཐོག་ལེ་ཤ་བཏབ་མ་ཚུགས་པས་ལགས། འདི་ཚུ་ང་བཅས་ཀྱིས་བརྩོན་ཤུགས་བསྐྱེད་དེ་གི་འབད་ཞིནམ་ལས་ང་བཅས་ར་གི་ཚོང་འབྲེལ་དང་འབྲེལ་བའི་གི་ཚོད་བསྲེ་གི་ལཱ་འདི་ཚུ་འབད་བཅུག་ནི། ཏེ་ང་བཅས་རྫས་འགྱུར་མེད་པའི་གི་ཚོད་བསྲེ་འདི་བཙུགས་ཏེ་གི་འབད་ཞིནམ་ལས་ཁོང་ར་བཟའ་ནི་ལམ་མ་ཚད་ཕྱི་ཁ་ལུ་བཙོང་ཚུགས་པའི་གི་ལམ་ལུགས་བཟོ་སྟེ་གི་སྦེ་ང་བཅས་གཞུང་ཁ་ཐུག་ལས་རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་གཡུས་སྒོ་ནང་ལུ་ཆུ་ལུ་བརྟེན་ཏེ་འབད་ཚུགས་འདྲ་ང་བཅས་ས་གི་གནམ་མེད་ས་མེད་ཀྱི་ས་ལེགས་ཤོམ་འདི་ཚུ་ང་བཅས་ཀྱིས་མ་བྱེད་པར་སྡོད་ནུག་ལགས། མི་སེར་འདི་ཚུ་གིས། ཨ་ནི་འབད་ནི་འདི་གིས་ང་བཅས་ར་སྐྱིད་ལྗམ་ཚོགས་པ་གི་ལྟ་བ་འདི་རང་ཁ་རང་རོགས་ཨིན། འདི་ལུ་ང་བཅས་ཀྱི་གྲོང་གསེབ་ནང་ལས་ཕར་ས་ཡོད་མི་འདི་ཚུ་ང་བཅས་ཀྱིས་ལོག་ས་བཅད་བཅད་དེ་གི་འབད་ཞིནམ་ལས་ཁོང་ལུ་གུང་རི་རེ་ལུ་ནང་ལུ་ཨེ་ཀར་ཨ་ནེམ་ཅིག་ཨ་ནེམ་ཅིག་ཨིན་ཟེར་ང་བཅས་ཀྱིས་ཚོད་བསྲེ་ལྡུམ་ར་བཙུགས་དགོ་ཟེར་ང་བཅས་ཀྱིས་ལུད་འདི་ཚུ་རྒྱབ་སྐྱོར་དེ་ལས་ང་བཅས་རཝ་བཅད་ནི་ཚུ་རྒྱབ་སྐྱོར་ག་ར་ང་བཅས་ཀྱིས་གཞུང་ཁ་ཐུག་ལས་འབད་དེ་གི་སྦེ་ཏེ་ཁོང་ལུ་རང་མགོ་རང་འདྲོངས་བཟོ་ནི་གི། དེ་འབདཝ་ད་ལུ་དེ་བཟུམ་མའི་ང་བཅས་ཀྱིས་རང་གི་ཁྱིམ་ཐབ་ཀྱི་ས་འདི་བཅད་པ་བཅདཔ་ད་ལུ་ཏེ་རང་བཞིན་གནས་སྟངས་ལུ་གནམ་མེད་ས་མེད་རྐྱེན་ཅིག་མི་འབྱུང་མས་ཟེར་ང་རའི་ཁ་ཐུག་ལས་དེ་སྦེ་མནོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ལགས། དབུལ་ཕོངས་ཀྱི་ཚད་གཞི་འདི་8.2སྦེ་ཨིན་པས་སྨོ་ལགས། ད་འབྲུག་ཀུན་མཉམ་གྱི་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་མི་རློབས་ཆུང་ཀུ་ཅིག་ཨིན། ད་དེ་གིས་རྩ་མེད་བཏང་ནི་གི་འདི་བཏང་ཚུགས་ར་ཚུགས་ཟེར་བའི་གི་ད་ཅི་ནཱ་གསལ་བཤད་དེ་སྦེ་གནང་དེས་ཟེར་ཞུ་ནི། ད་ཀུན་མཉམ་ཚོགས་པ་གིས་འབད་བ་ཅིན་ལོ་ག་དེ་ཅིག་གི་ནང་འཁོད་ནང་ལུ་བཏང་ཚུགས་ནི་བཟུམ་འདུག་ག། ཡང་ཅིན་ལོ་རེ་རེ་གི་བཞིན་དུ་ནཱ་ཀུན་མཉམ་ཚོགས་པ་གཞུང་སྐྱོང་འབད་ནི་གི་ཐོབ་པ་ཅིན་ད་ལོ་5གི་རྒྱབ་ལས་ག་དེ་ཅིག་ཚུན་ཚོད་ཡང་ཅིན་རྩ་མེད་ཐེ་རེ་བ་རེ་བཏང་ནི་སྦེ་ཨིན་ན་ཡང་ཅིན་8%ལས་ག་དེ་ཅིག་ཚུན་ཚོད་ཕབ་ཚུགས་པའི་གི་ནཱ་ལུ་དམིགས་གཏད་བསྐྱེད་དོ་ག། ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དབུལ་ཕོངས་ཀྱི་ཚད་གཞི་འདི་རྒྱལ་ཁབ་ནང་ལུ་ཏེ་8.2%ཨིན་མས་ལགས། ད་སྐྱིད་ལྗམ་ཚོགས་པ་གིས་གལ་སྲིད་གཞུང་སྐྱོང་ནི་གོ་སྐབས་ཐོབ་འདྲ་འབད་བ་ཅིན་ད་དབུལ་ཕོངས་དཀའ་ངལ་འདི་སེལ་ན་ག་དེམ་ཅིག་ཡང་ཐེ་རེ་བ་རེ་སེལ་ན་ག་དེམ་ཅིག་སེལ་ཚུགས་ནི་ན་ཚད་གཞི་ཅིག་ནཱ་ལུ་ཞུ་དགོ་པས། ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། ད་སྐྱིད་ལྗམ་ཚོགས་པ་གི་ལྟ་བ་གསུམ་པ་འདི་ར་ང་བཅས་ཀྱིས་ལོ་5རྐྱངམ་ཅིག་མེན་ཟེར་ཞུ་ནི་ལགས། བསྐལ་པ་མ་སྟོང་གི་བར་དུ་སྐྱིད་ལྗམ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲ་འབད་བ་ཅིན་ད་ང་བཅས་གཞུང་སྐྱོང་འདི་ར་སྡོད་འོང་ལགས། ཨ་ནི་སྒང་ལུ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ད་རེས་ལོ་5ནང་ལུ་ང་བཅས་ཀྱི་ཚད་གཞི་འདི་ག་ར་མ་འགྲུབ་སྟེ་འབད་ཟེར་ཅི་རུང་ལོ་10གྱི་རྒྱབ་ལས་ང་བཅས་ཀྱི་ཚད་གཞི་འདི་འགྲུབ་ཚུགས་ལགས། དེ་མེན་ང་བཅས་ལོ་15རྒྱབ་ལས་འགྲུབ་ཚུགས་ལགས། ཨ་ནི་འབད་ནི་འདི་གིས་ང་བཅས་ར་སྐྱིད་ལྗམ་ཚོགས་པ་གི་ལྟ་བ་དང་འཁྲིལ་བའི་གི་ཁས་བླངས་དབུལ་ཕོངས་དཀའ་ངལ་སེལ་ཚུགས་ནི་གི་ད་རེས་ཐེ་རེ་བ་རེ་ཨིན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་ར་ཁ་ཐུག་ལས་ད་ཚད་གཞི་འདི་8.2ཨིན་མས། ལོ་5གི་བར་ན་ལུ་བརྒྱ་ཆ་ལས་བརྒྱ་ཆ་སེལ་ཚུགས་ཟེར་མི་འདི་ད་ལྟོ་ང་ར་ཁ་ཐུག་ལས་ཁས་བླངས་ཕུལ་མི་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་སྐྱིད་ལྗམ་ཚོགས་པ་ཁ་ཐུག་ལས་གཞུང་སྐྱོང་ནི་གོ་སྐབས་ཐོབ་འདྲ་འབད་བ་ཅིན་འཆར་གཞི་འདྲ་མ་འདྲཝ་དབུལ་ཕོངས་དཀའ་ངལ་སེལ་ནི་གི་འཆར་གཞི་འདྲ་མ་འདྲཝ་བརྩམས་ཏེ་གི་འབད་ཞིནམ་ལས་ལོ་5འི་ནང་ལུ་ཨ་ནེམ་ཅིག་ཕབ་དགོ་པས་ཟེར་ལོ་10གྱི་རྒྱབ་ལུ་ཨ་ནི་ཕབ་དགོ་པས་ཟེར་མི་འདི་ང་བཅས་གཙོ་རིམ་སྒྲིག་སྟེ་གི་ར་གཞུང་ལུ་ཕྱག་ཞུ་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་དཀའ་ངལ་འདི་སྦོམ་ཨིན། ང་བཅས་ར་གི་ཚ་གྱང་སྦོམ་ལེན་དགོ། ང་བཅས་ར་གི་འཆར་གཞི་གནམ་མེད་ས་མེད་སྦོམ་སྦེ་བརྩམས་ཏེ་གི་འབད་ཞིནམ་ལས་ང་བཅས་ར་མི་སེར་ལུ་དབུལ་ཕོངས་དཀའ་ངལ་འདི་ང་བཅས་ར་གི་ཚད་གཞི་ལས་ཏེ་བརྒྱ་ཆ་ལས་བརྒྱ་ཆ་ལོ་5ནང་ལུ་ཕབ་སྟེ་མ་ཚུགས་ཏེ་འབད་ས་ཅི་རུང་བརྒྱ་ཆ་ལས་ང་བཅས་ར་གི་ཚེག་ཡང་ལྔ་ཡང་དྲུག་དེ་ཅིག་ང་བཅས་ཕབ་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། ལགས། ད་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ང་བཅས་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་ལོ་5གི་ནང་འཁོད་ནང་ལུ་ཏེ་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་ཚུགས་ཟེར་ཞུ་ནི་ཨིན་ལགས། འདི་ཐེ་རེ་བ་རེ་འབད་ནི་སྦེ་ང་བཅས་ཀྱིས་ཏེ་ཁས་བླངས་ནང་ར་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་རྒྱལ་ཡོངས་ལས་མི་གི་གླ་ཆ་འདི་ཏི་རུ་450གུ་ཡར་སེང་རྐྱབ་ནི་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ངེ་གི་དྲི་བ་འདི་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ལུ་ཏེ་དབུལ་ཕོངས་ཀྱི་དཀའ་ངལ་རྩ་མེད་བཏང་ནི་ལུ་དབུལ་ཕོངས་ཀྱི་དཀའ་ངལ་རྩ་མེད་བཏང་ནི་གི་ཐབས་ཤེས་ཀྱི་སྐོར་ལས་ལོ་རྒྱུས་ལེ་ཤ་ར་ཐོན་འབདཝ་ད་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་བ་ལུ་ཚད་གཞི་ཅིག་དགོ་པས་ལགས། མི་སེར་ཚུ་གི་འོང་འབབ་བཟོ་ཚུགས་པ་ཅིན་དབུལ་ཕོངས་ཀྱི་དཀའ་ངལ་མེད་ཟེར་མི་འདི་སླབ་ཚུགས་པ་དགོ་པས་ལགས། ཨ་ནི་འབདཝ་ད་ལུ་ནཱ་གི་ཐུགས་ཚོད་ལས་འབད་བ་ཅིན་དབུལ་ཕོངས་ཀྱི་དཀའ་ངལ་ཟེར་མི་འདི་ག་ཅི་བཟུམ་ཅིག་ལུ་གོཝ་ཨིན་ན། འདི་གི་མཚན་ཉིད་དང་བརྗོད་ཚིག་བཤད་པ་རྐྱབ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་གལ་སྲིད་ང་བཅས་ར་གི་མཉམ་རུབ་ཚོགས་པ་གི་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ལོ་5འི་ནང་ལུ་དབུལ་ཕོངས་དཀའ་ངལ་འདི་སེལ་ཚུགས་ཟེར་མི་འདི་ཏེ་གནམ་མེད་ས་མེད་ང་ར་ལུ་གནས་ཚུལ་ལེགས་ཤོམ་ཅིག་མས་ལགས། ང་བཅས་ཚོགས་པ་ཅིག་ནང་ལས་སྡོད་དེ་གི་སྦེ་གནམ་མེད་ས་མེད་རྩོད་བསྡུར་འབད་དེ་གི་སྦེ་ འགྱོ་ས་གི་ལམ་འདི་སོ་སོ་མ་གཏོགས་ཅིག་གི་ལུ་མར་ལྷོད་ས་གི་ས་གོ་འདི་གཅིག་ཨིན་ལགས། ག་ར་ང་བཅས་གཞུང་དང་མི་སེར་ལུ་ཕྱག་ཞུ་ནི་གི་ཨིན་ཟེར་ཞུ་ནི། གལ་སྲིད་ཉམས་ལུ་ཚོགས་པ་ཁ་ཐུག་ལས་འདི་བཟུམ་མའི་གི་གཞུང་སྐྱོང་གོ་སྐབས་ཐོབ་པ་ཅིན་མི་སེར་གྱི་དབུལ་ཕོངས་དཀའ་ངལ་སེལ་ཚུགས་ཟེར་མི་འདི་ང་རའི་ཁ་ཐུག་ལས་དཔའ་ཉམས་ལེགས་ཤོམ་བསྐྱེད་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་སྐྱིད་ལམ་ཚོགས་པ་ཁ་ཐུག་ལས་དྲི་བ་འདི་ག་ཅི་འདུག་སྨོ་ཟེར་བ་ཅིན་ང་བཅས་རའི་མི་སེར་གྱི་ཐོབ་ལམ་འདི་ཡར་སེང་མ་འབད་བ་ཅིན་ཏེ་དབུལ་ཕོངས་དཀའ་ངལ་སེལ་མི་ཚུགས་ཟེར་མི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ཉིནམ་རེ་ལུ་ལཱ་འབདཝ་ད་ལུ་ང་བཅས་ཀྱིས་450་སེལ་ནི་ཟེར་ཁོང་ར་ཁ་ཐུག་ལས་ཨ་ནེ་སྦེ་འདུག་ལགས། དེ་འབདཝ་ད་ལུ་ང་བཅས་ར་གི་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་རྒྱལ་ཁབ་ནང་གི་ང་བཅས་ར་གི་རྒྱུན་སྐྱོང་གི་མ་དངུལ་འདི་ལང་མས་ག་མི་ལང་མས་ག། ཁྲལ་འདི་ག་དེ་སྦེ་བསྡུ་དོ་ག། ཁྲལ་གྱིས་ང་བཅས་ར་གི་མི་སེར་ལུ་ཨ་ནེ་སྦེ་བྱིན་པ་ཅིན་ཨ་ནེ་སྦེ་ལང་ར་མི་ལང་མས་ག། ཧེ་མ་ར་འདི་བལྟ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་ཁྱིམ་ནང་གི་ཏི་རུ་འདི་ལེ་ཤ་མེད་པར་འཆར་གཞི་འདི་སྦོམ་བརྩམས་ད་པ་ཅིན་འདི་འཆར་གཞི་འགྲུབ་མི་ཚུགས་ལགས། ཏི་རུ་དང་ང་བཅས་ཀྱི་ཏི་རུ་གིས་འབད་ཚུགས་པའི་གི་འཆར་གཞི་བརྩམས་ད་པ་ཅིན་འཆར་གཞི་འགྲུབ་ཚུགས། མི་སེར་ལུ་ཕན་ཐོགས་ལགས། ཨ་ནི་འབད་ནི་འདི་གིས་ང་བཅས་སྐྱིད་ལམ་ཚོགས་པ་ཁ་ཐུག་ལས་དབུལ་ཕོངས་དཀའ་ངལ་འདི་སེལ་ནི་འདི་ང་བཅས་ར་གི་མི་རེ་རེ་ལུ་ཏི་རུ་བྱིན་ཏེ་གི་སྦེ་སེལ་ན། ང་བཅས་ར་གིས་ཁོང་ལུ་ལཱ་འབད་ནི་བསྟན་ཏེ་གི་སྦེ་སེལ་ན། ཁོང་ལུ་ཐོན་སྐྱེད་ཡར་རྒྱས་འབད་དེ་གི་སྦེ་རང་མགོ་རང་འདྲོངས་བཟོ་ནི་ཨིན་ན་ཏེ་ང་བཅས་སྐྱིད་ལམ་ཚོགས་པ་ཁ་ཐུག་ལས་འཆར་གཞི་བརྩམས་ཏེ་ར་ཡོད་ཟེར་ཞུ་ནི་ལགས། ཏེ་དྲི་བ་བཀོད་གནང་དོ་ལགས་སོ། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་གོ་རིམ་བཞིན་དུ་སྦེ་ར་གོ་སྐབས་ཕུལ་ཡི་ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ང་བཅས་ཀྱིས་གོ་སྐབས་ཕུལ་ཚར་ཡི། ད་འབྲུག་ཕུན་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་ཡི་ལགས། ཨང་གྲངས་ག་ཅི་འདུག་ག་ལགས། དྲི་བ་གཉིས་པ་ལགས། ལགས། ད་རྩ་ཚན་དབུལ་ཕོངས་ཟེར་བའི་གི་འོག་ལུ་དོན་ཚན་ག་ཅི་གདམ་ཁ་གནང་ནུག་གོ་ཞུ་དོ་ཞུ་བ། འབྲུག་ཕུན་སུམ་ཚོགས་པ་གིས་ཁྲོམ་གྱི་དབུལ་ཕོངས་ཟེར་བཞག་ནུག་ལགས། ཁྲོམ་གྱི་དབུལ་ཕོངས། ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ཀྱི་ཁྲོམ་ནང་གི་ད་དངུལ་ཕོགས་འདི་ཚུ་ཉུང་བའི་གི་ཏེ་དབུལ་ཕོངས་ཀྱི་དཀའ་ངལ་གྱི་སྐོར་ལས་ཨིན་པས་ཟེར་ཞུ་ནི་ལགས། ད་ད་ཅི་ང་བཅས་ནཱ་གསུང་གྲོས་ཏེ་མང་ཤོས་ར་ང་བཅས་ཀྱི་གྲོང་གསེབ་ནང་གི་དབུལ་ཕོངས་ཀྱི་སྐོར་ལས་ཏེ་གསུང་གྲོས་ཕུལ་ཡི་ཟེར་ཞུ་ནི་ལགས། ད་ནཱ་བུ་གིས་ཐུགས་བསམ་བཞེས་དོ་འོང་ལགས། ད་དབུལ་ཕོངས་ཀྱི་དཀའ་ངལ་འདི་ང་བཅས་ཀྱི་གྲོང་གསེབ་ནང་རྐྱངམ་ཅིག་ཨིན་པས་ཟེར་བའི་འདི་རྩ་བ་ལས་མི་བདེན་ཟེར་ཞུ་ནི། ད་དཔྱེ་འབད་བ་ཅིན་ཕར་ཐིམ་ཕུག་ད་ཕུན་ཚོགས་གླིང་དེ་ལས་སྤ་རོ་ནང་ལུ་ང་བཅས་བ་སྐྱོ་སྐྱོ་སྦེ་སྡོད་མི་ལེ་ཤ་ཡོད་ལགས། ཁྱིམ་གྱི་རེནཊ་མ་ལང་ཁང་གླ་མ་ལང་བཟའ་ནི་འཐུང་ནི་མེད། ཏེ་ཁྱིམ་བ་ཀ་ལི་རྐྱབ་སྡོད་མི་གི་ལེ་ཤ་ཡོད་ལགས། ད་ཨ་ནི་འདི་ཚུ་འདི་གནམ་མེད་ས་མེད་ང་བཅས་ནཱ་སྡོད་མི་ཨ་ཙི་ཅིག་དྲག་པས་ཟེར་ང་ར་གིས་དེ་སྦེ་མི་རང་འཇགས་ཀྱི་བསམ་འཆར་ཨིན་ལགས། ད་ནཱ་གཡུས་ཁ་གྲོང་གསེབ་ནང་ལས་སྡོད་མི་གི་སྐྱོ་སྐྱོ་སྦེ་མར་ཐིམ་ཕུག་དང་ཁྲོམ་ནང་ལུ་ཡོད་ཟེར་ཞུ་ནི། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་ཨ་ནི་འདི་ཚུ་ལུ་གྲོགས་རམ་མ་བཏུབ་བཏུབ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་དབུལ་ཕོངས་ཀྱི་ང་བཅས་ཀྱི་གྲོང་གསེབ་རྐྱངམ་ཅིག་ལུ་ནཱ་ག་ཅི་ལོ་ལགས་ནཱ་གྲོང་གསེབ་རྐྱངམ་ཅིག་ལུ་མེན་ཁྲོམ་ནང་ལུ་ཡོད་ཟེར་ཞུ་ནི། ད་འདི་གིས་ད་མང་ཤོས་ཅིག་ར་ང་བཅས་ཀྱི་ནཱ་མི་ཉམ་ཆུང་གི་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི་ལགས། ལ་ལུ་ཏོ་ལོབ་འདི་ཚུ་མ་ཐོབ་མ་ཆུང་ཀུ་སྦེ་ཐོབ་མི། ཏེ་ང་བཅས་ཀྱི་གཞུང་ནང་ལཱ་འབད་མི་འབད་བ་ཅིན་ESP་GSP ཟེར་སླབ་མས་པ་ལགས། ཨ་ནི་ཚུ་མང་ཤོས་ར་མར་ཁྲོམ་ནང་ལས་ཕར་ཁྱིམ་ཆུང་ཀུ་ལས་བ་ཀ་ལི་རྐྱབ་སྡོད་མི་ཡོད་ཟེར་ཞུ་ནི། ཨ་ནི་ཚུ་ག་ར་ང་བཅས་ཀྱི་ཟླ་རིམ་གྱི་ཏོ་ལོབ་རྩ་བ་ལས་ར་ལང་མི་ཚུགས་པས་ལགས་ཁོང་གིས། ད་ང་བཅས་འབྲུག་ཕུན་སུམ་ཚོགས་པ་འབད་བ་ཅིན་ཨ་ནི་ཚུ་ཡང་ཐོབ་ལམ་འདི་ཚུ་ལེགས་ཤོམ་སྦེ་བཟོ། ཏེ་དབུལ་ཕོངས་ཀྱི་ཁོང་གི་དབུལ་ཕོངས་ཀྱི་དཀའ་ངལ་འདི་ཚུ་ཡང་སེལ་ནི་གི་འཆར་གཞི་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ESP་GSP་དེ་ལས་ཌ་རའི་བར་འཆམ་ཁྱིམ་འདི་ཚུ་ང་བཅས་ཀྱི་ཕར་སྡོད་མི་འདི་ཚུ་གི་ཏོ་ལོབ་འདི་ཚུ་ཡར་སེང་རྐྱབ། ཏེ་ང་བཅས་ཀྱི་དབྱིབས་དང་མེད་པའི་གི་ཁྱད་པར་ཟེར་ད་ཅི་ནཱ་མཉམ་རུབ་ཀྱི་གསུངས་ཏེ་ལགས། ཏེ་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་ཐོག་ལུ་སྦེ་ར་ང་བཅས་ར་གི་ཁོང་ར་གི་ཐོབ་ལམ་འདི་ཚུ་ཡར་སེང་རྐྱབ་སྟེ་གི་སྦེ་ཏེ་ང་བཅས་ར་གི་མ་ཏེ་ཏོ་ལོབ་འབད་བ་ཅིན་ཏོ་ལོབ་ཡར་སེང་རྐྱབ། ཏེ་འདི་གི་ཕར་ཚུར་འགྱོ་འགྱོཝ་འབད་བ་ཅིན་TA་འདི་ཚུ་ཡང་ཐོབ་ལམ་ཡར་སེང་རྐྱབ་སྟེ་གི་སྦེ་ཏེ་ཁྱིམ་འབད་བ་ཅིན་ད་བ་ཀ་ལི་ནང་སྡོད་ནི་མེདཔ་སྦེ་ང་བཅས་ར་གི་གཞུང་གིས་སྦེ་ཁོང་ར་ལུ་ཁྱིམ་རྐྱབ། འདི་ཚུ་གི་ཏེ་ལེགས་ཤོམ་སྦེ་སྡོད་བཅུག་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་ད་ལྟོ་ང་བཅས་ཀྱི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་རྩ་ཚན་དབུལ་ཕོངས་ཟེར་བའི་གི་འོག་ལུ་དོན་ཚན་འདི་ཏེ་ད་ཁྲོམ་གྱི་དབུལ་ཕོངས་ཟེར་བའི་འདི་གདམ་ཁ་གནང་སྟེ་གི་སྦེ་དེ་ནང་ལུ་གསལ་བཤད་སྐར་མ་3་གྱི་རིང་ལུ་གོ་སྐབས་ཕུལ། དེ་ནང་ལུ་གསུང་གནང་མི་ལུ་བཀའ་དྲིན་ཆེ། ད་དེ་ལུ་གཞི་བཞག་སྟེ་སྦེ་དྲི་བ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་སྦེ་ལགས། ད་ངེ་གི་དྲི་བ་འདི་ད་ཁྲོམ་སྡེ་གི་དབུལ་ཕོངས་འདི་ཡོདཔ་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་1་བཟུམ་ཅིག་ཏེ་ཁྲོམ་སྡེ་གི་དབུལ་ཕོངས་ཨིན་པས། ཏེ་ད་འབྲུག་ཕུན་སུམ་ཚོགས་པ་འཐུས་མི་གིས་ཁྱོད་ར་གིས་འབད་བ་ཅིན་ད་ཁྲོམ་སྡེ་ནང་ལུ་ཡོད་མི་གི་དབུལ་ཕོངས་ཁྲོམ་སྡེ་ནང་ལུ་དབུལ་ཕོངས་ཡོད་མི་འདི་ཏེ་ད་ང་བཅས་ར་གི་མི་སེར་འབད་བ་ཅིན་ ཏེ་མང་ཤོས་ཅིག་ན་གཞོན་ཨིན་ན་ཡང་ཅིན་འབདན་གཡོགཔ་ཆམ་ཆིམ་འབད་ནི་འབད་མི་ཨིན་ན་ཡང་ཚོང་ཆམ་ཆིམ་འབད་ནི་ཨིན་ན་འབད་མི་ཨིན་ན་ཡང་ག་ནི་ལཱ་མེད་པར་སྦེ་བཤལ་ཏེ་སྡོད་མི་ཨིན་ན་ཏེ་ནཱ་གི་བསམ་འཆར་ཅིག་འབད་བ་ཅིན་ད་ཁྲོམ་གྱི་དབུལ་ཕོངས་ཏེ་བརྒྱ་ཆ་1་ཡོད་མི་འདི་ཏེ་ག་ཅི་ལས་བརྟེན་ཏེ་ཨིནམ་བཟུམ་ཅིག་ཏེ་ཁྱོད་ར་གིས་མཐོངམ་སྨོ་ཟེར་ང་ར་གིས་ཁྱོད་ར་གི་བསམ་འཆར་ཅིག་གསུང་གནང་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ། ད་འདི་ནང་ལུ་ཞིབ་འཚོལ་གྱི་སྙན་ཞུ་འདི་ང་ལུ་ཐད་རི་བ་རི་མེད་ཟེར་མེད་མི་འདི་མེད་ཟེར་ར་ང་འབད་མི་ཚུགས་ཟེར་མི་འདི་མི་ཤེས་ཟེར་མི་འདི་མི་ཤེས་ཟེར་ར་ཞུ་དགོ་ལགས། ད་ང་བཅས་ར་གི་སྤྱིར་བཏང་འབད་བ་ཅིན་ཁྲོམ་གྱི་ད་དབུལ་ཕོངས་འདི་གཙོ་བོ་ར་ང་བཅས་ར་གི་གཡོག་ཆུང་ཀུ་ཆམ་ཆིམ་འབད་མི་དེ་ལས་གནས་སྐབས་ཀྱི་ལཱ་འབད་མི་ཊེམ་པོ་ར་རི་ཇོབ་ཟེར་ཨིན་མས་པ་ལགས། ད་ང་བཅས་ཀྱི་ཏེ་ཞིབ་འཚོལ་ནང་ལུ་ཁེ་རི་རེ་ཧིང་སངས་ས་སྦེ་ཏེ་བཀོད་དེ་མིན་འདུག། ཨིནམ་ད་ལུ་ང་བཅས་ཀྱི་ཀེ་ཊ་གོ་རི་ཟེར་ཏེ་སྡེ་ཚན་ཅིག་འདུག་པ་ལགས། ཁོང་གིས་ད་ཁྲོམ་ནང་གི་འབད་བ་ཅིན་ད་ལཱ་ཆུང་ཀུ་འབད་མི་དེ་ལས་ཊེམ་པོ་ར་རི་ལཱ་འབད་མི་འདི་ཚུ་ཡང་ཅིན་ད་ང་བཅས་ཀྱི་ཨ་ལུ་ད་ཤེས་ཡོན་ལྟ་ཚར་དེ་ལས་ཕར་སྡོད་མི་ཚུ་འདི་འདི་ནང་ལུ་ཚུདཔ་སྦེ་མིན་འདུག་ཟེར་ཞུ་ནི་ལགས། ད་མང་ཤོས་ར་ང་བཅས་ར་གི་ཊེམ་པོ་ར་རི་ཇོབ་ད་ལཱ་འབད་མི་ཆ་ཁྱབ་ཀྱི་ཨིན་པས་ཟེར་ཞུ་ནི། ཏེ་ང་བཅས་ར་ESP་དང་GSP་འདི་ཚུ་གི་ཨིན་པས་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ད་ལྟོ་གི་སྡེ་ཚན་འདི་ཁྲོམ་གྱི་དབུལ་ཕོངས་ཟེར། ང་བཅས་ར་གི་མི་འདི་ཚུ་ཁྲོམ་ནང་འབད་དེ་འབད་ས་ཅི་རུང་ལ་ལུ་ད་རེས་བཟའ་བའི་ནངས་པ་བཟའ་ནི་མེད་པའི་དཀའ་ངལ་ཡོད་ལགས། ལ་ལུ་ཏི་རུ་ཟླཝ་རེ་རེ་ལུ་ཏི་རུ་10000་ཏེ་ཁང་གླ་འདི་90000་སྤྲོད་པའི་སྒང་ལག་པར་ཏི་རུ་10་མི་ལུས་པས་ལགས། 1000་མི་ལུས་པས། འདི་ག་ཅི་བཟའ་ནི་ན་གནམ་མེད་ས་མེད་དཀའ་ངལ་བྱུང་སྟེ་ར་ཡོད་ལགས། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་ཁ་ཐུག་ལས་གཞུང་སྐྱོང་ནི་གོ་སྐབས་ཐོབ་དྲགས་འབད་བ་ཅིན་ང་བཅས་རྒྱལ་ཡོངས་རྫོང་ཁག་ཁྲོམ་ལེ་ཤ་ཡོད་ལགས། རྒྱལ་ཡོངས་ཀྱི་ཁྲོམ་སྡེ་འདུག། ང་བཅས་ལུ་རྫོང་ཁག་ཁྲོམ་སྡེ་འདུག། ཁྲོམ་སྡེ་ཡན་ལག་འདུག། ད་ང་བཅས་ར་གི་གཞུང་གཡོག་འབད་མི་འདི་ཁྲོམ་ག་ར་ལུ་ཡོད་ལགས། ང་བཅས་ཀྱི་མི་ཏི་རུ་འདི་གནམ་མེད་ས་མེད་ལྟོ་ལོ་མ་མེད་མ་ཐོབ་མི་འདི་ཚུ། ད་འདི་ཚུ་ག་དེམ་ཅིག་སྦེ་གཞུང་སྐྱོང་གོ་སྐབས་ཐོབ་དྲགས་འབད་བ་ཅིན་གཙོ་རིམ་ག་དེ་སྦེ་སྒྲིག་ནི་ཨིན་ན། མི་ག་གཡོག་ག་ཐོབ་མི་འདི་ལུ་ཏི་རུ་འདི་ག་དེ་སྦེ་སྤྲོད་ནི་ཨིན་ན། ཡང་ང་བཅས་ར་གི་ས་ཟུར་ཁ་ལས་ཁྲོམ་གྱི་ལས་འགོ་བཙུགས་ན་ཡང་རྒྱལ་ཡོངས་ནང་ལས་འགོ་བཙུགས་ནི་ཨིན་ན། འདི་གཙོ་རིམ་ག་དེ་སྦེ་ཡོད་ག་ཟེར་མི་འདི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཁྲོམ་སྡེ་གི་དབུལ་ཕོངས་ཀྱི་དཀའ་ངལ་འདི་གཙོ་བོ་ར་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ད་ཁྲོམ་ད་ལྟོ་ཡན་ལག་ཁྲོམ་དང་ཨ་ནི་ཚུ་གི་འདི་གནམ་མེད་ས་མེད་ཅིག་མེད་ལགས། གཙོ་བོ་ར་ཁྲོམ་སྡེ་གོང་མ་ཏེ་ཡར་ཕུན་ཚོགས་གླིང་དེ་ལས་ཐིམ་ཕུག་དེ་ལས་སྤ་རོ་བཟུམ་ཅིག་ལུ་གནམ་མེད་ས་མེད་ཁྱིམ་གླ་འབད་བ་ཅིན་ཁྱིམ་གྱི་རེནཊ་ཧའུསི་རེནཊ་སྨོ་ཤིག་ལགས། ཁྱིམ་གྱི་གླ་འདི་གནམ་མེད་ས་མེད་ད་ཅི་ནཱ་གིས་དྲི་བ་བཀོད་དོ་བཟུམ་སྦེ་ཡང་ཅིན་ལྟོ་ལོབ་འདི་བཅུག་ནི་10000་འབད་བ་ཅིན་ཁྱིམ་གྱི་གླ་འདི་ཡོདཔ་ཅིག་8000་6་ཨ་ནི་སྦེ་འདུག་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གིས་འདི་ནང་ལུ་ཏེ་ཐབས་ལམ་འདི་ག་དེ་སྦེ་སྒྲིག་དོ་ག་ཟེར་བ་ཅིན་གཙོ་བོ་ར་ཁྱིམ་གྱི་གླ་འདི་མས་པ་ལགས། ད་ཨ་ནི་འདི་ང་བཅས་ཀྱི་གཞུང་གིས་སྦེ་ནངས་པ་གནངས་ཚེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ནང་ལུ་ང་བཅས་ར་གི་ལོ་ཧའུ་སིང་ཨིན་ཀམ་ཟེར་མ་ལྟོ་ལོབ་ཆུང་ཀུ་ཐོབ་མི་གི་འདི་ཚུ་ལུ་ང་བཅས་ར་གི་ཏེ་ཁོང་ར་གི་གཞུང་གི་ཁ་ཐུག་ལས་ཁྱིམ་རྐྱབ། འདི་ནང་ལུ་ཁང་གླ་འདི་ཨ་ཙི་ཅིག་ཉུང་སུ་ཅིག་སྦེ་ཟླ་རིམ་བཞིན་དུ་ཁོང་ར་གི་ཁང་གླ་ནང་ལས་བཏོག། ད་ཡོདཔ་ཅིག་ལོ་30་དེ་ཅིག་འགྱོ་བའི་སྒང་ལས་ཁོང་ར་གི་ཏེ་རང་དབང་ཡོད་པའི་གི་ཁྱིམ་ལུ་འགྱུར་བཅོས་འབད་ནི་གི་ཡོདཔ་ཅིག་སྦེ་ཨ་ནི་སྦེ་ང་བཅས་ཀྱིས་ཐབས་ཤེས་དེ་སྦེ་སྒྲིག་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཏི་རུ་སྤྲོད་གཞུང་གི་ལྟོ་ལོབ་རྐྱངམ་ཅིག་ཡར་སེང་རྐྱབ་པ་གིས་རྩ་དང་སྤུ་ལས་ར་འདི་ནང་ལུ་དཀའ་ངལ་སེལ་མི་ཚུགས་ལགས། ཁྲོམ་གྱི་དབུལ་ཕོངས་འདི་གཙོ་བོ་ར་ད་ཡུན་བརྟན་གྱི་ད་ལྟོ་ཏི་རུ་སྤྲོད་ཏེ་ཁང་གླ་འདི་ཚུ་ང་བཅས་ཡར་སེང་རྐྱབ་བྱིན་པ་ཅིན་འདི་གནས་སྐབས་ཀྱི་ཐབས་ལམ་ཅིག་ཨིན་པས་ལགས། ད་ཡུན་བརྟན་གྱི་འབད་བ་ཅིན་གཙོ་བོ་ར་ང་བཅས་ཀྱིས་འདི་བཟུམ་སྦེ་མ་འོངས་པ་ལོ་20་དང་30་གི་བར་ན་གི་ཐབས་ལམ་བསྟེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་ད་ཁོང་ར་གི་ཁྱིམ་གྱི་གླ་འདི་ང་བཅས་ར་གཞུང་གིས་རྐྱབ། འདི་གི་ཟླ་རིམ་བཞིན་དུ་བཏོག་སྟེ་ལོ་30་40་ཡང་ཅིན་ལོ་50་དེ་ཅིག་གི་བར་ན་ལུ་ཁོང་ར་རང་དབང་ཡོད་པའི་གི་ཁྱིམ་ལུ་འགྱུར་བཅོས་འབད་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དུས་ཚོད་ཀྱི་ནང་འཁོད་ནང་ར་གསུང་གནང་མི་བཀའ་དྲིན་ཆེ། ད་དེ་གུ་ལུ་ད་དྲི་བ་བཀོད་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་དྲི་བ་ཅིག་གིས་གསུངས་ཏེ་ལགས། མཉམ་རུབ་འདེམས་ངོ་ཅིག་གིས་ཏེ་ཁྲོམ་གྱི་དབུལ་ཕོངས་ཟེརཝ་ད་ལུ་དབུལ་ཕོངས་ཀྱི་གནས་ལུ་ལུས་མི་ཚུ་ག་ག་ར་ཨིན་ན་ཟེར་གྱི་དྲི་བ་ཅིག་གསུངས་ཏེ་ལགས། དེ་གི་ལན་བཟུམ་ཅིག་སྦེ་ང་ད་ལྟོ་ཞོར་ཁར་ཞུ་དགོ་པས་ལགས། ཐིམ་ཕུག་ཁྲོམ་ཁ་ལུ་དབུལ་ཕོངས་ཀྱི་གནས་ལུ་ལུས་མི་ཅིག་ང་ཨིན་ཟེར་ཞུ་ནི། དེ་ནཱ་བུ་གིས་བརྟག་ཞིབ་འབད་རུང་ཤེས་རྟོགས་དེ་སྦེ་ར་འབྱུང་ཟེར་ཞུ་ནི་ཨིན་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཧོངས་ལས་ཁྲོམ་གྱི་དབུལ་ཕོངས་དཀའ་ངལ་སེལ་ནི་གི་ཐབས་ལམ་ལེ་ཤ་ཡོད་པའི་གི་གྲས་ལས་སྡོད་ཁྱིམ་ད་འོང་འབབ་ཆུང་སུ་ཉུང་སུ་ཅིག་སྦེ་ཐོབ་མི་གི་ཚུ་ལུ་སྡོད་ཁྱིམ་2500་དེ་ཅིག་ཏེ་གཞུང་གིས་སྦེ་རྐྱབ་སྟེ་གི་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ད་ཅིག་ལཱ་གཡོག་མེད་པའི་དཀའ་ངལ་ལུ་བརྟེན་ཏེ་གི་ཨིན་པས་ཟེར་མི་ཞུ་ནི་ཨིན་ལགས། ཁྲོམ་གྱི་དབུལ་ཕོངས་འདི་ད་ལཱ་གཡོག་ལས་འཛིན་ཅིག་གཞི་བཙུགས་འབད་ཞིནམ་ལས་ང་བཅས་ཀྱི་རྒྱལ་ཡོངས་ལས་མི་གི་གླ་ཆ་འདི་ཉིནམ་རེ་ལུ་དངུལ་ཀྲམ་450་ལུ་ཡར་སེང་འབད་ནི་ཟེར་མི་འདི་གིས་ཕན་ཐོགས་ཟེར་ཞུ་ནི་ཨིན་ལགས། ད་འབྲུག་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་སྡོད་ཁྱིམ་རྐྱབ་ནི་གི་ཁས་བླངས་ལས་བརྒལ་ཏེ་གི་སྦེ་གཞན་དབུལ་ཕོངས་ཁྲོམ་གྱི་དབུལ་ཕོངས་སེལ་ནི་གི་ཐབས་ལམ་ག་ཅི་ར་ཡོད་ག་ཟེར་མི་གི་དྲི་བ་ཨིན་ཟེར་ཞུ་ནི་ཨིན་ལགས། ད་ཕྲང་སྟེ་ར་ཞུ་དགོ་པས། ང་ར་གི་མི་རང་རྐྱ་གི་བསམ་འཆར་ཨིན་དོ་རུང་ད་ངེའི་མཉམ་རོགས་འདི་འདི་ནང་ལུ་དབུལ་ཕོངས་ཀྱི་འདི་ནང་ལུ་མི་ཚུད་ཟེར་ཞུ་ནི་ལགས། ང་བཅས་ཀྱི་དབུལ་ཕོངས་ཀྱི་འདི་ནང་ལུ་ཚུད་དགོ་པ་ཅིན་འདི་ནང་ལུ་ཏོ་ལོབ་ཀྱི་ཚད་ཅིག་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་མ་གཞི་ད་ལྟོ་དགོངསམ་ཞུ་བའི་སྐབས་སུ་ལུ་ད་དབུལ་ཕོངས་ཀྱི་འདི་ནང་ཚུད་མ་ཤེས། ཏེ་ཧེ་མ་གི་འབད་བ་ཅིན་འདི་དབུལ་ཕོངས་ཀྱི་གྲངས་སུ་རྩ་དང་པོ་ལས་ར་མི་ཚུད་ཟེར་ཞུ་ནི། ད་དྲི་བ་ངོ་མ་འདི་ར་ནཱ་གི་ད་ཁྱིམ་གྱི་ལྷག་སྟེ་གི་སྦེ་ཁྱིམ་རྐྱབ་སྟེ་གི་སྦེ་ཁང་གླ་འདི་མར་ཕབ་ནི་གི་ཐབས་ཤེས་བ་སླབ་སྦེ་གཞན་ག་ཅི་ཡོད་ག་ཟེར་བའི་གི་འདི་ཏེ་ཨིན་མས་པ་ལགས། ད་འདི་ང་བཅས་ཀྱིས་གཙོ་བོ་ར་ད་ཞིབ་འཚོལ་གྱི་ལྟར་དུ་འབད་བ་ཅིན་ང་བཅས་ཀྱི་ཁྲོམ་གྱི་དབུལ་ཕོངས་འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ད་ཁྱིམ་གྱི་རེནཊ་འདི་ཨིན་པས་ཟེར་ཞུ་ནི་ལགས། ད་དང་པ་ར་ང་བཅས་ཀྱི་ཁྱིམ་འདི་ལུ་གཙོ་བོ་བཏོན་ནི་ཨིན་ཟེར་ཞུ་ནི། ད་ང་བཅས་ཀྱི་ད་དབུལ་ཕོངས་ཀྱི་དབུལ་ཕོངས་འགྱུར་མི་གི་དོན་ཚན་འདི་དོན་དག་འདི་ཨ་ནེམ་ཅིག་ཨིན་མས་ཟེར་མི་འདི་རྩ་དང་པོ་ལས་རེ་རེ་རེ་བཞིན་དུ་སེལ་དགོ་ལགས། ང་བཅས་ཀྱི་གཞུང་ག་གིས་ཐོབ་རུང་ར་ད་ཚར་གཅིག་གུ་ག་ར་དབུལ་ཕོངས་ཀྱི་ད་དོན་དག་འདི་ཚུ་ག་ར་ང་བཅས་ཀྱིས་སེལ་མི་ཚུགས་ཟེར་ཞུ་ནི། ད་གཙོ་བོ་ར་ང་བཅས་ཀྱི་ཁྲོམ་ནང་སྡོད་མི་འདི་དབུལ་ཕོངས་འདི་ངོ་མ་ར་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཧའུསི་རེནཊ་གི། ད་ཨ་ནི་ཁྱིམ་གླ་གི་འདི་ང་བཅས་ཀྱི་གཙོ་རིམ་དང་པ་འདི་ང་བཅས་ཨ་ནི་ཨིན་ཟེར་ཞུ་ནི། ལོ་ལྔ་གི་ནང་འཁོད་ནང་ལུ་ང་བཅས་ཀྱིས་ཁྱིམ་འདི་ར་ཤུགས་བཏོན་པ་ཅིན་དབུལ་ཕོངས་འདི་ང་བཅས་ཀྱིས་མར་ཕབ་ར་ཕབ་ཚུགས། རྩ་མེད་བཏང་ནི་ཟེར་ང་ཞུ་ནི་མེད་ལགས། དེ་འབདཝ་ད་མར་ཕབ་ཚུགས་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱིས་དོན་ཚན་གདམ་ཁ་གནང་ནི་གི་གོ་སྐབས་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། མ་པ་དོན་ཚན་ག་ར་ད་སྲིད་ཚོགས་གསུམ་གྱི་ཁ་ཐུག་ལས་གདམ་ཁ་གནང་ཚར་ཡི། དོན་ཚན་བཞི་ལས་བརྒལ་མི་ད་ལྷག་འཕྲོ་ལུས་ཏེ་ཡོད་མི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཨིན། ད་ཏེ་གྲོང་གསེབ་ཀྱི་དབུལ་ཕོངས་ཟེར་བཞག་ནུག་ལགས། གྲོང་གསེབ་ཀྱི་དབུལ་ཕོངས། ལགས་བཀའ་དྲིན་ཆེ་ལགས། གྲོང་གསེབ་ཀྱི་དབུལ་ཕོངས་ཀྱི་སྐོར་ལས་ད་རེས་ནཱ་སྐུ་ངོ་ཚུ་སྦེ་བྱོན་མི་ཚུ་ལུ་ངེའི་ཧོངས་ལས་བཤད་པ་རྐྱབ་དགོཔ་མེད་ཟེར་ཞུ་ནི་ཨིན་ལགས། ག་ར་གིས་མཁྱེན། ང་བཅས་ར་དབུལ་ཕོངས་ཀྱི་གནས་ལུ་ལུས་མི་མང་ཤོས་ཅིག་ཡོད་ཟེར་ཞུ་ནི་ཨིན་ལགས། ང་ར་ཡང་དབུལ་ཕོངས་ཀྱི་གནས་ལས་ད་ལྟོ་ཚུན་ཚོད་ཀྱི་བར་ན་ཡང་ད་ཐར་པའི་ལམ་ལུ་ལྷོད་མ་ཚུགས་པར་སྡོད་མི་ཅིག་ཨིན་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ད་ང་བཅས་ཀྱི་ལས་རིམ་དང་འཁྲིལ་འབདཝ་ད་ལུ་ད་དབུལ་ཕོངས་ཀྱི་གྲོང་གསེབ་ཀྱི་དབུལ་ཕོངས་ཀྱི་སྐོར་ལས་ཏེ་བཤད་པ་མདོར་བསྡུས་ཅིག་ཞུ་བ་ཅིན་ཏེ་གྲོང་གསེབ་ཀྱི་དབུལ་ཕོངས་འདི་ག་ཅི་སྦེ་བྱུངམ་ཨིན་ན་ཟེར་བ་ཅིན་གཙོ་བོ་ར་ང་བཅས་ར་གི་དཔལ་འབྱོར་གོང་འཕེལ་གྱི་གནས་སྟངས་འདི་གྲོང་གསེབ་ཀྱི་གཡུས་ཁ་ལས་ཕར་ལྷོད་མ་ཚུགས་ནི་འདི་གིས་བྱུངམ་ཨིན་པས་ཟེར་ཞུ་ནི་ཨིན་ལགས། གྲོང་གསེབ་ཀྱི་དབུལ་ཕོངས་འབྱུང་ས་གི་ཏེ་འབྱུང་ས་ངོ་མ་ར་ག་ཏེ་ལས་ཨིན་ན་ཟེར་བ་ཅིན་ང་བཅས་ར་སྐྱེ་བའི་སྒང་ལས་ར་ཨའི་གི་སྐྱེ་བའི་སྒང་ལས་ར་ང་བཅས་ར་གི་ཕམ་ཉམ་ཆུང་འབད་ནི་འདི་གིས་ཨའི་གི་སྐྱེ་བའི་སྒང་ལས་ར་ཨ་ལུ་ལུ་གཅེས་སྐྱོང་ལེགས་ཤོམ་མ་ཐོབ། ཟས་བཅུད་དང་ལྡནམ་མ་ཐོབ། ཨ་ལུ་འདི་ཕོཝ་རྒྱགས་པའི་སྒང་ལས་ཀྱི་གཟུགས་ཤུགས་ཡང་གཟུགས་སྟོབས་ཡང་སྒྲིང་སྒྲི་སྦེ་ཏེ་ཕོཝ་རྒྱགས་མ་ཚུགས། ཏེ་རིག་པ་ཡང་ཏེ་གསལ་དྲགས་ཅིག་མེད་པའི་སྒང་ལས་དབུལ་ཕོངས་ཀྱི་དཀའ་ངལ་འདི་འགོ་བཙུགས་ས་གི་གཞི་འདི་ར་ཨའི་གི་སྐྱེ་བའི་སྒང་ལས་ར་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་གྲོང་གསེབ་ཀྱི་གཡུས་ཁ་ལུ་འབད་ནི་འདི་གིས་གྲོང་གསེབ་ཀྱི་དབུལ་ཕོངས་ཀྱི་གནས་ལུ་ལུས་དགོ་མི་འདི་དོན་དག་ངོ་མ་ར་ཨ་ཕི་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གིས་གྲོང་གསེབ་ཀྱི་དབུལ་ཕོངས་འདི་ད་རྩ་མེད་བཏང་ནི་གི་དོན་ལས་ང་བཅས་ཀྱིས་འཆར་གཞི་ལེ་ཤ་སྒྲིག་སྟེ་ཡོད་ཟེར་ཞུ་ནི། མ་གཞི་ནཱ་བུ་གིས་ལེགས་ཤོམ་སྦེ་ཐུགས་བཞེད་གནང་པ་ཅིན་ང་བཅས་ར་གི་ཡོདཔ་དང་མེད་པའི་བར་ན་གི་ཁྱད་པར་ཉུང་སུ་བཟོ་ནི་ཨིན་ཟེར་མི་འདི་གཞི་ངོ་མ་ར་གྲོང་གསེབ་ཀྱི་དབུལ་ཕོངས་འདི་རྩ་མེད་བཏང་ནི་གི་ཏེ་དམིགས་པ་བསྐྱེད་དེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། དབུལ་ཕོངས་ཀྱི་གནས་ལུ་ལུས་མི་ཚུ་མང་ཤོས་ཅིག་ཁྲོམ་ཁ་ལུ་དབུལ་ཕོངས་ཀྱི་ཚད་གཞི་འདི་བརྒྱ་ཆ་1ལྷག་ཙམ་ཅིག་ར་ཨིན་མས་ལགས། ཏེ་ཁྲོམ་ཁ་གི་དབུལ་ཕོངས་ཀྱི་ཚད་གཞི་འདི་ལགས། ང་བཅས་གྲོང་གསེབ་ཀྱི་དབུལ་ཕོངས་ཀྱི་ཚད་གཞི་འདི་བརྒྱ་ཆ་ལས་8ལྷག་ཙམ་ཅིག་ཨིན་མས་ལགས། ཨ་ནི་འབདཝ་ད་ལུ་ནཱ་བུ་གིས་མཁྱེན་ཟེར་ཞུ་ནི་ཨིན་ལགས། གྲོང་གསེབ་ནང་ལས་ཕར་ཨིན་ཟེར། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་དབུལ་ཕོངས་འདི་རྩ་མེད་བཏང་དགོ་པ་ཅིན་ལས་རིམ་ག་ཅི་སྒྲིག་དགོ་ག་ཟེར་བ་ཅིན་ཨའི་གི་སྐྱེ་བའི་སྒང་ལས་ར་ཟས་བཅུད་དང་ལྡནམ་སྦེ་བྱིན་དགོ་པས་ཟེར་ཞུ་ནི་ཨིན་ལགས། ཨ་ལུ་ལུ་ཨ་ལུ་ལུ་གཅེས་སྐྱོང་ལེགས་ཤོམ་སྦེ་ཐོབ་ཚུགསཔ་སྦེ་བཟོ་དགོ་པས་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གིས་ཁས་བླངས་ཨམ་སྲུ་དང་ཨ་ལུ་ཚུ་གི་དོན་ལས་ཨ་ལུ་སྐྱེ་མི་ཨམ་སྲུ་ཚུ་གི་དོན་ལས་ང་བཅས་ཀྱི་གཞུང་གི་ཧོངས་ལས་གླ་འཐུས་བྱིན་ནི་ཨིན་ཟེར་ཞུ་ནི་ལགས། ཟླཝ་དག་པ་ཅིག་གི་རིང་ལུ་ཨ་ལུ་འདི་སྐྱེ་ཞིནམ་ལས་ཟླཝ་དག་པ་ཅིག་གི་རིང་ལུ་ལགས། ཏེ་གཞུང་གཡོགཔ་ཚུ་རོགས་ཨ་ལུ་སྐྱེ་ཞིནམ་ལས་མེ་ཊར་ནཱལ་ལིབ་ཟེར་ཟླཝ་དྲུག་དེ་ཅིག་ཐོབ་པས་ལགས། ཏོ་ལོབ་དགུ་ཐོབ་པས་ལགས། ཏེ་ང་བཅས་གྲོང་གསེབ་ཀྱི་གཡུས་ཁ་ལས་ཕར་བཞུགས་མི་ཚུ་དེ་བཟུམ་མའི་གི་ཐོབ་ལམ་མིན་ནུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གཞུང་སྐྱོང་ནི་ཐོབ་པ་ཅིན་ང་བཅས་ར་ཨ་ལུ་འདི་སྐྱེ་བའི་སྒང་ལས་ར་ནང་དོག་མ་དགོ་པར་གཟུགས་ང་བཟུམ་སྦེ་སྦོམ་འགྱོ་མ་ཚུགས་པའི་གི་དཀའ་ངལ་ཐོབ་མ་དགོ་པར་རིག་པ་གསལ་དྲགས་སྦེ་འོང་བཅུག་ནི་གི་དོན་ལས་ཨ་ལུ་དང་ཨའི་གི་ཐོབ་ལམ་འདི་གླ་འཐུས་གཞུང་གི་ཧོངས་ལས་ཟླཝ་དག་པ་ཅིག་གི་རིང་ལུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དབུལ་ཕོངས་ཟེར་བའི་གི་རྩ་དོན་གྱི་རྩ་ཚན་གྱི་ཐོག་ལུ་སྦེ་དོན་ཚན་འདི་ད་གྲོང་གསེབ་ཀྱི་དབུལ་ཕོངས་འདི་ཐོབ་ཅི། ད་དེ་གུ་དེ་ནང་ལུ་ཁོ་ར་གིས་སྐར་མ་3གྱི་གསལ་བཤད་འདི་གནང་ཡི་ལགས། ད་དེ་གུ་ལུ་དྲི་བ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་སྦེ་ལགས། ལགས། ད་ལྟོ་ང་བཅས་ཀྱིས་ཧ་གོ་དགོཔ་འདི་ད་དབུལ་ཕོངས་ཀྱི་དཀའ་ངལ་དང་ད་སྤྱང་ཀ་ཟེར་མི་འདི་གཉིས་འདི་ཨ་ཙི་ཙི་ཧ་གོ་དགོཔ་འདུག་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་དབུལ་ཕོངས་ཀྱི་ཟེརཝ་ད་ལུ་ད་མ་ད་སྤུ་ལས་ར་མི་ག་ནི་ཡང་མེད་མི་ལགས། བཟའ་ནི་འཐུང་ནི་ཡང་མ་ལང་ལགས། བཟའ་ནི་ཡོད་མི་འདི་ཚུ་ཡང་བཟའ་བཅུད་ཅན་ག་ནི་མེད་པའི་ལུ་ང་གིས་འདི་དེ་སྦེ་གོ་ཡི་ཟེར་ཞུ་ནི་ལགས། བཟའ་བཅུད་ཅན་མེད་པར་སྦེ་ཏེ་དབུལ་ཕོངས་ཀྱི་དཀའ་ངལ་ཟེར། ཏེ་ཨ་ནི་གུ་གཞི་བཞག་སྟེ་གི་སྦེ་ད་ལྟོ་ནཱ་མཉམ་རོགས་འབྲུག་མཉམ་རུབ་ཚོགས་པ་གིས་ཏེ་ཁོ་ཡང་དབུལ་ཕོངས་ཀྱི་གྲལ་ཁར་ཚུདཔ་མས་ཟེར། ཁོ་དབུལ་ཕོངས་ཀྱི་གྲལ་ཁར་ཡང་མི་ཚུད། སྤྱང་ཀའི་གྲལ་ཁར་ཡང་མི་ཚུད་ལགས། སྤྱང་ཀའི་གྲལ་ཁར་ཡང་མི་ཚུད། ཏེ་ད་ངེ་གི་དྲི་བ་འདི་ད་སྤྱང་ཀ་གིས་མེན་པར་དབུལ་ཕོངས་ཀྱི་དཀའ་ངལ་སེལ་ནི་གི་དབུལ་ཕོངས་ཟེརཝ་ད་ལུ་མ་ད་པུ་ལས་ར་གོ་མ་ཆོདཔ་ལགས། ཡང་ཅིན་འབདན་དབང་པོ་ལུ་སྐྱོན་བརྗོད་ཡོདཔ། ཡང་ཅིན་འབདན་ལོ་རྒས་རྒསཔ་སྦེ། ཡང་ཅིན་འབདན་ཏེ་གཞན་མི་གི་སྟབས་མ་བདེཝ་ཡོད་པས། མ་པ་ལས་ར་མེད་མི་གི་ཏེ་ཨ་ནི་གི་ཁྱེད་ཀྱི་ལས་རིམ་ནང་ལུ་དང་ཁྱེད་ར་གི་ཁས་བླངས་ནང་ལུ་ག་དེ་སྦེ་ར་ཡོད་ག། འདི་ཚུ་དཀའ་ངལ་སེལ་ནི་གི་སྤྱང་ཀ་གིས་མེན་པར་ལགས། ད་ང་བཅས་ར་དབུལ་ཕོངས་ཡོད་མི་གི་ཐད་རི་བ་རི་སྦེ་དབུལ་ཕོངས་ཀྱི་དཀའ་ངལ་ཡོད་མི་གི་ལགས། ལགས་སོ། ཏེ་དབུལ་ཕོངས་ཀྱི་གནས་ལུ་ལེན་མི་སྦེ་ཁས་མ་ལེན་པ་ཅིན་ང་སྤྱང་ཀ་ཨིན་ཟེར་ཞུ་ནི་ལགས། ཏེ་བཟའ་ནི་འཐུང་ནི་མ་ལང་འབད་མི་ཚུ་གི་གཞུང་གི་ཧོངས་ལས་ཏེ་མི་སྡེ་གི་ཞབས་ཏོག་དང་འདྲཝ་སྦེ་རོགས་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ཚུ་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་ཚུ་ནང་ལས་ཕར་ལས་རིམ་ལེ་ཤ་སྒྲིག་སྟེ་ཡོད་ཟེར་ཞུ་ནི་ལགས། གཞུང་གི་ཧོངས་ལས་ཏེ་དངུལ་འབྲེལ་གྱི་མཐུན་རྐྱེན་རེ་གནང་། ཏེ་སྡོད་ཁྱིམ་མེད་པ་ཅིན་སྡོད་ཁྱིམ་མ་ལང་པའི་གི་དཀའ་ངལ་རེ་རེ་ཡོད་པ་ཅིན་འདི་གི་ལས་རིམ་ཡང་སྒྲིག། ད་འདི་ཚུ་འབད་ཐབས་ལེ་ཤ་ཡོད་ཟེར་ཞུ་ནི་ལགས། འདི་ཁྲོམ་ཁ་ལས་ཕར་བཞུགས་མི་ཚུ་ལུ་འབད་བ་ཅིན་འདི་ད་གཙོ་བོ་ར་དབུལ་ཕོངས་ཀྱི་དཀའ་ངལ་འདི་སེལ་དགོ་པ་ཅིན་ངོ་མ་ར་ད་འདི་ད་ཁྲོམ་ཁ་ལས་ཀྱི་མེན་པར་ད་ལྟོ་གྲོང་གསེབ་ཀྱི་ཨིན་པས། ད་གྲོང་གསེབ་ཀྱི་ཁ་ལས་ཕར་འབད་བ་ཅིན་འདི་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཧོངས་ལས་ད་གླ་ཐིག་འདི་ཉིན་ལྟར་གླ་ཐིག་450དེ་རེ་སྤྲོད་མི་འདི་གིས་དཔྱད་འབད་བ་ཅིན་འདི་གིས་དབུལ་ཕོངས་ཀྱི་དཀའ་ངལ་སེལ་ཚུགས་པའི་གི་ཐབས་ལམ་ཡོད་ཟེར་ཞུ་ནི། མ་པ་ལས་ར་གོ་མ་ཆོདཔ་བཟུམ་ཚུ་འབད་བ་ཅིན་ད་དངུལ་འབྲེལ་གྱི་ཐོག་ལས་རྐྱངམ་ཅིག་མེན་པར་ངོ་མ་སྦེ་སྡོད་ཁྱིམ་མེད་པ་ཅིན་སྡོད་ཁྱིམ་རྐྱབ། ཏེ་ལྟོ་ལོབ་མེད་པ་ཅིན་ཉིན་ལྟར་གྱི་ད་དཔྱད་འབད་བ་ཅིན་ཨམ་སྲུ་དང་ཨ་ལུ་ཚུ་ལུ་ང་བཅས་ཀྱི་གཞུང་གི་ཧོངས་ལས་འཐུས་སྤྲོད་ནི་ཨིན་ཟེར་ཞུ་ཡོདཔ་ལགས། ད་ཅི་འདི་ཅོག་ར་འཐདཔ་སྦེ་ང་བཅས་ཀྱི་མི་རྒན་རྒས་ད་དབང་པོ་ལུ་ཐོ་ཕོག་མི་ཚུ་ལུ་ང་བཅས་ཀྱི་གཞུང་གི་ཧོངས་ལས་འདི་ཕུལ་ཚུགས་ཟེར་ཞུ་ནི་ཨིན་ལགས། ད་ངོ་མ་ར་ང་བཅས་ཀྱིས་མཁྱེན་དགོཔ་འདི་ད་དུས་ཅི་གི་ང་བཅས་ཀྱི་ད་དབུལ་ཕོངས་ཀྱི་གྲུབ་འབྲས་སྙན་ཞུ་དང་འཁྲིལཝ་ད་ལུ་ཏེ་དབུལ་ཕོངས་འདི་གྱངས་ཁ་ཆོདཔ་ཅིག་ལས་བརྒལ་མིན་ནུག་ལགས། ང་བཅས་རའི་རྒྱལ་ཁབ་ནང་ལུ། འདི་ག་ག་ར་ཨིན་ན་མི་རྩིས་ཀྱི་ཐོ་དང་སྦྲགས་ཏེ་གི་འབད་རུང་རྩིས་ཞིབ་དབང་འཛིན་གྱི་ཧོངས་ལས་དེ་སྦེ་བཏོན་ནུག་ཟེར་ཞུ་ནི་ཨིན་ལགས། འདི་རྩ་མེད་བཏང་ཚུགས་པ་ཅིན་ཁོང་ང་བཅས་རའི་འབྲུག་རྒྱལ་ཁབ་ནང་ལུ་མི་རློབས་འབུམ་བདུན་ལས་བརྒལ་མེད་ལགས། ད་ཁོང་དག་པ་ཅིག་ལས་བརྒལ་མིན་ནུག། འདི་ཚུ་ག་ཏེ་ཡོདཔ་ཨིན་ན་ངོས་འཛིན་འབད་ཞིནམ་ལས་གཞུང་གི་ཧོངས་ལས་སྟོང་པ་སྦེ་ར་འབད་རུང་འཐུས་སྤྲོད་དེ་ར་འབད་རུང་རྩ་མེད་བཏང་ཚུགས་པའི་གི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྦེ་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་བཀོད་ནི་གོ་སྐབས་གནང་མི་འདི་ལུ། ད་མཉམ་རུབ་ཀྱི་ཁ་ཐུག་ལས་ད་དབུལ་ཕོངས་འདི་རྩ་མེད་བཏང་ནི་ཨིན་ཟེར་ད་རེས་དེ་སྦེ་གསུངས་ནུག་ལགས། དེ་འབདཝ་ད་ལུ་ཁོང་ར་གི་ལྟ་བ་ངོ་མ་འདི་ཏེ་གསོ་བའི་ཞབས་ཏོག་འདི་ག་ར་ཁྱབ་སྦེ་བྱིན་ནི་ཟེར་དེ་སྦེ་འཁྱིད་དེ་འདུག་ཟེར། ད་དེ་འབདཝ་ད་ལུ་མི་སྒེར་འདི་གསོ་བའི་ཞབས་ཏོག་འདི་མི་སེར་ག་ར་ལུ་ག་ར་ཁྱབ་སྦེ་བྱིན་ནི་འབདཝ་ད་ལུ་དབུལ་ཕོངས་དཀའ་ངལ་སེལ་ནི་འདི་ལྟ་བ་དང་ཨ་ནི་འདི་འགལ་བ་མི་འགྱོ་ག་ཟེར་མི་འདི་ང་རའི་ཁ་ཐུག་ལས་དོགས་པ་ཨིན་ལགས། དེ་འབདཝ་ད་ལུ་དབུལ་ཕོངས་དཀའ་ངལ་གྲོང་གསེབ་ནང་ལུ་ཕར་སེལ་ནི་གི་འཆར་གཞི་དང་འདི་ཚུ་ལས་རིམ་ག་དེ་སྦེ་ག་ཟེར། ག་ཅི་སྨོ་ཟེར་བ་ཅིན་གསོ་བ་རྐྱངམ་ཅིག་ལུ་ང་བཅས་ཀྱིས་གཙོ་བཏོན་ཏེ་གི་སྦེ་ཞབས་ཏོག་འདི་བྱིན་ཏེ་སྦེ་འབད་ནང་ལུ་ང་བཅས་གྲོང་གསེབ་ནང་ལས་ཕར་དབུལ་ཕོངས་དཀའ་ངལ་སེལ་ནི་འདི་ཐུགས་ཁར་ལུ་ཡོད་མི་འགྱོ་ག་ཟེར་བའི་གི་ཏེ་ང་རའི་ཁ་ཐུག་ལས་དོགས་པ་སྦེ་ཞུ་ཡི་ལགས། བཀའ་དྲིན་ཆེ། ལགས་སོ། ང་འབདན་དབུལ་ཕོངས་ཀྱི་དཀའ་ངལ་སེལ་ནི་དང་གསོ་བའི་ཞབས་ཏོག་ཕུལ་གྱི་ཐོག་ལས་མི་སེར་ལུ་ཕན་ཐོགས་ནི་འདི་ཏེ་ལས་རིམ་འདི་གཉིས་འགལ་བ་མ་དང་ཕུ་ལས་མེད་ཟེར་ཞུ་ནི། འབྲེལ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གཡུས་ཁ་ལུ་སྡོད་མི་མི་ཚུ་ན་ཚ་འབདཝ་ད་ལུ་སྨན་ཁང་གི་ཞབས་ཏོག་ཏེ་ལེན་ཚུགས་པ་ལུ་མོང་སྒར་སྨན་ཁང་བཟུམ་ཅིག་ཁར་ནཱ་ཁྲིམས་ཞིབ་ཁང་པ་ལས་འབད་བ་ཅིན་ཐིམ་ཕུག་བཟུམ་ཅིག་ཁར་འགྱོ་དགོ་པ་ཅིན་ཟད་འགྲོ་མ་ཧེ་བཟོཝ་ཅིག་བཏང་སྟེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་ནཱ་ཁྲིམས་ཞིབ་ཁང་པ་ར་གི་མི་ཅིག་འོང་འབབ་མ་པ་ལས་མེད་པའི་གི་དབུལ་ཕོངས་ཀྱི་ནང་ལུ་ལུས་མི་གི་མི་ཅིག་ན་ཚ་རེ་ཕོག་སྦེ་དེ་སྦེ་འགྱོ་དགོཔ་ཐོན་སོང་པ་ཅིན་དམ་ཅིག་ལུ་ཏི་རུ་ཀི་རུ་ཡང་ད་སྐྱེལ་མ་བྱིན་མི་མི་འོང་ཟེར་ཞུ་ནི་ཨིན་ལགས། ད་འགྱོ་གེ་ཟེར་འགྱོ་མ་ཚུགས་པས། འདི་ཐད་རི་བ་རི་ཤི་ར་ཤི་དགོ་པས་ཟེར་ཞུ་ནི་ལགས། མི་འདི་དབུལ་ཕོངས་ཀྱི་ནང་ལུ་ཡོད་མི་འདི། ག་དེ་ཅིག་སྦེ་སྨན་བཅོས་ཀྱི་ཞབས་ཏོག་གི་ལས་རིམ་འདི་ཨ་ནཱ་གཙང་པོ་སྨན་ཁང་ནང་ཡོདཔ་བཟུམ་ཅིག་འབད་བ་ཅིན་གཤག་བཅོས་འབད་ནི་དང་ཨེན་ཌོ་སི་ཀོ་པི་འབད་ནི་དང་ཨལ་ཊ་ར་སའུནཌ་རྐྱབ་ནི་གི་ཞབས་ཏོག་ཚུ་ནཱ་ཡོད་པ་ཅིན་འདི་ཏི་རུ་བཏང་མ་དགོ་པར་ང་བཅས་ཀྱིས་ནཱ་ལུ་ཞབས་ཏོག་ཕུལ་ཚུགས་ནི་མས་ཟེར་ཞུ་ནི། འདི་དབུལ་ཕོངས་ཀྱི་ནང་ལས་ང་བཅས་ཀྱིས་སྒྲོལ་ཚུགས་པའི་གི་ཐབས་ལམ་ཅིག་ཨིན་ཟེར་ཞུ་ནི། ག་དེ་ཅིག་སྦེ་ཏི་རུ་ཡོད་མི་ཚུ་ར་འབད་རུང་ཏེ་ཐིམ་ཕུག་སྨན་ཁང་ནང་འགྱོ་ལོག་ལྷོད་ལྷོད་ལུ་སྟོང་ཕྲག་40 50དེ་རེ་བཏང་དགོ་པས་ཟེར་ཞུ་ནི་ཨིན་ཟེར་འདུག། ད་ཏི་རུ་ཡོད་མི་ཚུ་གཡུས་ཁ་ལས་ཕར་གྱི་བཞུགས་མི་ཚུ་མང་ཤོས་ཅིག་སྟོང་ཕྲག་50 60 1000 ཉེ་དེ་ཅིག་ལས་བརྒལ་བཟོ་ཚུགས་འོང་འབབ་བཟོ་ཚུགས་པའི་གི་ལྕོགས་གྲུབ་མེད་ཟེར་ཞུ་ནི་ཨིན་ལགས། ད་ཡོད་མི་འདི་ཚུ་ག་ར་ད་སྨན་བཅོས་ཀྱི་ཞབས་ཏོག་གི་དོན་ལས་ཟད་འགྲོ་བཏང་ལོག་ནཱ་ཡོད་དབུལ་ཕོངས་ཀྱི་ནང་ལུ་ད་ལུས་ནི་མས་ཟེར་ཞུ་ནི་ཨིན་ལགས། དབུལ་ཕོངས་ཀྱི་ནང་ལུ་མེད་རུང་ཡང་དབུལ་ཕོངས་ཀྱི་ནང་ལུ་ལོག་འཛག་མི་འགྱོ་ག་ཟེར་བའི་གི་ཏེ་ཚ་གྱང་ཅིག་ཡོད་ཟེར་ཞུ་ནི་ཨིན་ལགས། ལགས། ད་ལྟོ་ང་བཅས་ཀྱི་ལས་རིམ་སྐོར་ཐེངས་གཉིས་པ་ནང་ལུ་ རྩ་དོན་རེ་རེ་གདམ་ཁ་རྐྱབ་ཞིནམ་ལས་རྩ་ཚན་གྱི་འོག་ལུ་ཡོད་པའི་གི་རྩ་དོན་རེ་གདམ་ཁ་རྐྱབ་ཞིནམ་ལས་དེ་ཁོང་ར་གིས་གསལ་བཤད་གནང་། དྲི་བ་གི་བཀོད་ནི་གོ་སྐབས་སྦེ་ཕུལ། ལན་གསུང་ནི་གོ་སྐབས་སྦེ་ཕུལ། ད་མང་ཤོས་ཀྱི་ཐུགས་ཁ་ལུ་ད་རྩ་དོན་འདི་རྩ་ཚན་འདི་དབུལ་ཕོངས་ཟེར་བཞག་ནུག། དེ་གི་ནང་ན་ཡོད་མི་གི་རྩ་དོན་ཚུ་ག་ར་དབུལ་ཕོངས་དཀའ་ངལ་སེལ་ནི་གི་ཙང་ཙང་ཨིན་པས། བསྐོ་ཐང་གི་ལམ་ལུགས་སོ་སོ་རྐྱངམ་ཅིག་མེན་ན་ཐུགས་བསམ་རེ་བཞེས་ཏེ་བཞུགས། དེ་དེ་སྦེ་ར་འགྱོ་དགོ་ཞུ་ནི་ལགས། གཙོ་བོ་ར་དབུལ་ཕོངས་དཀའ་ངལ་སེལ་དགོཔ་འདྲཝ་ཅིག་ཐབས་ཤེས་དང་རིག་པ་གནས་སྐབས་ལེ་ཤ་དགོ་ལགས། ཐབས་ཤེས་དང་རིག་པ་གནས་སྐབས་ལེ་ཤ་སྟོན་ནི་གི་དོན་ལུ་སྲིད་ཚོགས་སོ་སོ་སྦེ་ཏེ་བྱོན་དགོ་མི་འདི་ར་དེ་ཨིན་མས། དེ་འབདཝ་ལས་བརྟེན་ཏེ་སྦེ་སྲིད་ཚོགས་སོ་སོ་གི་ངོ་ཚབ་སོ་སོ་ཚུ་གི་ཁ་ཐུག་ལས་ད་དཀའ་ངལ་སེལ་ནི་འདི་དབུལ་ཕོངས་ཀྱི་དཀའ་ངལ་སེལ་ནི་ཨིན་ཏེ་ར་འབད་ཞུ་རུང་དོན་ཚན་འདི་ཚུ་གདམ་ཁ་རྐྱབ་ཞིནམ་ལས་དེ་ནང་ལུ་ཁོང་རའི་ཁ་ཐུག་ལས་ཐབས་ཤེས་ག་དེ་སྦེ་སྟོན་ཚུགས་པས་ག། གནས་སྐབས་ག་དེ་སྦེ་སྟོན་ཚུགས་པས་ག། རིག་པ་ག་དེ་སྦེ་བཙུགས་ཚུགས་པས་ག། དེ་ཚུ་ག་དེ་སྦེ་བརྟག་དཔྱད་འབད་ནི་ཨིན་ན་དེ་ང་བཅས་ཀྱིས་གོ་སྐབས་ཕུལ་ཏེ་གིས་སྦེ་ནཱ་མི་སེར་ཚུ་ལུ་ཁོང་གི་རིག་པ་དང་ཐབས་ཤེས་ག་དེ་སྦེ་འདུག་ག་དེ་ཚུ་ཚར་གཅིག་དབྱེ་ཞིབ་མཛད་ནི་གི་དོན་ལུ་སྦེ་དོན་ཚན་དེ་སྦེ་ཡོད་དེ་འབད་རུང་ཏེ་ད་ནང་ན་ལུ་རྩ་ཚན་སོ་སོ་སོ་བཀོད་ཞིནམ་ལས་བསམ་འཆར་མ་འདྲཝ་བཀོད་བཅུག་པའི་གི་གནད་དོན་འདི་དེ་ལས་བརྟེན་ཏེ་སྦེ་ཨིན་པས་ཞུ་ནི་ལགས། ད་དྲི་བ་བཀོད་ནི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་མས། ལགས་སོ། ད་ང་ར་མ་གཞི་ཡང་ཅིན་ང་ར་རིག་པ་ང་ར་གི་ངེ་གི་རིག་པ་འདི་ཆུང་སུ་ཨིན་ན། ད་ང་ར་གིས་གོ་དོ་བཟུམ་འབད་བ་ཅིན་ཨ་ལུ་སྐྱེ་མི་འདི་ལུ་ཏི་ཅིག་བྱིན་པ་ཅིན་འདི་གིས་ང་བཅས་ཀྱི་གྲོང་གསེབ་ཀྱི་ལོ་ད་གྲོང་གསེབ་ཀྱི་དབུལ་ཕོངས་འདི་རྩ་མེད་བཏང་ཚུགས་ཟེར་བའི་གི་དེ་སྦེ་ང་ར་གིས་དེ་སྦེ་བསམ་འཆར་ཤར་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ལུ་སྐྱེ་མི་འདི་ལུ་ཏི་བྱིན་པ་ཅིན་ག་དེ་སྦེ་དབུལ་ཕོངས་འདི་ཕབ་ཚུགས་ནི་ཨིན་མས་ག། ད་བྱིན་ནི་འབད་གེ་ཟེར་མི་འདི་འཇམ་ར་འཇམ་ལགས། ད་ང་བཅས་ཀྱི་རྒྱལ་ཁབ་ཀྱི་བང་མཛོད་འདི་ཚད་ཅིག་ལས་བརྒལ་མེད། ད་རྒྱལ་ཡོངས་གླ་མི་གི་ལག་ཆ་འདི་ད་450གུ་བཀལ། ད་ཨ་ལུ་སྐྱེ་མི་གི་ཨའི་འདི་ཚུ་ལུ་ག་ར་ཏི་རུ་བྱིནམ་ད་ལུ་ཚ་གྱང་སྦོམ་མེད་ལགས། རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་བང་མཛོད་མེད་ལགས། བང་མཛོད་ནང་ལུ་ཚད་ཅིག་ལས་བརྒལ་མེད་ལགས། ང་བཅས་ཀྱི་ད་ཨ་ནི་ཚུ་ཐབས་ལམ་འདི་ཚུ་ཡང་ཅིན་ཨ་ལུ་སྐྱེ་མི་གི་བྱིན་ད་པ་ཅིན་ཟད་འགྲོ་འདི་ཚུ་ག་ཏེ་ལས་བཏོན་ན། དེ་ཐད་རི་བ་རི་ཨ་ལུ་སྐྱེ་མི་གི་ཨའི་འདི་ཚུ་ལུ་ང་བཅས་ཀྱིས་ཏི་བྱིན་པ་ཅིན་དེ་ཐད་རི་བ་རི་དབུལ་ཕོངས་འདི་སེལ་ཚུགས་ག་ཟེར་བའི་གི་ང་ར་གིས་དོགས་པ་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་ཀྱིས་ང་བཅས་ར་ལུ་དྲི་བ་བཀོད་དགོཔ་འདི་ད་དེ་བཟུམ་མའི་གི་ཏི་སྤྲོད་དགོཔ་འདུག་ག་མིན་འདུག་ག་ཟེར་གྱི་དྲི་བ་འདི་བཀོད་དགོ་པས་ཟེར་ཞུ་ནི་ཨིན་ལགས། ད་ཏི་སྤྲོད་དགོཔ་འདུག་ཟེར་བ་ཅིན་འབད་ཚུགས་ག་མི་ཚུགས་ག་གི་དྲི་བ་འདི་དོགས་པ་འདི་ང་བཅས་བཞེས་ནི་ར་མི་འོང་ཟེར་ཞུ་ནི་ཨིན། འདི་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན། འབད་མ་འབད་ཀྱི་ཁྱད་པར་ཨིན་ཟེར་ཞུ་ནི་ཨིན་ལགས། ད་ག་དེ་ཅིག་སྦེ་ང་བཅས་མཉམ་རུབ་ཀྱི་གཞུང་སྐྱོང་ནི་ཐོབ་པ་ཅིན་ད་ཨ་ལུ་སྐྱེ་མི་གི་ཨའི་དང་ཨ་ལུ་ཚུ་ལུ་ཏི་སྤྲོད་ནི་ཟེརཝ་ད་ལུ་ང་བཅས་ག་ར་སེམས་དགའ་དགོ་ཟེར་ཞུ་ནི་ཨིན་ལགས། དབུལ་ཕོངས་ཀྱི་གནས་ལུ་མི་སེར་ཉམ་ཆུང་ཚུ་ང་བཅས་ར་གི་གཉེན་ཉེ་འཁོར་ཡང་ལེ་ཤ་ར་ཡོད་ཟེར་ཞུ་ནི། འདི་ཚུ་ག་ར་ལུ་ཕན་མི་གི་ད་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ཨིན་ལགས། དབུལ་ཕོངས་རྩ་མེད་བཏང་དགོ་པ་ཅིན་ཨ་ལུ་འདི་སྐྱེས་སྒང་ལས་ར་ཕོ་འབད་རུང་གཟུགས་སྟོབས་འབད་རུང་སྒྲིང་སྒྲི་སྦེ་ཏེ་ཕོ་རྒྱས་སྦེ་ཏེ་རིག་པ་འབད་རུང་གསལ་དྲགས་སྦེ་ཡོད་པ་ཅིན་སྦོམ་འགྱོཝ་ད་ལུ་ཤེས་ཡོན་འབད་རུང་ལེགས་ཤོམ་སྦེ་སྦྱང་ཚུགས་ལགས། ལྕོགས་གྲུབ་དང་རིག་རྩལ་ར་ཡོད་པའི་སྒང་ལས་ལཱ་གཡོག་གི་དཀའ་ངལ་འདི་ཏེ་མི་ཐོན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་མའི་གི་ལས་རིམ་འདི་སྒྲིག་ད་པ་ཅིན་དབུལ་ཕོངས་ཀྱི་དཀའ་ངལ་འདི་རྩ་མེད་བཏང་ར་བཏང་ཚུགས་ཟེར་ཞུ་ནི། ད་ཟད་འགྲོ་གི་ཐད་ཁར་ལུ་ང་བཅས་ཚ་གྱང་ལང་དགོཔ་མེད་ཟེར་ཞུ་ནི་ཨིན་ལགས། ཚ་གྱང་ལང་དགོཔ་མེད་ལགས། རོགས་ཧོ་ཊེལ་སྦོམ་ཤོས་སྦོམ་ཤོས་རྐྱབ་མི་ཚུ་ལུ་ཏེ་དངུལ་རེ་སེམས་ཤུགས་ཀྱི་མཐུན་རྐྱེན་ཟེར་དམངས་གཙོ་ཚོགས་པ་གི་གཞུང་གི་ཧོངས་ལས་ཏེ་ས་ཡ་ས་ཡ་སྦེ་སྤྲོད་ཚུགསཔ་ད་ལུ་ང་བཅས་མི་སེར་ཉམ་ཆུང་ཚུ་ལུ་སྟོང་ཕྲག་གཉིས་གཉིས་གསུམ་གསུམ་དེ་རེ་སྤྲོད་ནི་ཨིན་ཟེརཝ་ད་ལུ་འདི་འབད་མ་ཚུགས་པའི་གི་ལཱ་ཅིག་མེན་པས་ཟེར་ཞུ་ནི་ཨིན་ལགས། ཏི་རུ་ག་ཏེ་ལས་བསྡུ་ན་ཟེར་བ་ཅིན་ད་ལྟོ་རོགས་མི་ཕྱུགཔོ་ཚུ་གིས་ཁྲལ་མ་བཏབ་པར་གསང་བཞག་སྟེ་གིས་སྦེ་ཡིབ་བཞག་སྟེ་གིས་བཞག་བཞག་པའི་གི་ཁྲལ་ལེ་ཤ་ཡོད་ལགས། ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ལོ་རེ་ནང་ལུ་ཐེར་འབུམ་གཉིས་གཉིས་དེ་རེ་ང་བཅས་ཀྱིས་བསྡུ་ཚུགས་ཟེར་ཞུ་ནི་ཨིན་ལགས། ཁྲལ་ཨ་ཕི་ནང་ལས་བཏབ་སྦེ་ང་བཅས་མི་སེར་སྤྱང་ཀ་ཐད་རི་བ་རི་བཏང་དགོ་ས་ལུ་བཏང་ནི་ཨིན་ཟེར་ཞུ་ནི་ཨིན་ལགས། ཟད་འགྲོ་འདི་ཨ་ནི་འབདཝ་ད་ལུ་ང་གིས་འདི་ཏེ་ཚ་གྱང་ཅིག་སྦེ་མི་མཐོང་པས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས། ད་མཇུག་བསྡུ་ནི་གི་གོ་སྐབས་འདི་དང་པ་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས། ལགས་སོ་ལགས། ད་རེས་ང་བཅས་གཞུང་སྐྱོང་ནི་གི་གོ་སྐབས་མི་སེར་དམངས་གཙོ་ཚོགས་པ་ལུ་ཏེ་མི་སེར་གྱིས་གནང་ཡི། ཏེ་མི་སེར་གནང་བཞིན་དུ་ཏེ་ང་བཅས་ཀྱིས་ཐ་དམ་ཚིག་རྩ་བ་གསུམ་ལུ་ཐ་དམ་ཚིག་བསྐྱེད་དེ་གིས་མི་སེར་དང་རྒྱལ་ཁབ་ལུ་ཐ་དམ་ཚིག་དཔང་བཙུགས་ཏེ་གིས་སྦེ་ར་ཏེ་ང་བཅས་ཀྱིས་སྐྱིད་ཏོང་ཏོ་སྦེ་ལོ་ལྔ་འདི་ང་བཅས་ཀྱི་དུས་ཡུན་འདི་རྫོགས་ཅི་ཟེར་ཞུ་ནི་ལགས། ཏེ་ད་ལས་ཕར་ཨིན་རུང་ཡང་ང་བཅས་ཀྱིས་འཕྲོ་མཐུད་དེ་དབང་ཚད་ཕྱིར་སྤེལ་ཏེ་འཕྲོ་མཐུད་དེ་ང་བཅས་ཀྱིས་ད་ལྟོ་ཡང་ཧབ་སྦེ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ང་བཅས་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་སྟེ་གིས་སྦེ་ཏེ་མི་སེར་གྱི་ཕྱག་ཞུ་ནི་གི་ཏེ་ཁས་བླངས་འདི་ང་བཅས་ནང་ཡོད་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གིས་ད་ལས་ཕར་འཕྲོ་མཐུད་དེ་ར་ཏེ་ང་བཅས་ཀྱི་གཞུང་སྐྱོང་ལེགས་ལྡན་འདི་ང་བཅས་ཀྱིས་ཆགས་སྡང་ཕྱོགས་རིས་མེད་པར་དྭངས་གསལ་གྱི་ཐོག་ལས་ང་བཅས་ཀྱིས་ཆ་གཅིག་གང་དྲག་ཞུ་ནི་གི་ཏེ་ང་བཅས་ཀྱིས་སྨོན་ལམ་ཡང་དེ་སྦེ་ར་བསྐྱེད་དོ། ཏེ་ང་བཅས་ཀྱི་གསོལ་འདེབས་ཡང་མི་སེར་ལུ་ཏེ་ད་དབྱེ་བ་དཔྱད་ནི་གི་མི་སེར་ལུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་ལུ་གསོལ་འདེབས་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕྱག་ཞུ་བའི་སྐབས་ལུ་ཏེ་མི་སེར་དམངས་གཙོ་ཚོགས་པ་གིས་ང་བཅས་ཀྱིས་འདི་ནང་ལུ་ཏེ་ག་ནི་བྱེལཝ་ ཅིག་བཟུམ་ཅིག་འབད་བ་ཅིན་ང་བཅས་ཀྱི་ངན་ལྷད་ཀྱི་བྱེལཝ་ཡང་ག་ནི་ཡང་མ་ཐོན། ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་མཇུག་བསྡུ་ཚུགས་ཅི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་བཙག་འཐུ་འདི་ཐེངས་གསུམ་པ་ཨིན་པས། ད་ཐེངས་གསུམ་པ་འབདཝ་ད་ལུ་ད་མི་སེར་གྱི་དབྱེ་བ་དཔྱད་ནི་འདི་ད་གཞུང་གིས་ག་དེ་སྦེ་ཕྱག་ཞུ་ཡི་ག་ཟེར། གཞུང་གི་ཁས་བླངས་འདི་ཚུ་ག་ར་འགྲུབ་ཅི་ག་ཟེར། ཁོང་གིས་ཁས་བླངས་འབད་མི་འདི་འགྲུབ་ཅི་ག་ཟེར། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ཀྱིས་ག་ར་འགྲུབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གཞུང་འདི་འཕྲོ་མཐུད་ནི་ལུ་ཏེ་གཞུང་ལེགས་ཤོམ་གཞུང་ལེགས་ཤོམ་སྦེ་ཕྱག་ཞུ་མི་རྩ་བ་གསུམ་ལུ་ཐ་དམ་ཚིག་གཞུང་འདི་ཏེ་ར་བཏགས་རུང་ཁྱད་མེད་ཟེར་ཞུ་ནི་ལགས། ངན་ལྷད་ཡོད་པའི་གི་གཞུང་དྭངས་གསལ་མེད་པའི་གི་གཞུང་ཆགས་སྡང་ཕྱོགས་རིས་ཀྱི་ཡོད་པའི་གཞུང་འབད་བ་ཅིན་ར་འབད་དགོ་ཟེར་ཞུ་ནི་ལགས། ཏེ་གཞུང་ལེགས་ཤོམ་འདི་འཕྲོ་མཐུད་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ག་ར་ད་རེས་ཀྱི་བཙག་འཐུ་འདི་རནམ་ཨིན་པས། ཏེ་ངེའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་གིས་ལེགས་ཤོམ་སྦེ་ཞུ་མི་འདི་ག་ར་གིས་ཐུགས་བསམ་བཞེས་ཏེ་གིས་སྦེ་ག་ར་གིས་འདི་ལྟ་རྟོག་ལེགས་ཤོམ་མཛད་དེ་གིས་སྦེ་མཛད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་སྐར་མ་གཉིས་ཀྱི་མཇུག་བསྡུ་ནིའི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་བསྡུ་གི་སེ་ཤཱན་ནང་ལུ་ད་ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་གཉིས་གསུམ་དེ་ཅིག་མི་སེར་ལུ་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་གི་ཀུན་མཉམ་ཚོགས་པ་ཁ་ཐུག་ལས་གཞུང་སྐྱོང་བའི་སྐབས་སུ་ལུ་ཏེ་ང་བཅས་ཀྱིས་རྒྱལ་ཁབ་མཐའ་དབུས་མེད་པའི་གི་མི་སེར་ག་ར་ལུ་ང་བཅས་ཀྱིས་ཞིང་ཆུ་དང་འཐུང་ཆུ་འདི་ཚུ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་འཆར་གཞི་འདི་ཚུ་བརྩམས་ཏེ་གིས་འབད་ཞིནམ་ལས་ང་བཅས་ཀྱིས་ཕུལ་ནི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་གསོ་བའི་ཞབས་ཏོག་གནམ་མེད་ས་མེད་ཁག་ཆེ་ལགས། རྒེད་འོག་རེ་རེ་ནང་ལུ་ང་བཅས་ཀྱིས་ཧེ་ལི་ཀོབ་ཊར་གནམ་གྲུ་ཆགས་ནི་གི་ཐང་འདི་སེལ་ནི་སྦེ་ང་བཅས་ཁས་བླངས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་གསོ་བའི་ཞབས་ཏོག་ཐད་ཀར་དུ་ང་བཅས་ར་གི་མནོ་ཚོར་ང་བཅས་ཚབས་ཆེ་ནི་མནོཝ་ད་ལུ་འདི་འཕྲོ་ལས་སྨན་ཁང་ནང་ལྷོད་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ཀུན་མཉམ་ཚོགས་པ་ཁ་ཐུག་ལས་ཁས་བླངས་གསལ་བསྒྲགས་གཅིག་འདི་རྒེད་འོག་རེ་ནང་ལུ་ཧེ་ལི་པེཌ་ང་བཅས་གནམ་གྲུ་ཆགས་སའི་ས་གོ་བཟོ་ནི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་རི་དྭགས་དང་མི་གི་བར་ན་ལུ་སྟབས་མ་བདེཝ་ལགས། ང་བཅས་ར་ཤར་ཕྱོགས་ཁ་ཐུག་ལུ་གནམ་མེད་ས་མེད་སྟབས་མ་བདེཝ་ཅིག་ང་བཅས་ཀྱི་ལོ་ཐོག་རི་དྭགས་ཀྱིས་གནོདཔ་བཀལ་ཏེ་གིས་སྦེ་ནང་ལུ་གནམ་མེད་ས་མེད་དཀའ་ངལ་འདུག་ལགས། འདི་ཚུ་ཡང་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་སྲིད་བྱུས་བརྩམས་ཏེ་གིས་འབད་ཞིནམ་ལས་འདི་ཚུ་དཀའ་ངལ་འདི་ཚུ་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་སེལ་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་ཨམ་སྲུ་ཨ་ལོ་གཉིས་སྐྱེཝ་ད་ལུ་ང་བཅས་ཀྱིས་ཨམ་སྲུ་རེ་རེ་ལུ་ཏི་རུ་སྟོང་ཕྲག་ལྔ་ང་བཅས་ཀྱིས་ཕུལ་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་འཆར་རིམ་12པ་ནང་ལུ་ང་བཅས་ཀྱིས་གྲོང་གསེབ་ནང་ལས་ཕར་སྣུམ་འཁོར་གྱི་ལམ་ལེགས་བཅོས་འབད་ནི་རྩི་ནག་བཏང་ནི་འདི་ང་བཅས་ཀྱི་འཆར་གཞི་དང་འཁྲིལ་ཏེ་སྦེ་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀུན་མཉམ་ཚོགས་པ་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་གནང་ར་འབད་བ་ཅིན་ང་བཅས་ཁས་བླངས་གསལ་བསྒྲགས་འདི་ཚུ་དེ་བ་ལྷག་པའི་ལེ་ཤ་ཡོད། ད་རེས་དུས་ཚོད་གནམ་མེད་ས་མེད་མིན་འདུག་ཟེར་ཞུ་ནི། ད་ང་རའི་ཁ་ཐུག་ལས་མཇུག་མཇུག་ར་གནམ་ལོ་2018རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ཧིང་སངས་ས་སྦེ་གྲུབ་སྟེ་གིས་འབད་ཞིནམ་ལས་ང་བཅས་རའི་མི་སེར་གྱི་རེ་བ་རྒྱལ་ཁབ་ཀྱི་སྲུང་སྐྱོབ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་འདི་ཚུ་འགྲུབ་བཅུག་ཟེར་ང་རའི་ཁ་ཐུག་ལས་རེ་སྨོན་དང་གཅིག་ཁར་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་ཁས་བླངས་གསལ་བསྒྲགས་འདི་ང་རའི་ཁ་ཐུག་ལས་ག་ར་ཞུ་ཚར་ཡི་ཟེར་ཞུ་ནི་ལགས། ད་ང་ར་གི་མཇུག་བསྡུ་བའི་གི་སེ་ཤཱན་ནང་ལུ་ང་ར་གི་སེམས་ཀྱི་ཚ་གྱང་ཅིག་ནཱ་ལུ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་མང་གཙོ་རིང་ལུགས་འདི་ལེགས་ཤོམ་སྦེ་ར་འགོ་བཙུགས་གནང་ཡི། ད་ཨིནམ་ད་ལུ་ད་ང་བཅས་ཀྱི་ད་ལས་ཕར་ག་དེ་སྦེ་འགྱོ་ན་མི་སེར་གྱི་ལག་པར་ཨིན་པས་སྨོ་ལགས། དེ་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ངན་ལྷད་ཀྱི་དབང་དུ་ཤོར་དོ་བཟུམ་འབད་དོ་ཟེར་ཞུ་ནི་ལགས། ད་ག་ར་གིས་མཁྱེན་ས་ཨིན་ལགས། ངན་ལྷད་ཟེར་མི་འདི་ང་བཅས་ཀྱི་ཏི་རུ་དང་རྒྱུ་ཅ་ལ་གི་དེ་ལས་མགུ་སྐོར་རྐྱབ་མི་གི་དེ་ལས་འཇིགས་སྐུལ་གྱི་ཐོག་ལུ་སྦེ་འབད་མི་ངན་ལྷད་ཁག་གསུམ་དེ་ཅིག་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཚ་གྱང་སྦོམ་སྦེ་ར་ང་བཅས་ཀྱིས་ད་དུས་ཅི་གི་2018ཀྱི་བཙག་འཐུ་འདི་ངན་ལྷད་གུ་མི་ཤོར་ག་ཟེར་བའི་གི་ཚ་གྱང་སྦོམ་ཡོད་ཟེར་ཞུ་ནི། མ་གཞི་ག་ར་མཁྱེན་ས་ཨིན་ལགས། ཁ་ཙ་ཁ་ཉིནམ་ནཱ་ང་བཅས་ཀྱི་གཙོ་འཛིན་གྱིས་ཆ་ཁྱབ་ཡར་རྩོད་བསྡུར་གྱི་ལས་རིམ་ནང་ལུ་ག་ར་གིས་ཁས་བླངས་འབད་དེ་ལགས། ད་དུས་ཅི་གི་ང་བཅས་ཀྱིས་རྩ་དང་པོ་ལས་ར་ངན་ལྷད་མི་འབད་ཟེར་མི་འདི་དེ་འབདཝ་ད་ཡར་གྱི་མཛད་མི་གི་དང་ང་བཅས་ཀྱི་ནཱ་འདེམས་ངོ་ཆ་ཁྱབ་དེ་ལས་ང་བཅས་འགོ་འདྲེན་པ་ཆ་ཁྱབ་ཀྱིས་འབད་མི་འདི་ག་ར་ཕྱི་འགྱུར་ཨིན་མས་མེན་ན་ཟེར་བའི་གི་ང་ར་དོགས་པ་ཡོད་ལགས། ངན་ལྷད་འདི་འགྱོ་དོ་ལགས། ག་ར་གིས་མཁྱེན་ས་ཨིན་ལགས། ད་ངན་ལྷད་མ་འབད་མི་བཙག་འཐུ་ནང་ལུ་ངན་ལྷད་མ་འབད་མི་གི་ནཱ་ཏེ་ད་འདི་ནང་ལུ་འབྲེལ་བ་མེད་མི་ཡོད་ག་ཟེར་བ་ཅིན་མི་འོང་ལགས། ནཱ་ལུ་ག་ར་ཨ་ཙི་ལས་འཆམ་འཆམ་འདི་ཚུ་ངན་ལྷད་གུ་འགྱོ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རིས་ང་ར་གི་མཉམ་རོགས་དང་དེ་ལས་ང་ར་འགོ་འདྲེན་པ་ཆ་ཁྱབ་ཀྱི་ཁ་ཐུག་ལས་ཡང་ཁས་བླངས་དམ་བཅའ་ཅིག་ཕུལ་གེ་མེན་ན་ཟེར་བའི་གི་ད་ད་རིས་2018ཀྱི་ང་བཅས་ཀྱི་བཙག་འཐུ་འདི་ངན་ལྷད་གུ་ད་ཤོར་ནི་མེདཔ་ཅིག་སྦེ་ང་བཅས་ཀྱིས་འབད་གེ་ཟེར་མི་འདི་ཨིན་ལགས། ད་ང་བཅས་ཀྱི་མཇུག་ར་ང་བཅས་ཀྱི་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མི་སེར་ཚུ་གི་རེ་འདོད་སྒྲུབ་དགོ་པ་ཅིན་གཙོ་བོ་ར་ང་བཅས་ཀྱི་མ་པ་གཙོ་འཛིན་གྱིས་གསུངས་གསུངས་ས་ཨིན། བསྟན་པ་གསུམ་འདི་དར་དགོ་ཟེར་ཡོད་ལགས། རྒྱལ་བརྒྱུད་ཀྱི་བསྟན་པ་འདི་ང་བཅས་ཀྱི་སྲོག་ཤིང་ཨིན་ལགས། འདི་བདག་འཛིན་འབད་ར་འབད་དགོ་ལགས། དབང་ཕྱུག་བརྒྱུད་འཛིན་གྱི་རྒྱལཔོ་འདི་སྲོག་ཤིང་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་སེམས་ཁར་བཞག་སྟེ་གིས་སྦེ་ད་རྒྱལ་བརྒྱུད་ཀྱི་བསྟན་པ་སངས་རྒྱས་ཀྱི་བསྟན་པ་དང་དམངས་གཙོ་གི་བསྟན་པ་འདི་དར་བཅུག་གེ་ཟེར་སྨོན་ལམ་བཏབ་གེ་ལགས། བཀའ་དྲིན་ཆེ་ལགས། མཇུག་ར་ང་བཅས་ཀྱི་གོ་སྐབས་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། ད་ང་བཅས་ར་གི་དམངས་གཙོའི་རིང་ལུགས་ནང་ལུ་སྲིད་ཚོགས་གཅིག་དང་གཉིས་ར་བལྟ་བཅུག་ནི་མི་འོང་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་སྲིད་ཚོགས་གཉིས་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་དམངས་གཙོའི་རིང་ལུགས་ནང་ལུ་ཕམ་ཤོས་འདི་རྒུད་ཤོས་ག་སྨོ་ཟེར་བ་ཅིན་ག་ལུ་སྨོ་ཟེར་བ་ཅིན་ང་བཅས་ར་མི་སེར་ཉམ་ཆུང་ཚུ་ཨིན་ཟེར་ཞུ་ནི་ཨིན་ལགས། ལོ་ལྔ་དང་10གྱི་རྒྱབ་ལས་ང་བཟུམ་མའི་གི་འདེམས་ངོ་ཐོན་མི་ཚུགས་ཟེར་ཞུ་ནི་ཨིན་ལགས། གདོང་ཁ་ལུ་ནཱ་བུ་གི་རེ་བ་དང་ཚ་གྱང་ཡོད་རུང་དབང་དང་ཤུགས་བལྟ་བའི་སྒང་ལས་སྲིད་ཚོགས་རེ་རེ་གཉིས་ཀྱིས་ནཱ་བུ་ལུ་བང་ཅིག་བཙོང་སྟེ་གིས་སྦེ་ཏེ་ཚོགས་རྒྱན་ཐོབ་ཚུགས་ཟེར་ཞུ་ནི་ཨིན་ལགས། ནཱ་བུ་གི་ཚོགས་རྒྱན་འདི་ཉོ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་ཚོགས་རྒྱན་ནོར་བུ་རིན་པོ་ཆེ་འདི་རིན་མེད་སྟོང་པ་སྦེ་གནངམ་མས། ནཱ་བུ་གིས་ཏེ་དེ་སྦེ་བཙོང་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ངན་ལྷད་ཀྱི་དབང་དུ་ཐལ་ནི་མི་འོང་ཟེར་ཞུ་ནི་ཨིན་ལགས། ད་སྲིད་ཚོགས་འདི་གསོ་དགོ་པས་ཟེར་མི་འདི་ནཱ་བུ་གིས་མཁྱེན་ཟེར་ཞུ་ནི་ཨིན་ལགས། ག་དེ་ཅིག་གསོ་དགོ་པ་ཅིན་གསོ་ནི་གི་དུས་ཚོད་འདི་དུས་ཅི་ཨིན་ཟེར་ཞུ་ནི་ཨིན་ལགས། དུས་ཅི་གི་བཙག་འཐུ་ནང་ལུ་སྲིད་ཚོགས་གསརཔ་ཅིག་གཞུང་སྐྱོང་ནི་གི་གོ་སྐབས་གནང་མ་ཚུགས་པ་ཅིན་ནཱ་ལས་ཕར་ལོ་50 60དེ་ཅིག་གོ་སྐབས་ཐོབ་ར་མི་ཐོབ་ཟེར་ཞུ་ནི་ཨིན་ལགས། འདི་དོན་དག་ངོ་མ་འདི་ལོ་50 40 དེ་ཅིག 40 50 60དེ་ཅིག་ང་བཅས་ར་མི་སེར་ཉམ་ཆུང་ཚུ་དབུལ་ཕོངས་ཀྱི་གནས་ལུ་ཉམ་ཐག་སྟེ་གིས་སྦེ་ར་ལུས་འོང་ཟེར་ཞུ་ནི་ཨིན་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོདཔ་དང་མེད་པའི་བར་ན་གི་ཁྱད་པར་འདི་དུས་ད་ལྟོ་ལས་ཉུང་སུ་སྦེ་བཟོ་མ་ཚུགས་པ་ཅིན་ཁྱད་པར་འདི་སྦོམ་སུ་སྦོམ་སུ་འགྱོ་བའི་སྒང་ལས་གནམ་དང་ས་སྦེ་ཐོན་སོང་བའི་སྒང་ལས་དུས་ནམ་ཅིག་ང་བཅས་ར་གི་མི་སེར་ཉམ་ཆུང་ཚུ་མི་ཚེ་གི་འཚོ་བའི་གནས་སྟངས་ཡར་དྲག་བཏང་མི་ཚུགས་ཟེར་ཞུ་ནི་ཨིན་ལགས། ཏེ་གདམ་ཁ་འདི་ནཱ་བུ་ལུ་ཨིན་ལགས། དུས་ཅི་གི་བཙག་འཐུ་ནང་ལུ་གཞུང་གསརཔ་ཅིག་བཙག་འཐུ་འབད་དེ་གིས་སྦེ་ང་བཅས་ར་གི་མི་སེར་ཉམ་ཆུང་ཚུ་གི་དཀའ་ངལ་འདི་སེལ་ནི་གི་ཐབས་ལམ་སྒྲིག་ནི་ཨིན་ན། ཡང་ཅིན་ང་བཅས་ར་གི་མི་སེར་ཉམ་ཆུང་ཚུ་དཀའ་སྡུག་ག་བཟུམ་ཅིག་བྱུང་རུང་ཁྱད་ར་མེདཔ་བཟུམ་སྦེ་མི་གཅིག་དང་གཉིས་ལུ་དམ་ཚིག་བསྟེན་ཏེ་གིས་སྦེ་སྲིད་ཚོགས་གཅིག་དང་གཉིས་ལུ་དམ་ཚིག་བསྟེན་ཏེ་གིས་སྦེ་རྒྱལ་ཁབ་ཀྱི་ཞི་བདེ་དང་རང་དབང་འདི་ཡང་འདི་ཚུ་ག་ར་ལུ་ཐོབ་བཅུག་ན། ཡང་ཅིན་དུས་ད་ལྟོ་ལས་མ་ཕྱིསཔ་ལས་ར་ང་བཅས་ཀྱིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ་གདམ་ཁ་འདི་མ་འཛོལ་བར་གནང་ན་འབྲུག་པའི་མི་སེར་ཡོངས་ཀྱི་གདམ་ཁ་ཨིན་ཟེར་ཞུ་ནི། ང་ར་ར་འབད་རུང་གོ་སྐབས་ག་ར་རྒྱབ་ཁར་བཅུག་སྟེ་གིས་སྦེ་ད་ལྟོ་གདོང་ཁར་ཐོན་ནི་ཐོན་ཏེ་གིས་སྦེ་ཕྱག་ཞུ་ནི་ཨིན་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ནཱ་བུ་ག་ར་གིས་ཏེ་ཚོགས་རྒྱན་འདི་མ་འཛོལ་བར་སྦེ་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། སྙིང་ཐག་པ་ལས་ར་ཡོད་ཟེར་ཞུ་ནི་ལགས། ལགས། ད་ད་རེས་ང་བཅས་ཀྱི་ནཱ་ཁྲིམས་ཤིང་རྐང་པ་ར་གི་ད་བཀྲ་ཤིས་སྒང་རྫོང་ཁག་གི་ད་ཁྲིམས་ཤིང་རྐང་པ་ར་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་དེམ་ཅིག་སྦེ་ཞུ་ཚར་ཡི་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ད་ཁྲིམས་ཤིང་རྐང་པ་ར་འདེམས་ཁོངས་ཀྱི་ད་གྲོས་བསྡུར་གྱི་ལས་རིམ་འདི་ཕུལ་ཚརཝ་དང་གཅིག་ཁར་ལུ་ད་ནཱ་ད་ཁྲིམས་ཤིང་སློབ་གྲྭ་ལྟེ་བའི་ཁ་ཐུག་ལས་ང་བཅས་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་གི་དོན་ལུ་ཏེ་ས་གོ་གནང་ཡི་ལགས། དེ་ལུ་གནམ་མེད་ས་མེད་བཀའ་དྲིན་ཆེ། དེ་ལས་ནཱ་ཁྲིམས་ཤིང་རྐང་པ་ར་འདེམས་ཁོངས་ཀྱི་ནང་ལས་མི་སེར་ལེ་ཤ་ཅིག་ར་ཏེ་ནཱ་དངོས་སུ་སྦེ་ང་བཅས་ཀྱི་ལས་རིམ་འདི་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་ནུག་ལགས། ཏེ་ད་ལ་ལུ་ཅིག་ཐག་རིང་ས་ལས་བྱོན་བྱོནམ་འོང་། དུས་ཡུན་ལེ་ཤ་སྦེ་སྒུག་བཞག་དགོཔ་ཐོན་སོ་ཡི། ག་ར་གིས་ཏེ་ད་ལེགས་ཤོམ་སྦེ་ར་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། དེ་ལས་ནཱ་དྲུང་ཁག་གི་ཁ་ཐུག་ལས་དང་རྫོང་ཁག་གི་ཁ་ཐུག་ལས་དེ་ལས་ཁྲིམས་སྲུང་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ར་གནང་ཡི། ག་ར་ལུ་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་གིས་སྦེ་མཇུག་ར་ང་བཅས་ར་མི་སེར་ག་ར་གིས་ད་འགོ་ཐོག་བཙག་འཐུ་གི་ད་ཚོགས་རྒྱན་བཙུགས་ནི་གི་དུས་ཚོད་འདི་རན་ཆི་ལགས། དེ་ནང་ལུ་རང་མོས་དང་རྣམ་དག་གི་སྒོ་ལས་སྦེ་ག་ར་གིས་ལྷག་བསམ་རྣམ་དག་གི་སྒོ་ལས་སྦེ་ཚོགས་རྒྱན་བཙུགས་པ་ལུ་བྱོན་ཞིནམ་ལས་ད་ང་བཅས་ཀྱི་ད་འགོ་ཐོག་བཙག་འཐུ་འདི་ལེགས་ཤོམ་སྦེ་ཏེ་ད་མཐར་འཁྱོལ་ཚུགས་ནི་གི་དོན་ལུ་མི་སེར་གྱིས་རྒྱབ་སྐྱོར་ཕུལ་དགོཔ་ཁག་ཆེ། རྒྱབ་སྐྱོར་ལེགས་ཤོམ་སྦེ་ར་ཏེ་ཕུལ་ཏེ་གིས་སྦེ་ཏེ་ལེགས་ཤོམ་སྦེ་ར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཞུ་གེ་ལགས།